འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་ཡུམ་རྣམས་དེ་བཟུམ་སྦེ་མི་དབང་སྐུ་འཁོར་རྣམས་ཀྱིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ཐའི་ལེནཌ་གྱི་མི་དབང་རྒྱལ་པོའི་སྲསམོ་བཛྲ་ཀིརྟི་ཡ་བ་གཤགས་མི་གི་དོན་ལུ་མཆོད་མེ་སྟོང་མཆོད་ཕུལ་གནང་ཡོདཔ་ཨིན། ཏེ་མི་དབང་རྒྱལ་པོའི་སྲསམོ་མཆོག་ཁ་ཉིནམ་གཤགས་སོཔ་ཨིན་མས། མཆོད་མེ་སྟོང་མཆོད་ཕུལ་ས་ལུ་གཞུང་གི་འགོ་དཔོན་ཚུ་དང་འབྲུག་ལུ་ཡོད་པའི་ཐའི་ལེནཌ་གྱི་མི་སྡེ་དེ་ལས་ཐའི་ལེནཌ་གྱི་དོན་གཅོད་ཡིག་ཚང་ཚུ་ནང་ལས་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། དེ་བཟུམ་སྦེ་ར་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་ཡང་དམིགས་བསལ་གྱི་སྨོན་ལམ་དང་ཆོ་ག་ཚུ་ཡང་གནང་ཡོདཔ་ཨིན་མས། ཏེ་མི་དབང་རྒྱལ་པོའི་སྲསམོ་བཛྲ་ཀིརྟི་ཡ་བ་མཆོག་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་གི་སྲསམོ་སྦོམ་ཤོས་ཨིན་མས། ཏེ་མི་དབང་རྒྱལ་པོའི་སྲསམོ་མཆོག་སྐུ་སྙུང་པའི་ཤུལ་མ་སྤྱི་ལོ་2022སྤྱི་ཟླ་12པ་ལས་ཚུར་བེང་ཀོག་ལུ་ཡོད་པའི་ཅུ་ལ་ལོང་ཀོན་རྗེས་དྲན་སྨན་ཁང་ནང་བཞུགས་ཡོདཔ་ཨིན་མས། ཏེ་མི་དབང་རྒྱལ་པོའི་སྲསམོ་མཆོག་གིས་ཐའི་ལེནཌ་གྱི་མི་སེར་ཚུ་གི་དོན་ལས་ཕྱག་ཕྱི་གང་དྲག་ཞུ་ཡོདཔ་ལས་མི་སེར་ཚུ་གིས་ཁོང་ལས་གུས་ཞབས་དང་བརྩི་བཀུར་ཚུ་གཞན་དང་མ་འདྲཝ་སྦེ་ར་བསྐྱེདཔ་ཨིན་མས། ཏེ་ད་རེས་མི་སེར་ཚུ་གིས་མི་དབང་རྒྱལ་པོའི་སྲསམོ་གཤགས་མི་གི་དོན་ལས་མྱ་ངན་གྱི་སེམས་གསོ་དང་གུས་འདུད་ཞུཝ་ཨིན་མས། ཏེ་འབྲུག་དང་ཐའི་ལེནཌ་གྱི་བར་ན་མཛའ་བཤེས་མཐུན་ལམ་འདི་དམ་ཟབ་སྦེ་ར་ཡོད་མི་དང་བསྟུན་འབྲུག་གི་ཁོངས་ལས་ཐའི་ལེནཌ་གྱི་མི་དབང་སྐུ་འཁོར་དང་མི་སེར་ཚུ་ལུ་མྱ་ངན་གྱི་སེམས་གསོ་ཕུལ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་དང་སྤ་ས་ཁ་ལུ་བྷ་ཝ་ནི་ཇོ་ར་ལུ་འཁོར་ལམ་བསུབ་མི་དང་ཆུ་རུད་དང་འབྲེལ་བའི་དཀའ་ངལ་ཐོན་མི་དེ་སེལ་ཚུགས་ནི་མས། དེ་ཡང་ཆུ་རུད་དང་ས་རུད་ལས་ཉེན་སྲུང་འབད་ཚུགས་པའི་ཐབས་ལམ་བཏོན་ཏེ་ཕྱི་ས་གི་ལམ་བསལ་ཡོདཔ་ལས་ཆརཔ་རྐྱབ་པའི་སྐབས་སྣུམ་འཁོར་ཚུ་ཐོགས་ཆག་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་བྱོན་འགྲུལ་འཐབ་ཚུགས་པའི་རེ་བ་འདུག། རྩི་ས་ལག་ལེན་འཐབ་སྟེ་ལམ་བཏོན་མི་དེ་ཁ་ཙ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་དང་རྒྱལ་ཁབ་ནང་ཨེ་ཤི་ཡན་གོང་འཕེལ་དངུལ་ཁང་གི་མདོ་ཆེན་གཉིས་ཀྱིས་སྒོ་འབྱེད་གནང་ནུག། ཏེ་བྷ་ཝ་ནི་ཇོ་ར་འདི་ཆུ་རུད་ཀྱི་ཉེན་ཁ་ཡོད་པའི་ས་གནས་ཅིག་ཨིནམ་ད་དེ་ཡང་གནམ་བྱཱར་ཆརཔ་རྐྱབ་པའི་སྐབས་ལུ་ཆུའི་ཚད་སྦོམ་འགྱོ་སྟེ་འཕྲལ་འཕྲལ་ར་ཟམ་ཆུའི་འོག་ལུ་ཐིམ་དོ་ཡོདཔ་ལས་སྣུམ་འཁོར་འགྲོ་འགྲུལ་འབད་མི་ཚུ་ལུ་ཐོ་ཕོག་དོ་ཡོདཔ་མ་ཚད་འགྲུལ་པ་ཚུ་ལུ་ཉེན་ཁ་བྱུང་དོ་ཡོདཔ་ཨིན་མས། དེ་གིས་སྦེ་ལྷན་ཁག་གི་འགོ་དཔོན་ཚུ་གིས་ས་གནས་འདི་ས་གོ་རྡོ་ཁ་ཁ་སྦེ་ཡོད་མི་ལུ་བརྟེན་ཆུ་རུད་བཀག་ནི་གི་དོན་ལུ་ཉེན་སྲུང་གི་ཐབས་ལམ་ལེགས་ཤོམ་སྦེ་ར་བཏོན་དགོཔ་ཐོན་ཡི་ཟེར་བཤད་ཅི། ཧེ་མ་ཟམ་ཅིག་རྐྱབ་ཅི་པ་ལགས། ཨ་ནི་ཡར་སྤུབ་བཞག་སྦེ་དེ་ལས་མ་པ་ལས་ག་རི་ལུ་དཀའ་ངལ་ཐོན་ཡི་པ། ཨ་ནི་འབད་ནི་དེ་གིས་རྐྱབ་དགོཔ་ཐོན་ཞིནམ་ད་ཟམ་རྐྱབ་ནི་འདི་གནམ་མེད་ས་མེད་མ་དངུལ་སྦོམ་སྦེ་འགྱོ་ནི་ཡོད་པ། ང་བཅས་མ་ཨན་ཌར་པཱསི་མི་འདི་རོགས་ང་བཅས་གདོང་མར་བརྐོ་སྦེ་ག་རི་མར་བཏང་ནི་གི་ཨིན། ནེ་པཱལ་དང་ང་བཅས་བྷུ་ཊ་ནིསི་ཀའུན་ཊར་པཱརཊ་ཁོང་ཀོན་ཊེཀ་ཊར་ཁོང་གཉིས་ཀྱིས་ཌི་ཛའིན་འབད་བའི་ཨ་ནི་དཀའ་ངལ་གནམ་མེད་ས་མེད་སྦོམ་མེད། ཌི་ཛའིན་ལེགས་ཤོམ་སྦེ་སེཕ་སྦེ་ཡོད་ཞུ་ནི་ལགས་ང་བཅས་རོགས། ཏེ་མི་ཊར་110ཡོད་མི་རྩི་ས་གི་ལམ་བཏོན་མི་འདི་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་ཆུ་རུད་དང་རག་རོག་ཚུ་གི་གནོད་པ་མེདཔ་སྦེ་ཉེན་སྲུང་དང་ལྡནམ་སྦེ་བཟོ་ནུག། དེ་ཡང་རྩི་ས་གི་མཐོ་ཚད་མི་ཊར་3འབད་མི་གྱང་ཚུ་རྐྱབ་སྟེ་ཆུ་རུད་དང་རག་རོག་ཚུ་ཉེ་འདབས་ཀྱི་ས་ཞིང་ཚུ་ནང་འཛུལ་ནི་ལས་བཀག་ནི་གི་དོན་ལུ་ཨིན་མས། དེ་དང་གཅིག་ཁར་རྩི་ས་གིས་བཟོ་མི་ལམ་འདི་བདའ་སྟེ་མི་རྐང་སྟོང་སྦེ་འགྱོ་མི་ཚུ་གི་དོན་ལུ་ཡང་ལམ་སོ་སོ་སྦེ་ར་བཟོ་ནུག། ཏེ་རྩི་ས་གི་བཟོ་བཀོད་འདི་སྤྱི་ལོ་2024སྤྱི་ཟླ་དགུ་པའི་ནང་ཡང་དངུལ་ཀྲམ་ས་ཡ་200ལྷགཔ་ཅིག་འགྲོ་སོང་བཏང་སྟེ་རྐྱབ་ནི་འགོ་བཙུགས་པའི་ཤུལ་ལཱ་ཚུ་དུས་ཅི་སྤྱི་ཟླ་བཞི་པའི་ནང་མཇུག་བསྡུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་གངས་རི་དང་ལུང་གཤོང་ཚུ་དང་གནམ་གཤིས་འགྱུར་བའི་གནོད་པ་དང་ཕྱགས་སྙིགས་ཀྱི་དཀའ་ངལ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། དེ་གིས་སྦེ་མཐའ་འཁོར་གནས་སྟངས་ཚུ་ཉམས་སྲུང་འབད་ནིའི་དོན་ལུ་ཁས་བླངས་པ་སྡེ་ཚན་ཅིག་གིས་མགར་ས་རྫོང་ཁག་སྟག་རྩེ་དམག་སྒར་ལས་བུམ་ཐང་ཚུན་སི་ནོ་མེན་ཊེརེཀ་གི་ལམ་བདའ་སྟེ་ཕྱགས་བདའ་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་སྡེ་ཚན་འདི་ལུ་མ་དངུལ་གྱི་རྒྱབ་སྐྱོར་འདི་ཡང་ལྟ་བཤལ་ལས་ཁུངས་ཀྱིས་འབད་ཡོདཔ་ད་གཟའ་ཕུར་བུའི་ཚེ་མཇུག་བསྡུ་མི་ཕྱགས་བདའ་ལས་རིམ་ནང་ཕྱགས་སྙིགས་ཕལ་ཆེར་180ལྷགཔ་ཅིག་བསྡུ་ཡོདཔ་ཨིན་མས། ད་རེས་ཀྱི་ཕྱགས་བདའ་ལས་རིམ་འདི་ཡང་མགྱོགས་པ་ར་འགོ་འདྲེན་འཐབ་ནི་མི་སི་ནོ་མེན་རེསི་གི་དོན་ལུ་གྲ་སྒྲིག་གི་ཆ་ཤས་ལས་རིམ་ཅིག་ཨིན་མས། ཀི་ལིན་ཝེབ་ལས་སྡེ་གཞི་བཙུགས་འབད་མི་མགོན་པོ་རྡོ་རྗེ་གིས་ལས་སྡེ་ཁག་ལས་མི་17འབད་མི་སྡེ་ཚན་ཅིག་འགོ་ཁྲིད་འབད་དེ་ཧེ་མའི་ཟླཝ་གི་སྤྱི་ཚེས་24ལས་འགོ་བཙུགས་ཏེ་ཉིན་གྲངས་19གི་ཕྱགས་སྙིགས་བསྡུ་ལེན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་མགོན་པོ་དང་འཁྲིལ་བ་ཅིན་ཉེ་འདབས་ཀྱི་གཡུས་ཚན་ཚུ་ནང་དང་རྐང་ལམ་བདའ་སྟེ་ཕྱགས་སྙིགས་ཚུ་ཡང་མང་ཤོས་ར་འདམ་སྤྱི་དང་རིལ་མ་བཏུབ་པའི་ཕྱགས་སྙིགས་ཚུ་ཡོདཔ་ཨིན་མས། མ་གཞི་ལས་རིམ་འདི་ལེགས་ཤོམ་སྦེ་ར་འགོ་འདྲེན་འཐབ་ཚུགས་ཏེ་ཡོད་རུང་ཕྱགས་སྙིགས་སྐྱེལ་འདྲེན་འབད་མི་ནང་གདོང་ལེན་བྱུང་ཡོདཔ་ཨིན་མས། དེ་ཡང་ཕྱགས་སྙིགས་བསྡུ་སྟེ་ཡོད་མི་ཚུ་རྟ་30དེ་ཅིག་གུ་བཀལ་ཏེ་སྤུ་ན་ཁ་ལུ་འབག་བསྐྱལ་ནུག། ང་བཅས་རྐྱངམ་ཅིག་མེན་པར་སྦེ་ཡར་གཡུས་ཁ་གི་མི་ཚུ་ཡང་རྫོང་ཁག་ཅིག་སྦེ་མགར་ས་རྫོང་ཁག་སྨོ་ལགས། དྲག་ཤོས་རྫོང་བདག་ལུ་ཡར་ལས་སྦེ་རྫོང་ཁག་ལས་འགོ་བཙུགས་ཏེ་རྫོང་ཁག་གི་ཡར་ལུ་རྒེད་འོག་ལུ་སླབ། རྒེད་འོག་གི་མི་རྒེད་འོག་ལས་ཕར་རུ་གཡུས་ཁ་གི་མི་ཚུ་སླབ་སྦེ་གཡུས་ཁ་གི་མི་དང་ང་བཅས་གཅིག་ཁར་སྦེ་མཐུན་ད་ནི་མིན་ནུག། རྒཔོ་ས་ཅིག་བསྐོ་མི་གཡུས་ཁ་གི་མི་འབད་དོ་བ་ལགས། ཏེ་ཁོང་གིས་ང་བཀོ་ཡི་ར་པ་ང་བཅས་འཐུ་བ་ཅིན་ཁོང་གིས་མནོཝ་མས་པ་ལགས། ཏེ་ཁོང་གིས་ཕྱགས་སྙིགས་བཀོ་སྟེ་ཏེ་ང་བཅས་ཀྱིས་ཏེ་རུ་འཐུ་བ་ཐོན་འོང་ཟེར་འབད་ནི་ཅང་འདུག་ལགས། ཏེ་ང་བཅས་འགྱོ་ཁོང་ཡང་འབད་གཅིག་ཁར་བསྡོམས་ཏེ་འབད་བ་ཅིན་ཏེ་ང་བཅས་ཁོང་ལུ་ཏེ་ནི་རྐྱབ་ཡར་མར་ཨིནམ་མེནམ་གུ་སླབ་པ་ཅིན་ཏེ་ཨ་ནི་དྲང་ལེགས་ཤོམ་འོང་ནི་མས་མནོ་ཡི་ལགས། ད་རུང་ཁོ་གིས་སླབ་མི་ནང་ཕྱགས་སྙིགས་ལེ་ཤ་སྦེ་བཀོ་སྟེ་ཡོད་མི་དེ་གིས་འབྲུག་རྒྱལ་ཁབ་འདི་རང་བཞིན་གནས་སྟངས་མཛེས་ཏོག་ཏོ་ཡོད་པའི་གཏམ་སྙན་གྲགས་འདི་ལུ་ཡང་ཐོ་ཕོག་ནི་མས་ཟེར་ཨིན་མས། གཡུས་ཀྱི་ས་ལུ་ཆུ་ཆུང་ཀུ་རེ་འདུག་ལགས། ཆུ་གི་ནང་ཆུ་ཅེ་བ་ནི་ཡ་ལུ་ན་ན་གི་ཆུ་ཆུང་ཀུ་འདུག་ལགས། ནཱ་གནམ་མེད་ས་མེད་ཕྱགས་སྙིགས་འདུག་ལགས། ཏེ་ལྟ་ར་མ་ཚུགས་ལགས། ཐབས་ར་མིན་འདུག་ད། ཏེ་ནམ་ནཱ་སི་ཡར་མར་ཏེ་བ་ཇེ་རུ་ཐོབ་པ་འབད་བ་ཅིན་གོ་སྐབས་དོ་ར་ཐོབ་པ་ཅིན་ནཱ་གཞུང་གིས་གནང་པ་ཅིན་ཚར་གཅིག་འགྱོ་སྦེ་ལེགས་ཤོམ་སྦེ་མནོ་བསམ་པ་ལན་ལེགས་ཤོམ་ཅིག་འབད་འབད་འབད་དགོ་མནོ་སྟེ་མནོ་བསམ་བཏང་དོ་ལགས། ངན་པ་འདི་གནམ་མེད་ས་མེད་པ་ལགས། ཕྱགས་སྙིགས་འདི་མཐོང་ཡང་མི་མཐོང་། ད་ལྟོ་འབད་བའི་སྒང་ག་ཏེ་ལྟ་རུང་ཕྱགས་སྙིགས་མས་ལགས། ཆུ་འཐུང་སྟེ་འབད་རུང་ང་སླབ་ཆུ་ཨ་ནཱ་ལས་ལྟག་ལས་ག་ར་རག་རོ་བཀོ་སྦེ་མར་ལས་ཆུ་འཐུང་དགོ་པས་ལགས། ཏེ་ལྟ་བཤལ་ལས་ཁུངས་ཀྱིས་འབད་བ་ཅིན་འབྲུག་པཱཐ་ཊེརེཀ་རུཊ་དང་དར་དཀར་ལ་Thousand Lake Trek དེ་ལས་གཞན་མི་རྐང་ལམ་ཕྱགས་བདའ་ལས་རིམ་གྱི་དོན་ལུ་ཡང་རྒྱབ་སྐྱོར་ཚུ་འབད་དེ་ཡོདཔ་ཨིན་མས། མ་པ་ང་བཅས་ཀྱི་ད་ལྟོ་རྒན་པོ་དང་ད་རུང་གཞན་མི་ཡང་ཡོད་ལགས། ད་ལོ་གཅིག་གི་འཆར་ལོ་ནང་ལུ་རིང་དུ་འབད་དེ་ར་སྤྲོད་སྤྲོདཔ་ཨིན་ལགས། དེ་སྦེ་ར་ཏེ་མི་ཀམ་པ་ནི་གཅིག་ལུ་དེ་སྦེ་ར་སྤྲོད་སྤྲོདཔ་མེན་ཞུ་ནི་སྦེ་རིང་དུ་འབད་དེ་ཁོ་གཉིས་ཀམ་པ་ནི་གཉིས་ཡོད་ལགས། ལོ་གཅིག་གི་འཆར་ལོ་འབད་བ་ཅིན་ཀམ་པ་ནི་གཉིས་ལུ་རིང་དུ་གསལ་བསྒྲགས་འབད་དེ་ར་ཅིག་ཨ་ནི་གི་ང་བཅས་ཀྱིས་འབད་བ་ཅིན་གན་ཆིངས་ཡིག་བཟོ་སྟེ་ར་ལགས་ཨེ་གི་རི་མེནཊ་སའིན་འབད་དེ་ར་སྤྲོད་སྤྲོདཔ་ཨིན་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ལུ་ན་ན་རྒེད་འོག་བདག་སྐྱོང་གིས་འབད་བ་ཅིན་ཕྱགས་སྙིགས་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་དགོ་པའི་སྐོར་ལས་གོ་བརྡའི་ལས་རིམ་ཚུ་དུས་རྒྱུན་དུ་ར་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་མ་ཚད་རྒཔོ་གིས་སླབ་དོ་བཟུམ་འབད་བ་ཅིན་ས་གནས་ནང་སྡོད་མི་ཚུ་གིས་ཕྱགས་སྙིགས་ཚུ་ཡང་ཅིན་མེ་བཏང་དོ་ཡོདཔ་དང་ཡང་ཅིན་ས་ཁར་འབག་བཞག་དོ་ཡོདཔ་ལས་ས་ཁོངས་འདི་ཧིང་སངས་ས་སྦེ་མཐོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་རྡོ་རྗེ་དང་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་ལྟོ་གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་རི་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་སང་ཉིན་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་4པའི་29གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་10དང་སྐར་མ་49ལས་བཟངམ་ལས་རིས་ངན་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི། བང་མཛོད་བཙུགས་ནི་དང་གོང་མའི་ཞབས་སར་བཅར་ནི། རྒྱན་ཆ་བཏགས་ནི་དང་ལེགས་པའི་བསྟུན་གྲོས་འབད་ནི། དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ནངས་པ་གཟའ་ཟླ་བ་ལུ་འབྲུ་ནོར་དང་ས་གཞི་ཕྱིར་ཚོང་འཐབ་ནི་དང་སྦྱིན་སྲེག་རྐྱབ་ནི། དེ་ལས་དྲོ་པ་ཆུ་ཚོད་10ཚུན་ལུ་གསོན་གཤིན་གྱི་མོ་རྩིས་བཏབ་ནི་དང་གཤིན་པོའི་གི་ལས་སྣ་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གནམ་གང་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་9དང་སྐར་མ་30ལས་བཟང་པའི་ཁར་མར་ངོ་གི་དུས་གཟའ་ཡང་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་ལྷམ་ཚོགས་བརྒྱ་ཕུལ་ནི། རྒྱལ་བའི་གསུང་རབ་ལྷག་ནི་དང་གནམ་གྱི་སྟོང་མཆོད་བཏང་ནི། ཁྱིམ་གསར་པའི་ནང་འཛུལ་ནི་དང་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་གསོལ་གསོལ་ནི་དང་མགྱོནམ་ཁས་ལེན་འབད་ནི། གསོན་གཤིན་གྱི་མོ་རྩིས་བཏབ་ནི་དང་རྒྱུ་ནོར་ཕྱི་ཁར་བཙོང་ནི། དེ་ལས་འཛོམས་འདུ་རྐྱབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་ཚོང་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་དོན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་དེ་འཁྲིལ་ཉེན་སྲུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་4པའི་གནམ་གང་སྤྱི་ཟླ་6པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་དེ་འཁྲིལ་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་དེ་གི་ལཱ་ཚུ་མཇུག་བསྡུ་སྟེ་ས་གནས་དེ་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་དེ་འཁྲིལ་ཉེན་སྲུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ཏེ་སྤྱི་ཟླ་7པའི་གི་སྤྱི་ཚེས་31གི་ནང་འཁོད་ investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་6པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600་སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600་སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་སྟོང་ཕྲག་བདུན་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ https://erecruit.bt.bt གི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323434དང་ཐད་ཀར་ཨང་4ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནུབ་ཏུ་ཕུ་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་འདྲི་དཔྱད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ཚ་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17728ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་ཐུང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་7737ཀླད་ཀོར་437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དཔལ་ལྡན་འབྲུག་པ་རྒྱལ་ལོ། དཔལ་ལྡན་འབྲུག་པ་རྒྱལ་ལོ། འབྲུག་པའི་ས་གཞི་བྱ་མི་བྱ་རི་དང་ནགས་ཚལ་ར་བས་བསྐོར། རི་དང་ནགས་ཚལ་ར་བས་བསྐོར། འབྲུག་ཡུལ་འདི་ན་དགའ་བ་ཡོད། ཞེ་བ་ཇོ་ཁེ་ཤོ་ས་ཤོ། ཞེ་བ་ཇོ་ཁེ་ཤོ་ས་ཤོ། བྱ་དང་བྱིའུ་ཆུང་ཧེ་མི་ཧེ། སྤང་ན་མེ་ཏོག་ལེ་མི་ལེ། སྤང་ན་མེ་ཏོག་ལེ་མི་ལེ། གཙང་ཆུ་སྔོན་མོ་དྭངས་མི་དྭངས། ལྟ་བ་ཇོ་ཁེ་ཤོ་ས་ཤོ། ལྟ་བ་ཇོ་ཁེ་ཤོ་ས་ཤོ། འབྲུག་པའི་ལུང་ཕྱོགས་སོ་སོ་ན། ཡུལ་སྒོ་མ་འདྲཝ་ལེ་ཤ་འདུག། ཡུལ་སྒོ་མ་འདྲཝ་ལེ་ཤ་འདུག། ལུས་སེམས་དགའ་སྐྱིད་བདེ་མི་བདེ། སྤྲོ་བའི་ལས་རིམ་གཟིགས་གནང་ཞུ། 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 སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་ད་རིས་ས་གོ་ཨིནམ་འདྲཝ་ཅིག་འབད་བ་ཅིན་འབྲུག་གི་རྒྱལ་ས་ལྟེ་བ་ཐིམ་ཕུག་ཏེ་ས་གནས་ཆུ་བ་ཆུ་ངེའི་རྒྱབ་ཁར་གཟིགས་འབུལ་ཕུལ་མི་འདི་འབྲུག་གི་རྒྱང་བསྒྲགས་ཡིག་ཚང་གི་ལྟེ་བ་ཨིན་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་འདི་ག་ཅིའི་སྐོར་ལས་ཨིན་ན་ཟེར་ན་གཟིགས་མི་འདི་ཚུ་ལུ་ངོ་སྤྲོད་ཕུལཝ་འདྲཝ་ཅིག་འབད་བ་ཅིན་ལམ་འགྲུལ་གྱི་མཐོང་སྣང་ཟེར་མི་འདི་ཏེ་བརྗོད་དོན་འདི་གི་ཐོག་ལས་སྦེ་ཏེ་ནཱ་ཐིམ་ཕུག་ལས་ང་བཅས་ར་གི་ཤར་ཕྱོགས་ཁ་ཐུག་ལུ་ཡོད་པའི་གི་གཞུང་ལམ་བདའ་སྟེ་གི་སྦེ་མར་བསམ་གྲུབ་ལྗོངས་མཁར་ཚུན་ཚོད་འགྱོ་འོང་ཟེར་ཞུ་ནི་ལགས། འདི་ནང་ལུ་ང་བཅས་ར་གི་ལམ་ཁར་ཡོད་པའི་གི་ཏེ་རྒྱལ་རབས་དང་འབྲེལ་བའི་གི་ལོ་རྒྱུས། རང་བཞིན་གནས་སྟངས་དང་འབྲེལ་བའི་གི་ལོ་རྒྱུས། ཨ་ནི་བཟུམ་སྦེ་ང་བཅས་ར་གི་སོ་ནམ་ཞིང་ལཱ་འབད་མི་འདི་ཚུ་གི་བཟའ་ཟླ་གཟུགས་ཁ་ལས་ཕར་ཏེ་ཚོང་འབྲེལ་འདི་ཚུ་ག་དེ་སྦེ་ར་འཐབ་སྟེ་གི་སྦེ་མི་ཚེ་སྐྱོང་དོ་ཡོདཔ་ཨིན་ན་འདི་གི་སྐོར་ལས་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ངེ་གི་སྐོར་ལས་འདི་མ་པ་ངོ་སྤྲོད་ཕུལ་ཡི་ཟེར་ཞུ་ནི་ལགས། ནམ་ར་འབད་དེ་འབད་ས་ཅི་རུང་ཏེ་ང་བཅས་ལས་རིམ་བཟོཝ་ད་ལུ་ལས་རིམ་བཟོ་མི་དང་གཅིག་ཁར་པར་བཏབ་མི་ནི་བཟུམ་སྦེ་སྣུམ་འཁོར་བཏང་མི་སྒྲ་བཟུང་མི་ང་བཅས་སྡེ་ཚན་སྦེ་འགྱོ་དགོ་ཟེར་ཞུ་ནི་ལགས། ད་རིས་ང་དང་གཅིག་ཁར་ག་དང་ག་ར་ཡོདཔ་ཨིན་ན་ཏེ་ངོ་སྤྲོད་ཅིག་ཕུལ་ནི་ཡང་ཁག་ཆེ་ཟེར་མནོ་བསམ་བཏང་སྟེ་གིས་སྦེ་ཏེ་ངོ་སྤྲོད་ཅིག་ཕུལ་གེ་མས་ལགས། ནཱ་བྱོན་ལགས། ལགས་སོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། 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 སྐུ་གཟུགས་སྐུ་གཟུགས་ལགས། ད་ང་བཅས་གསུམ་འདི་ཏེ་ནམ་ར་འབད་དེ་འབད་ས་ཅི་རུང་ལས་རིམ་བཟོ་བའི་སྐབས་ལུ་ཧ་ལམ་ད་གཅིག་ཁར་ར་འགྱོ་དོ་ཟེར་ཞུ་ནི་ལགས། ད་རིས་ཨིན་དེ་འབད་ས་ཅི་རུང་ད་ལས་རིམ་འདི་དང་འབྲེལ་ཏེ་གིས་སྦེ་ཏེ་ལོ་རྒྱུས་སླབ་ད་ལུ་ཏེ་ང་བཅས་གསུམ་གྱི་ཁ་ཐུག་ལས་བཅར་འདྲི་རྐྱབ་སྟེ་གིས་སྦེ་ཕུལ་འོང་ཟེར་ཞུ་ནི། ད་དང་པ་ར་ངོ་སྤྲོད་ཅིག་གནང་གེ་ལགས། ལགས་སོ། བཀའ་དྲིན་ཆེ་སློབ་དཔོན་བསྟན་འཛིན། ཏེ་ནཱ་གིས་ད་ཅི་ནཱ་ཨ་ནི་ངོ་སྤྲོད་ནང་ལུ་ཨ་ནི་ནཱ་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ལས་རིམ་གྱི་ནང་ལུ་ཨ་ནི་གཅིག་ཁར་སྦེ་ང་བཅས་ཨ་ནི་སྡེ་ཚན་སྦེ་འགྱོཝ་ད་ལུ་ཏེ་གཙོ་བོ་ར་ཏེ་ཨ་ནི་གདོང་ཁར་ངོ་དོ་རི་རི་སྦེ་འཐོན་མི་འདི་ཏེ་གཙོ་བོ་ར་ང་བཅས་ཨ་ནི་ལས་རིམ་གྱི་གསལ་བཤད་འབད་མི་དང་ལས་རིམ་བཟོ་མི་འཐོནམ་མས་པ་ལགས། ཏེ་ད་རིས་ནཱ་གི་ལོགས་སུ་ཅིག་ང་བཅས་ལུ་གོ་སྐབས་ཅིག་ཨིན་པས། ཏེ་དེ་ནང་ལུ་ང་བཅས་སྡེ་ཚན་སྦེ་འགྱོཝ་ད་ལུ་ཏེ་པར་བཏབ་མི་སྒྲ་བཟུང་མི་དེ་ལས་སྣུམ་འཁོར་བཏང་མི་སྲུང་སྐྱོབ་ཀྱི་ཐད་ཁར་ལས་འབད་རུང་ང་བཅས་སྡེ་ཚན་སྦེ་འགྱོཝ་ད་ལུ་ཏེ་ད་རིས་ནཱ་བུ་ནཱ་གི་ཨ་ནི་བཟུམ་གྱི་ངོ་སྤྲོད་ཅིག་འབདཝ་ད་ལུ་ཏེ་ལེགས་ཤོམ་ཅིག་ཨིན་པས་ལགས། ཏེ་ང་ར་གི་མིང་འབད་བ་ཅིན་ཏེ་འབུམ་པ་དབང་འདུས་ཟེར་སླབ་ཨིན་ལགས། ཏེ་ང་ར་གི་གཡུས་འབད་བ་ཅིན་ཏེ་བཀྲ་ཤིས་གཡང་རྩེ་ཡར་སྟོང་ཤང་རྒེད་འོག་ལས་ཨིན་ལགས། ཏེ་ནཱ་རྒྱང་བསྒྲགས་ནང་ལུ་ཏེ་པར་བཏབ་མི་སྦེ་ད་ཨ་ནི་རང་གི་འགན་ཁག་འབག་སྟེ་གིས་ཏེ་ལོ་འབད་བ་ཅིན་18་ད་ཅིག་ལང་སོ་ཡི་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། ཏེ་འབུམ་པ་དབང་འདུས་ཀྱིས་གསུངས་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ཁོ་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་མ་བཏུབ་བཏུབ་སྦེ་འཐུས་ཤོར་གང་ཤོར་མེད་པར་ཕྱག་ཞུ་མི་ཅིག་ཏེ་ཁོ་ར་ཨིན་ཟེར་ཞུ་ནི་ལགས། ཏེ་ནི་བཟུམ་སྦེ་ང་བཅས་ནཱ། ལགས་སོ། ད་ང་ངེའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་ག་ནི་མིན་འདུག་ལགས། ད་ཅི་ནཱ་གིས་གསུངས་གནང་དེ་ཏེ་ངེའི་མཉམ་རོགས་ཀྱིས་གསུངས་གནང་དེ་ཏེ་ཨ་ནི་བཟུམ་གྱི་ལས་རིམ་བཟོཝ་ད་ལུ་ཏེ་ལས་རིམ་བཟོ་མི་རྐྱངམ་ཅིག་ཏེ་ང་རྒྱང་མཐོང་ནང་ཏེ་འཐོན་ཏེ་མ་གཏོགས་ཏེ་ང་བཅས་ཨ་ནི་རྒྱབ་ཁ་ལས་ལཱ་འབད་མི་ཆ་ཁྱབ་འཐོན་ནི་གོ་སྐབས་མིན་འདུག་པ་ལགས། ད་རིས་ཀྱི་ནཱ་གིས་ཏེ་ང་བཅས་གཉིས་ལུ་ཏེ་རྒྱང་མཐོང་འདི་ནང་ལུ་འཐོན་ནི་གི་ཏེ་གོ་སྐབས་གནང་མི་འདི་ལུ་ངེའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་ཞུ་དགོཔ་ཅིག་འབད་བ་ཅིན་ང་ར་འདི་ཏེ་འབྲུག་རྒྱང་བསྒྲགས་ནང་ལུ་ཏེ་སྒྲ་བཟོ་མི་གི་ཏེ་ཨ་ནི་ལཱ་ཅིག་ཨ་ནི་འགན་ཁུར་འབག་སྟེ་ཡོད་ཟེར་ཞུ་ནི་ལགས། ད་སྒྲ་བཟུང་སྟེ་གིས་སྦེ་ནཱ་ཕྱག་ཞུ་སྟེ་གིས་སྦེ་ལོ་ངོ་འབད་བ་ཅིན་ཧ་ལམ་ཁལ་ལང་དོ་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། ཏེ་ཁོང་གིས་གསུངས་དོ་བཟུམ་ར་ཨིན་ཟེར་ལགས། པདྨ་ཚེ་དབང་གིས་འབད་དེ་འབད་ས་ཅི་རུང་སྒྲ་བཟུང་ནི་ནི་བཟུམ་སྦེ་སྙན་ཆ་ཏེ་སྒྲ་གི་རིགས་རྣམས་ག་ཅི་ར་འབད་དེ་འབད་ས་ཅི་རུང་ཁོ་དང་གཅིག་ཁར་འཁྲིལ་དགོ་ཟེར་ཞུ་ནི་ལགས། ཏེ་ཁོ་གིས་ཡང་ཅོག་ཅོག་ཤེས་ཤེསཔ་ཅིག་ཏེ་འཐུས་ཤོར་གང་ཤོར་མེད་པར་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཕྱག་ཞུ་སྟེ་ར་ཡོད་ཟེར་ཞུ་ནི་ལགས། ད་རིས་ང་བཅས་ར་གི་ལས་རིམ་འགོ་བཙུགསཔ་དང་འབྲེལ་ཏེ་གིས་སྦེ་གནམ་གཤིས་གནས་སྟངས་ཡང་ཏེ་ཧིང་སངས་ས་སྦེ་གནམ་ཧིང་སངས་ས་སྦེ་བཟང་འབདཝ་ད་ལུ་ཏེ་ང་བཅས་ར་གི་ལས་རིམ་འགོ་བཙུགསཔ་ཅིག་ཏེ་རྟེན་འབྲེལ་བཟང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ལས་རིམ་དང་བསྟུན་ཏེ་སྦེ་གི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་འགྲུབ་ཚུགས་པའི་གི་ཏེ་རེ་བ་རེ་ཆ་བསྐྱེད་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཨ་ནི་འདི་ཕར་རྟ་བ་ཁ་ཐུག་ལུ་འགྱོ་ནི་གི་གཞུང་ལམ་ལགས། ད་ཨ་ནི་ཟམ་པ་ཡང་གསརཔ་ཨིན་ལགས། ཨ་ནི་སྦེ་ང་བཅས་ནཱ་ད་ལྟོ་འབད་བ་ཅིན་ནཱ་དྲོ་པ་ཁམས་ཅིག་ཁར་འབད་བ་ཅིན་སྣུམ་འཁོར་འདི་ཚུ་ཤོང་མ་ཤོང་སྦེ་ད་རིས་སྦེ་མཐོངམ་མས་ལགས། གནས་སྟངས་འདི་ལགས། ཏེ་ད་ལྟོ་འབད་བ་ཅིན་ཆུ་ཚོད་10་འདི་ཅིག་མས་ལགས། ད་ཨ་ནི་འབདཝ་ད་ལུ་ད་ཡིག་ཚང་ནང་འགྱོ་མི་ནི་བཟུམ་སྦེ་ཕར་དང་ཚུར་འགྲོ་འགྲུལ་འབད་མི་འདི་ཚུ་ཧ་ལམ་འགྱོ་ཚར་ཚར་བའི་གི་རྟགས་མཚན་ཅིག་མས་ཟེར་ཞུ་ནི། ཨ་ནཱ་གཟིགས་ཤིག་ལགས། ད་འབྲུག་གི་རྒྱལ་ས་ལྟེ་བ་འདི་གི་ཆགས་ཚུལ་འདི་རི་གིས་སྐོར་ར་རྐྱབ་སྟེ་གིས་སྦེ་ཏེ་ག་ནི་བ་དགའ་ཏོག་ཏོ་སྦེ་ས་གོ་བདེ་ཏོག་ཏོ་སྦེ་བྱིན་ཅན་གྱི་གནས་ནི་བཟུམ་ཅིག་ཁར་ལུ་ཆགས་ཏེ་ཡོད་ཟེར་ཞུ་ནི་ལགས། ཏེ་མ་པ་ནཱ་འབྲུག་གི་རྒྱལ་ས་ལྟེ་བ་ཐིམ་ཕུག་ལུ་མ་ལྷོད་མི་ག་ཡང་མི་འོང་ལགས། ཨིན་དེ་འབད་ས་ཅི་རུང་ཏེ་ལ་ལུ་ཏེ་མ་ལྷོད་པར་ལོ་ལེ་ཤ་འགྱོ་མི་ཡང་འོང་ལགས། སྐབས་ཅིག་ཁ་ལས་བཞུར་བ་འདི་ཚུ་ག་དེ་སྦེ་འགྱོ་ཡི་ག་འདི་ཚུ་ཏེ་བལྟ་ནི་གི་གོ་སྐབས་མ་ཐོབ་མི་ཡང་འོང་ཟེར་ཞུ་ནི་ལགས། འདི་ཚུ་གི་དོན་ལས་གཟིགས་འབུལ་ཅིག་ཕུལ་དོ། ཏེ་ད་རིས་ང་བཅས་ར་གི་ལམ་འགྲུལ་གྱི་མཐོང་སྣང་གི་ལས་རིམ་འགོ་བཙུགསཔ་དང་འབྲེལ་ཏེ་གི་སྦེ་དང་པ་ར་ནཱ་སེམས་རྟོགས་ཁ་རྫོང་གི་སྐོར་ལས་ཏེ་བཤད་པ་རྐྱབ་སྟེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་སེམས་རྟོགས་ཁ་གི་རྫོང་འདི་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་རྙིང་ཤོས་ཅིག་ཨིནམ་ག་ར་གིས་མཁྱེན་དོ་ལགས། དེ་ཡང་ང་བཅས་ར་གི་ཏེ་ཞབས་དྲུང་ངག་དབང་རྣམ་རྒྱལ་མཆོག་བོད་ལས་ཏེ་ཆིབས་ཁ་ལྷོ་ལུ་བསྒྱུར་ཏེ་གི་སྦེ་ཏེ་སྤྱི་ལོ་1616གི་ལོ་འདི་ནང་ལུ་ཏེ་ཞབས་ཀྱིས་བཅགས་གནང་། ཏེ་འདི་ནང་ལུ་ཏེ་ཕེབས་ཏེ་གི་སྦེ་ཕྱག་ལཱ་འདི་ཚུ་ཡང་ང་བཅས་ར་གི་དགྲ་བཏུལ་ནི་ཨ་ནི་བཟུམ་སྦེ་ང་བཅས་ར་གི་མི་སེར་འདི་ཚུ་སྐྱོང་ནི་ཏེ་ག་ཅི་ར་མཛད་དེ་འབད་ས་ཅི་རུང་ཏེ་མེད་ཐབས་མེད་པའི་གི་རྫོང་གཞི་ཅིག་སྦེ་ཏེ་ནཱ་བཞེངས་གནང་ནུག་ཟེར་ཞུ་ནི་ལགས། ཏེ་འདི་གི་ཡང་མཚན་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། གསང་སྔགས་ཛཔ་ལྡན་ཕོ་བྲང་ཟེར། སེམས་རྟོགས་ཁ་ཟེར། སྲིན་མོ་རྟོགས་ཁ་ཟེར། ཏེ་ལེ་ཤ་ཅིག་ར་མིང་དང་དོན་དག་མཐུན་པའི་ལེ་ཤ་ཅིག་ར་ཏེ་ཡ་མཚན་ཆེ་ཏོག་ཏོ་སྦེ་ཨ་ནེ་སྦེ་གསོལ་གནང་ནུག་ཟེར་ཞུ་ནི་ལགས། ཏེ་ང་བཅས་ར་གི་རྫོང་འདི་ཏེ་དགྲ་བྱང་ཆེན་བཏུལ་ནི་གི་རྐྱངམ་ཅིག་མ་དོ་བར་སྐབས་ཅིག་ལས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡོད་ན་མེད་ན་ང་བཅས་ར་གི་ནང་པའི་གི་རིག་གཞུང་མཐོ་རིམ་སློབ་གྲྭ་ཅིག་ཡང་གཞི་བཙུགས་གནང་སྟེ་གི་སྦེ་འདི་ནང་ལས་ཡང་ཏེ་སློབ་ཕྲུག་འདི་ཚུ་བརྒྱ་དང་སྟོང་སྦེ་མཐར་འཁྱོལ་ཏེ་གི་སྦེ་ད་རེས་ནངས་པ་ཏེ་རྫོང་ཁག་20གི་ནང་འཁོད་ནང་ལུ་གནམ་མེད་ས་མེད་གལ་གནད་ཆེ་བའི་གི་ཏེ་ཕྱག་འགན་བཞེས་ཏེ་གི་སྦེ་ཏེ་ཕྱག་ཞུ་མི་ལེ་ཤ་ཅིག་ར་ཡོད་པས་ཟེར་ཞུ་ནི་ལགས། ད་ལྟོ་ནཱ་མཇལ་ཁ་ཕུལ་མི་འདི་ཡེ་སི་པང་ཟེར་མི་གི་ཏེ་གཡུས་སྒོ་འདི་ནང་ལུ་ལྷོད་དེ་ཟེར་ཞུ་ནི་ལགས། མ་པ་ཡེ་སི་པང་ཟེར་སླབ་སྟེ་མས། ངོ་མ་འདི་ཡེ་སེལ་པང་ཟེར་འབྲི་དོ་ཡོད་པས་ལགས། ཡེ་སེལ་པང་ཟེར། ཏེ་ནཱ་ས་གནས་འབད་བ་ཅིན་མར་སེམས་རྟོགས་ཁ་ལས་ཀི་ལོ་མི་ཊར་7དེ་ཅིག་ཡར་ཁ་ཐུག་འཛེགས་ཏེ་འོངམ་ད་ལུ་ཏེ་ས་གོ་འདི་ནང་ལུ་ལྷོདཔ་མས་ཟེར་ཞུ་ནི་ལགས། ད་འདི་ནང་གི་མི་སེར་འདི་ཚུ་གིས་ཏེ་ཚོད་བསྲེ་གི་རིགས་རྣམས་འདི་ཚུ་གི་ལཱ་གཙོ་ཅིག་སྦེ་འབད་དེ་གི་སྦེ་ཏེ་ཐོན་ཁུངས་འདི་ཚུ་ཡང་འཇའ་སྦོམ་སྦེ་ར་ཏེ་ཐོན་མི་གི་ལོ་རྒྱུས་བཤདཔ་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ནཱ་ཁོང་གིས་ཡང་གཡུས་སྒོ་ལས་ཐོན་པའི་གི་ཏེ་ཤིང་འབྲས་དང་ཚོད་བསྲེ་གི་རིགས་རྣམས་འདི་ཚུ་བཙོང་ས་འདི་ཨ་ནི་ནཱ་སྣུམ་འཁོར་ལམ་གྱི་གཞུང་ལམ་གྱི་འོག་ལུ་སྦེ་ཨ་ནཱ་ལས་ཕར་འདུག་ཟེར་ཞུ་ནི་ལགས། ནཱ་ཀེ་ཆག་པ་རེ་རེ་ག་དེ་རེ་སྨོ། 50། ལགས་སོ་ལགས་སོ། གཞན་འདི་ཅིག་མ་པ་ད་རིས་འབད་བ་ཅིན་ཨ་ཙི་ཅིག་སྟོང་ཧ་ཧ་ཨིན་མས་ལགས། གཟའ་ཟླཝ་དང་གཟའ་ཉིམ་ལུ་ཨིནམ་འདྲཝ་ཅིག་འབད་བ་ཅིན་རུང་ནཱ་ཡར་དང་མར་འགྲོ་འགྲུལ་འབད་མི་ལེ་ཤ་འོངམ་མ་ཚད་ད་དོན་ཅན་ར་ཚོད་བསྲེ་ཉོ་བར་འོང་མི་ཡང་ལེ་ཤ་ཐོནམ་མས་ཟེར་མས་ལགས། ཏེ་ད་རིས་འབད་བ་ཅིན་ཨ་ཙི་ཅིག་རུང་ཚོང་རྐྱབ་མི་འདི་ཚུ་ཡང་ཏེ་གནམ་མེད་ས་མེད་ཅིག་མིན་ནུག་ཟེར་ཞུ་ནི། རེ་རེ་གཉིས་གཉིས་དག་པ་ཅིག་ར་མས་ལགས་ཁོང་ཨ་ནཱ་ལུ་ལགས། ད་ངེའི་ཆ་རོགས་འདི་གིས་ཉོ་དོ་མས་ལགས། ག་ཅི་ཉོ་ཡི་ལགས། སེམས་ཅན་ཉོ་ཡི་ལགས། སེམས་ཅན། ག་དེ་ཅིག་མས་ལགས། 50མས་ལགས། ལགས་སོ། མར་ས་ཐིམ་ཕུག་ལུ་འབད་བ་ཅིན་ག་དེ་ཅིག་ལགས། མར་ལུ་འབད་བ་ཅིན་100རེ་ལགས་མས་ལགས། ནཱ་ཁེ་ག་ཅི་ཟེར་ལགས། ནཱ་ཨ་ཙི་ཁེ་ཙམ་ཚུ་ཡི་ལགས། ལགས་སོ། ཨ་ནི་སྦེ་གོང་ཚད་ཀྱི་ཐད་ལས་འབད་དེ་འབད་ས་ཅིག་རུང་ཨ་ཙི་ཅིག་ནཱ་ཁེ་ཏོག་ཏོ་སྦེ་བཙོང་དོ་ཡོདཔ་མས་ལགས། ད་ད་རིས་ང་བཅས་ར་གི་ལས་རིམ་དང་འབྲེལ་བའི་གི་དོན་ཚན་ཡང་ ཏེ་ཨ་ནི་བཟུམ་སྦེ་ང་བཅས་ར་གི་སོ་ནམ་པ་འདི་ཚུ་གིས་ལཱ་འབད་མི་གི་གྲུབ་འབྲས་འདི་ཚུ་སྣུམ་འཁོར་ལམ་གྱི་ཟ་དང་ཟུར་ཁ་ལས་ཕར་ཏེ་བཙོང་ནི་གི་དོན་ལས་རོགས་ཁྱིམ་ཡང་རྐྱབ་སྟེ་གི་སྦེ་འདུག་ཟེར་ཞུ་ནི། ཨ་ནི་སྦེ་གཞུང་གི་ཁ་ཐུག་ལས་ཁྱིམ་རྐྱབ་སྟེ་གི་སྦེ་ཨ་ནི་ཚུ་ཏེ་ང་བཅས་ར་གི་གཡུས་སྒོ་སོ་སོ་ནང་ལས་ཕར་ཏེ་ང་བཅས་ར་གི་ལོ་ཐོག་འདི་ཚུ་ཡང་སོ་སོ་སྦེ་འཚོ་དོ་ཡོདཔ་སྦེ་བརྟེན་ཏེ་གི་སྦེ་ག་དེ་སྦེ་ར་ག་ཅི་དང་ག་ཅི་ར་འཚོ་དོ་ཡོདཔ་ཨིན་ན། ཚོང་འབྲེལ་འདི་ཚུ་ག་དེ་སྦེ་ར་འཐབ་དོ་ཡོདཔ་ཨིན་ན། ཏེ་འདི་གི་སྐོར་ལས་མི་མང་ལུ་གནས་ཚུལ་བཟུམ་ཅིག་སྦེ་ཨིན་མས། དེ་གི་ལོ་རྒྱུས་ཅིག་བཅའ་སྒྲིག་རྐྱབ་སྟེ་གི་སྦེ་ཕུལ་འོང་ཟེར་ཞུ་ནི། ནཱ་ཁོང་ཚུ་འབད་བ་ཅིན་ཨེ་པཱལ་བཙོང་ས་གི་ས་གོ་ཅིག་ཨིན་ལགས། ནཱ་ཨེ་པཱལ་བཙོང་ནི་གི་དོན་ལས་ས་གོ་སྔོ་སི་སི་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ལམ་གཡས་དང་གཡོན་ལས་ཕར་ག་ཅི་མཐོང་དེ་འབད་ས་ཅིག་རུང་ག་ཅི་ནཱ་ལས་རིམ་གཟིགས་མི་འདི་ཚུ་ལུ་བཅའ་སྒྲིག་རྐྱབ་སྟེ་གི་སྦེ་ཕུལ་གེ་མས་ལགས། ཨ་ནི་འབད་བ་ཅིན་ཧོན་མཚོ་གི་ཁྲོམ་ཨིན་པས་ལགས། ད་ནཱ་འབད་བ་ཅིན་རོགས་སྣུམ་འཁོར་ཆེ་བ་ཊཱག་འདི་ཚུ་གི་ཊཱག་བཏང་མི་དེད་གཡོགཔ་འདི་ཚུ་གིས་ད་ནཱ་ལས་ཕར་འགོ་ལྟོ་དང་ཨ་ནི་བཟུམ་སྦེ་ཇ་ལ་སོགས་པ་འདི་ཚུ་ག་ཅི་ར་འཐུང་ནི་བཟའ་ནི་ག་ཅི་འབད་དེ་འབད་ས་ཅིག་རུང་ཏེ་མང་སུ་ཅིག་ཨ་ནཱ་ལས་ཕར་འགོ་ཞིནམ་ལས་ཏེ་ངལ་འཚོ་བའི་གི་ཞོར་ཁ་ལུ་ཨིནམ་འདྲས་ལགས། ཨ་ནི་སྦེ་ཁོང་ཆ་རོགས་ཚུ་དང་གཅིག་ཁར་སྤྲོ་བ་བསྟན་ས་མཐོང་ཅི་ཟེར་ཞུ་ནི་ལགས། ད་ཨ་ནཱ་འདི་ཧོན་མཚོ་གི་ཁྲོམ་ལགས། ཨ་ནཱ་ལགས་ང་ཞུ་དོ་བཟུམ་སྦེ་ཊཱག་གི་དེད་གཡོགཔ་འདི་ཚུ་གིས་འགོ་མས་ལགས་མང་ཤོས་ཅིག་ར་ལགས། ད་ཨ་ནཱ་ལས་རྒྱབ་ཅིག་ག་ཅི་ཟེར་བ་ཅིན་ཧོན་མཚོ་གི་རྡུལ་ཕྲན་ཟེར་མི་འདི་མཇལ་ཁ་ཕུལ་གེ་མས་ལགས། མང་ཤོས་ཅིག་གིས་ར་མཁྱེན་དོ་ལགས། ཏེ་མ་མཁྱེན་མི་ཨིནམ་འདྲཝ་ཅིག་འབད་བ་ཅིན་མ་མཁྱེན་མི་འདི་ཚུ་ལུ་ཏེ་གནས་ཚུལ་བཟུམ་ཅིག་སྦེ་ཨིན་མས་ལགས། ད་ཧོན་མཚོ་གི་རྡུལ་ཕྲན་འདི་མཇལ་ཁ་ཕུལ་གེ་མས་ལགས། ཨ་ནཱ་ལས་མར་ཨིན་ལགས། ཧོན་མཚོ་གི་རྡུལ་ཕྲན་མཇལ་ཁ་ཕུལ་གེ་མས་ལགས། ཨ་ནཱ་ལས་ཨ་ཙི་ཙི་ར་ཨིན་ལགས། ཏེ་ད་རིས་ཨ་ནི་སྦེ་བལྟཝ་ད་ཕུངམ་མེདཔ་བཟུམ་ཅིག་འདུག་ལགས། ཨ་ནཱ་ཨིན་ལགས། ཨོ། ཕུངམ་མེདཔ་ཅིག་ཕུལ་ས་ཨ་ནི་བཟུམ་སྦེ་ནཱ་མགྱོནམ་བཞུགས་ས་བླམ་ཆོསཔ་བཞུགས་ས་ཐབ་ཚང་འདི་ཚུ་ག་ར་རོགས་སྟབས་བདེ་ཏོག་ཏོ་སྦེ་བཅའ་སྒྲིག་རྐྱབ་སྟེ་གི་སྦེ་འདུག་ལགས། ཨ་ནི་ཅིག་མཇལ་ཁ་ཕུལ་གེ་ལགས། ལགས་སོ། ད་ང་བཅས་ག་ར་གི་སྐྱེ་བའི་གི་མཐའ་མ་ལུ་ཏེ་ཤི་ནི་འདི་ངེས་ཏིག་ཨིན་ཟེར་ཏེ་མ་མཁྱེན་མི་ག་ཡང་མེད་ལགས། ད་ཨ་ནི་འབདཝ་ད་ལུ་འགྱོ་ས་གི་ས་གོ་ཡང་གཅིག་ར་ཨིན་ལགས། དེ་ཡང་རབ་བྱུང་པ་ཅིན་ནཱ་རྡུལ་ཕྲན་གྱི་ས་གོ་འདི་ནང་ལས་ཕར་ལྷོད་དེ་གི་སྦེ་ཏེ་མེདཔ་ཅིག་འདི་ཚུ་ཏེ་བླམ་རྩ་ཅན་འདི་ཚུ་བཞུགས། མེདཔ་ཅིག་ཕུལ་འགྱོ་ཅི་འབད་བ་ཅིན་དེ་འདི་རབ་སྦེ་ཏེ་བརྩི་དོ་ཨིན་མས་ཟེར་ཞུ་ནི། ད་ང་བཅས་ལས་རིམ་གཟིགས་མི་འདི་ཚུ་གིས་ཨ་ནི་རྡུལ་ཕྲན་འདི་ཚུ་བསྟནམ་ད་ལུ་ལ་ལུ་གིས་རྣམ་རྟོག་ལང་མི་ཡང་ཏེ་ཐོན་དོ་འོང་ལགས། ཏེ་ག་ཅི་སྦེ་བསྟནམ་ཨིན་ན་ཟེར། ཏེ་དོན་ཅིག་ར་ང་བཅས་ར་གི་སྐྱེ་བའི་མཐའ་མ་འཆི་བའི་རྒྱུ་ཟེར་ང་བཅས་ག་ར་གིས་མཁྱེན་པ་སྨོ་ལགས། ཏེ་ང་བཅས་ནཱ་རྡུལ་ཕྲན་མཐོངམ་ཙམ་ཅིག་གིས་ཏེ་ག་ར་གི་སེམས་ཁ་ལུ་ཐུགས་ཁ་ལུ་ཏེ་འཆི་བ་མི་རྟག་པ་ཅིག་འདྲེན་འོང་ཟེར་མནོ་བསམ་བཏང་སྟེ་གི་སྦེ་ཏེ་ཤི་བའི་སྒང་ལས་འགྱོ་ས་གི་ལམ་ཅིག་ར་ཨིན་ཟེར། རབ་བྱུང་འདྲཝ་ཅིག་འབད་བ་ཅིན་རྩ་ཅན་གྱི་གནས་རྡུལ་ཕྲན་ཨ་ནི་བཟུམ་ཅིག་ནང་ལུ་ཏེ་འགྱོ་དགོ་ཟེར་ཏེ་མནོ་བསམ་བཏང་མི་ཡང་ཐུགས་བཞེད་གནང་མི་ཡང་ཏེ་ཡོདཔ་འོང་ཟེར། ཏེ་འདི་ཚུ་གི་ཐུགས་ཁ་ལུ་དྲན་སྐུལ་བཟུམ་སྦེ་དྲན་གསོ་གི་ཐབས་ལམ་བཟུམ་ཅིག་སྦེ་བསྒྲིགས་ཏེ་གི་སྦེ་ཏེ་ནཱ་རྡུལ་ཕྲན་གྱི་ཏེ་མཐོང་སྣང་ཅིག་ཕུལ་མི་ཡང་ཏེ་རྒྱུ་མཚན་དང་དམིགས་དོན་ཏེ་ཨ་ནི་ལུ་བཞག་སྟེ་གི་སྦེ་སྟོན་མི་ཨིན་ཟེར་ཞུ་ནི་ལགས། ཏེ་སྐབས་ཅིག་ལས་རོགས་གཞུང་བཀའ་དྲིན་ཆེ་ནི་འདི་གིས་ནཱ་སྨོ་ལགས། ཆོ་ག་གནང་ས་གི་ཏེ་ཁྱིམ་ཨ་ནི་བཟུམ་སྦེ་ནཱ་མི་དཔུང་འཛོམས་འབདཝ་འདྲཝ་ཅིག་འབད་བ་ཅིན་སྡོད་ས་གི་ས་གོ་ཏེ་ལྟོ་འབད་ནི་གི་ཐབ་ཚང་ཆུ་ཆབ་གསང་འདི་ཚུ་ག་ར་མ་བཏུབ་བཏུབ་སྦེ་ཏེ་བཅའ་སྒྲིག་རྐྱབ་སྟེ་གི་སྦེ་མཁོ་སྒྲུབ་འབད་དེ་གི་སྦེ་ཡོདཔ་མ་ཚད་དམིགས་བསལ་གྱི་ད་འདི་འཕྲོ་ནཱ་ཕུངམ་མེ་ཕུ་ས་གི་ས་གོ་འདི་ཚུ་ཡང་ཏེ་ཐགཔ་གཉིས་འདུག་ལགས། ཐགཔ་སྦོམ་སྦེ་ར་གཉིས་འདུག་ཟེར་ཞུ་ནི་ལགས། འདི་ཚུ་ཡང་ཏེ་སྦོམ་སྦེ་ར་རྐྱབ་སྟེ་གི་སྦེ་ཡོདཔ་མ་ཚད་ཏེ་ས་གོ་འདི་ནང་ཡང་ས་གོ་འདི་ཚུ་ཡང་ཧིང་སངས་ས་སྦེ་ཕྱགས་དར་རྐྱབ་སྟེ་ང་བཅས་ར་གི་སྡོད་ས་གི་ཁྱིམ་བཟུམ་ཅིག་ར་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཁྱིམ་གྱིས་ཡང་མ་དོ་བར་ལྷ་ཁང་བཟུམ་ཅིག་སྦེ་བཞུགས་དགོ་པས་ལགས། ལྷ་ཁང་བཟུམ་གྱི་ས་གོ་བཟུམ་སྦེ་ར་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། བདག་འཛིན་འཐབ་སྟེ་གི་སྦེ་འདུག་ཟེར་ཞུ་ནི། ཏེ་ག་གིས་བདག་འཛིན་འཐབ་སྟེ་འབད་ས་ཅི་རུང་ཏེ་འགན་ཁག་དང་འགན་འཁྲི་འདི་ཚུ་མ་བཏུབ་བཏུབ་སྦེ་ར་འབག་སྟེ་གི་སྦེ་ཕྱག་ཞུ་དོ་ཡོདཔ་མས། ད་ལས་ཕར་འབད་དེ་འབད་ས་ཅི་རུང་ཏེ་ང་བཅས་ར་གི་ས་གོ་འདི་ཧིང་སངས་ས་སྦེ་རོགས་གནས་རྩ་ཅན་ཅིག་སྦེ་བརྩི་དགོ་པས་ལགས། ཏེ་དུར་ཁྲོད་བདག་མོ་འདི་ཚུ་བཞུགས་ས་གི་གནས་ཨིན་མས་ལགས། འདི་ཚུ་ཡང་ཧིང་སངས་ས་སྦེ་ཏེ་བཞགཔ་འདྲཝ་ཅིག་འབད་བ་ཅིན་དམ་ང་བཅས་ནཱ་འོང་མི་འདི་ཚུ་ཕུངམ་བསྐྱལ་ག་ཅི་ལོ་མེ་མཆོད་ཕུལ་བར་འོང་མི་འདི་ཚུ་ལུ་སྟབས་བདེ་ནི་མས། གཉིས་པ་ཟེརཝ་ད་ལུ་ང་བཅས་ར་གི་ནཱ་འཛོམས་མི་མི་སེར་འདི་ཚུ་འབད་དེ་འབད་ས་ཅི་རུང་ཧིང་སངས་ས་འབདཝ་ད་ལུ་ཕྱི་གི་གནས་སྟངས་ཧིང་སངས་ས་ནང་གི་སེམས་ཁར་ཧིང་སངས་ས་བཞག་ནི་གི་ཐབས་ལམ་འདི་ཚུ་མ་བཏུབ་བཏུབ་སྦེ་སྒྲིག་སྟེ་གི་འདུག། འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ཡ་ད་ལྟོ་ནཱ་ཧོན་མཚོ་གི་ས་གོ་འདི་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ད་ཧོན་མཚོ་གི་ས་གོ་འདི་དམིགས་བསལ་གྱིས་ང་བཅས་ར་གི་ཕྱི་ཁ་གི་མི་སེར་ལྟ་བཤལ་པ་འབད་དེ་འབད་ས་ཅི་རུང་ལས་མི་སྦེ་འོང་མི་འབད་དེ་འབད་ས་ཅི་རུང་ཏེ་ཞིབ་དཔྱད་འབད་ས་གི་ས་གོ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། ཡ་འགག་སྲུང་ཅིག་ཨིན་ཟེར་ཞུ་ནི་ལགས། ད་ནཱ་ལུ་ད་འབད་བ་ཅིན་ང་བཅས་ནཱ་ཧོན་མཚོ་གི་མི་སེར་འདི་ཚུ་གིས་ཨེ་པཱལ་གྱི་ལཱ་རྒྱ་སྦོམ་སྦེ་འབད་ཏེ་གནམ་བྱཱར་དགུན་མེད་པར་ཏེ་ཨེ་པཱལ་གྱི་ཚོང་འབྲེལ་འཐབ་སྟེ་གི་སྦེ་འོང་འབབ་འབོར་ཆེ་ཏོག་ཏོ་བཟོ་ས་གི་ས་གོ་ཅིག་ཨིན་ཟེར་ཞུ་ནི་ལགས། ད་ནཱ་གཟིགས་ཤིག་ལགས། ཨེ་པཱལ་གྱི་ཡ་མ་པ་རོ་ཨ་ནི་ཆུང་ཀུ་འདི་ཚུ་ག་དེ་རེ་སྨོ་གོང་། ཆུང་ཀུ་འདི་ཚུ་གོང་ག་དེ་རེ་སྨོ། ཨ་ནི་ཚུ་100, ཨ་ནི་ཚུ་150ཨིན་ལགས། ཨ་མ། ཨ་ནི་སྦོམ་འདི་ཚུ་འདི་ལགས། ཨ་ནི་ཚུ་1 kg300ཨིན་ལགས། ཨ་ནི་སྦོམ་འདི་ཚུ་ཡ་ལགས། སྦོམ་འདི་ཚུ་2 kg600ཨིན་ལགས། 2 kg600། ད་ལྟོ་འདི་མ་པ་གསརཔ་ཐོན་པའི་སྒང་ཨིན་མས་སྨོ་ལགས། ཨིན་ལགས། རྙིངམ་འདི་མིན་ནུག་སྨོ་ལགས། ཨ་ནི་ཚུ་རྙིངམ་ཨིན་ལགས། ཧེ་མ་གི་ཀོལཌ་སི་ཊོ་རེཇ་ཨིན་ལགས། ཀོལཌ་སི་ཊོ་རེཇ། གོང་ག་དེ་རེ་སྦེ། གོང་ཨ་ནི་ཚུ་འདི་ང་བཅས་ཉོཝ་ད་4400ཨ་ནི་སྦེ་ཉོཝ་ད་ལགས། ཨ་ནི་གསརཔ་འདི་ཚུ་འདི་ལགས། གསརཔ་འདི་ཚུ་འདི་ད་ལྟོ་1300ཨ་ནི་སྦེ་ཉོཝ་ད་ལགས། ལགས་སོ་ལགས་སོ། གནམ་བྱཱར་ལུ་ཉོ་མི་མང་སུ་ཅིག་ཐོནམ་མས། གནམ་དགུན་ལུ་ཐོནམ་མས་མང་སུ་ཅིག་ཉོ་མི་འདི། ད་ཚོང་ནངས་པ་འདི་ཨེ་པཱལ་ཉོ་མི་ནུག་ལགས། ཧེ་མ་སྦེ་གནམ་མེད་ས་མེད་འདུག་ལགས། ད་ནངས་པ་འདི་ག་དེ་སྦེ། ཧེ་མ་བཟུམ་ཅིག་མིན་ནུག་ལགས། ག་ཅི་སྦེ་ཨིན་ན། མི་གནམ་མེད་ས་མེད་འགྱོ་མི་ར་མིན་འདུག་ལགས། ཡ་ཨིན་ན་ལགས། ནཱ་ཚོང་པ་འདི་ཚུ་གིས་འབད་བ་ཅིན་ཧེ་མ་བཟུམ་སྦེ་ཏེ་ཨེ་པཱལ་གྱི་ཚོང་འདི་འགྱོ་མི་བཏུབ་པས་ཟེར་མས་ལགས། ཉོ་མི་མི་འོང་ཉོ་མི་མིན་འདུག་ཟེར། ཧེ་མ་བཟུམ་སྦེ་ཉོ་མི་མིན་འདུག་ཟེར་མས་ལགས། སྐུ་གཟུགས་བཟང་པོ་ཨ་མ། ཨེ་པཱལ་ཚོང་རྐྱབ་ཨིན་ན། ག་དེ་སྦེ་འོང་ཨོ་ཏོག་ཏོ་བཟོ་ཚུགས་པས་ག་ལགས། གནམ་མེད་ས་མེད་ཉོ་མི་མིན་འདུག་ལགས། ཧེ་མ་དང་ཕྱདཔ་ད་མིན་འདུག་ལོ་སྨོ། ག་ཅི་འབད་དཔ་ཨིན་ན། མི་འགྱོ་མི་ར་གནམ་མེད་ས་མེད་མིན་འདུག་ལགས། ལགས་སོ་ལགས་སོ། ཨ་ནི་ཚུ་ཁྱེད་ར་གིས་སྨོ་ཁྱེད་གཞན་ཁ་ལས་ཉོ་སྦེ་བཙོངམ་སྨོ། ཉོ་སྦེ་བཙོངམ་ཨིན། ཁེ་སང་བཟོ་ཚུགས་པས་ག་ལགས། ཨ་ཙི་རེ་ཡོད་ལགས། ལགས་སོ། ཨ་ནི་ཆུ་སྒོ་འདི་ཚུ་ག་ཏེ་ལས་འབག་འོངམ་སྨོ། ཆུ་སྒོ་བུམ་ཐང་ལས། ལགས་སོ་ལགས་སོ། ཤེལ་རེ་རེ་ལུ་ག་དེ་རེ་སྨོ་ལགས་ཆུ། ལགས་སོ་ལགས་སོ་ལགས་སོ། བཀའ་དྲིན་ཆེ། ང་བཅས་ཨ་ནི་པར་ཅིག་བཏབ་སྦེ་ལས་རིམ་ཅིག་བཟོ་དོ་ལགས། ཨ་ནི་འབད་རུང་ཨ་ནི་ཁྱིམ་འདི་སྟོང་པ་སྦེ་ཨ་ནི་ཁང་གླ་སྤྲོད་དགོ་ག་ལགས། ག་དེ་རེ་སྤྲོད་དགོ། ཟླཝ་རེ་རེ་ལུ་500རེ། ལགས་སོ། ག་ལུ་སྤྲོད་དགོ་པ་རེད། དེ་གཞུང་ལུ་ཨིན་ན། རྫོང་ཁག་ནང་ལུ་བྱིན་དགོ་ཟེར། གཞུང་ལུ་ར་ཨིན་མས་སྨོ་ལགས། ཨ་ནི་ཁང་གླ་འདི་ཨ་ནི་ཁང་མིག་རེ་རེ་ལུ་ཁང་གླ་འབད་བ་ཅིན་500་རེ་ཨིན་ལོ་ལགས། ཟླཝ་རེ་རེ་ལུ་500་རེ། ཨ་ནི་སྦེ་གཟིགས་ཤིག་ལགས་རོ། ཆུ་སྒོ་འདི་ཚུ་ག་དེ་ཅིག་སྦེ་ནཱ་བུ་ཡར་དང་མར་ཏེ་འགྱོཝ་འདྲཝ་ཅིག་འབད་བ་ཅིན་ཆོམ་སྦེ་འབག་ནི་གི་དོན་ལས་ནཱ་ཨེ་པཱལ་བཞེས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཧོང་ཚུ་ལུ་སྒུག། ཏེ་ནཱ་ལས་བཞེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ནཱ་ཚོང་ནི་བཟུམ་ལུ་བརྟེན་ཏེ་གི་སྦེ་བཟའ་ཚང་སྐྱོང་མི་རང་གི་མི་ཚེ་སྐྱོང་མི་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཨ་ནི་སྦེ་ལགས། ཏེ་ལས་རིམ་ཡང་ང་བཅས་ཀྱིས་ཨ་ནི་ཚུ་དུམ་གྲ་ཅིག་མི་སེར་འདི་ཚུ་ལུ་བཤད་པ་རྐྱབ་སྟེ་གི་སྦེ་ཁ་གསལ་སྦེ་ཞུ་དགོ་པས་ཟེར། ཏེ་དམིགས་གཏད་འདི་འདི་ལུ་བཞག་སྟེ་གི་སྦེ་ད་རེས་ལས་རིམ་བཟོ་མི་ཡང་ཏེ་དོན་ཚན་གཅིག་འདི་ཁག་ཆེ་ཏོག་ཏོ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ར་གི་མི་སེར་སོ་ནམ་པ་འདི་ཚུ་གི་འོང་འབབ་ཆུང་ཀུ་རེ་བཟོ་དོ་ཡོདཔ་མས། འདི་ལུ་བརྟེན་ཏེ་གི་སྦེ་བཟའ་ཚང་སྐྱོང་དགོ་པས་ལགས། འདི་ཚུ་ང་བཅས་ར་གིས་ཨ་ཙི་རེ་ཉོ་སྟེ་གི་སྦེ་རྒྱབ་སྐྱོར་མཛདཔ་འདྲཝ་ཅིག་འབད་བ་ཅིན་ཁོང་ལུ་ཡང་ཕན་མས། རང་ལུ་ཡང་ཕན་མས་ཟེར་ཞུ་ནི། ཨ་ནཱ་ང་བཅས་ཚོང་པ་འདི་ཚུ་ང་བཅས་པར་བཏབ་ད་ལྟདམོ་ལྟ་དོ་ལགས། ནཱ་གི་མཚན་ག་ཅི་ཞུ་སྨོ་ལགས། ཀུན་ལེགས་པདྨ་ནཱ་གི་ལགས། ཀུན་བཟང་། ལགས་སོ་ལགས་སོ། བཀའ་དྲིན་ཆེ། ལགས་སོ། ཡ་ང་བཅས་ཆ་རོགས་འདི་ཚུ་གིས་ཚོང་འཆམ་འཆམ་ཅིག་རྐྱབ། ཏི་རུ་རོགས་ལུ་སྤྲོད། ཤིང་འབྲས་དང་ཨ་ནི་ཚུ་རང་གིས་ཉོ་འབག་འབདཝ་ད་ལུ་ཨ་ནཱ་ཨ་ཙི་ཙི་ཡར་འཛེགས་ཅིག་དེ་ལས་ཨ་ནཱ་ལུ་ས་གོ་ཅིག་ཡོད་པས་ལགས། ཨ་ནཱ་ལུ་ཨ་ནི་ཏེ་ནཱ་ཤིག་ལགས། ཨ་ནི་འབད་བ་ཅིན་རོགས་ཕྱི་མི་ནང་གི་ལས་ཁུངས་ཐིམ་ཕུག་ཟེར། Honchho Check Post, Department of Immigration, Thimphu, Bhutan ཟེར། ཨ་ནཱ་ལུ་ཕྱིའི་ལྟ་བཤལཔ་དང་ལས་མི་འདི་ཚུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་འོང་ནི་བཟུམ་སྦེ་ཨ་ནཱ་ལས་ཐིམ་ཕུག་གི་ས་གོ་ནང་ལས་ཕར་ག་དེ་ཅིག་སྦེ་བརྒལ་ཏེ་གི་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གི་མི་ཁུངས་ཀྱི་ཏེ་ཞིབ་དཔྱད་འབད་ས་གི་ས་གོ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་ཨ་ནཱ་ལྷོདཔ་ད་ལུ་འཐུས་ལེན་དགོ་རུང་སྤྲོད་དགོ་རུང་ཏེ་འདི་ཚུ་གི་འབྲེལ་བ་ཡོད་པའི་གི་ལས་ཁུངས་འདི་ཚུ་གིས་ཏེ་ཕྱག་ལཱ་མཛདཔ་མས་ཟེར་ཞུ་ནི། ད་ཨ་ནཱ་ལས་ཡར་འབད་བ་ཅིན་རྡོ་ཆུ་ལ་ཟེར། ཏེ་རྡོ་ཆུ་ལ་ལུ་ལྷོད་འོང་ཟེར་ཞུ་ནི་ལགས། ལ་མཐོ་ཡང་མི་མཐོ་རྡོ་ཆུ་ལ། ལ་དམའ་ཡང་མི་དམའ་རྡོ་ཆུ་ལ། ལགས་སོ། ནཱ་ཧོན་མཚོ་ལས་དུམ་གྲ་ཅིག་ཡར་འཛེགས་ཏེ་གི་སྦེ་འོངམ་ད་ལུ་ང་བཅས་ར་གི་ནཱ་ལ་ཚུ་གི་གྲས་ལས་དང་པ་ར་རྡོ་ཆུ་ལ་ཟེར་མི་འདི་དང་འདི་ཁར་ལུ་ལྷོད་ཡི་ཟེར་ཞུ་ནི་ལགས། ཏེ་རྡོ་ཆུ་ལ་གི་ང་བཅས་ར་གི་གལ་གནད་ཆེ་བའི་གི་རྒྱལ་རབས་ཅན་གྱི་ཏེ་ལ་ཅིག་ཨིན་ཟེར་ཞུ་ནི་ལགས། ཏེ་འདི་གི་ལོ་རྒྱུས་ཡང་ལེ་ཤ་ཅིག་ར་ཡོད་པས། ད་འདི་མ་ཞུ་བའི་ཧེ་མ་ད་མཐོ་ཚད་མི་ཊར་གྱི་སྐོར་ལས་ཞུ་དོ་ཅིག་འབད་བ་ཅིན་རྒྱ་མཚོ་གི་མཐའ་མ་ལས་མི་ཊར་3100་དེ་ཅིག་ཏེ་ཡོད་པའི་གི་ལོ་རྒྱུས་ཅིག་སྦེ་བཀོད་དེ་འདུག་ཟེར་ཞུ་ནི་ལགས། ད་ཨ་ནི་ཡང་ང་བཅས་ཀྱིས་དང་པ་ར་ཨ་ནི་སྐོར་ར་ཅིག་རྐྱབ་གེ་ལགས། ང་བཅས་ཡང་ང་བཅས་ར་གི་བསམ་པའི་གི་རེ་འདུན་འགྲུབ་ནི་ང་བཅས་ལས་རིམ་བཟོ་བའི་སྐབས་ལུ་བར་ཆད་འདི་ཚུ་ག་ནི་ཡང་མེད་པར་མནོ་བསམ་ག་བཏང་མི་འདི་ཏེ་ལས་རིམ་འདི་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་ཏེ་སྨོན་ལམ་དང་འབྲེལ་ཏེ་གི་སྦེ་ཏེ་སྐོར་ར་ཅིག་རྐྱབ་གེ་ཟེར་ཞུ་ནི་ལགས། གནམ་དགུན་ལུ་འབད་བ་ཅིན་ཏེ་ནཱ་རྡོ་ཆུ་ལ་ལས་ཏེ་སྣུམ་འཁོར་འདི་ཚུ་ཁཝ་རྐྱབ་སྟེ་གི་སྦེ་ཏེ་མ་ཐོན་པའི་གི་དཀའ་ངལ་ཡང་འབྱུང་དོ་ཡོད་པས་ལགས། ཏེ་ཨིན་དེ་འབད་ས་ཅིག་རུང་ད་ལྟོ་འབད་བ་ཅིན་གནམ་བྱཱར་ཏེ་ཆར་ཆུ་རྐྱབ་པའི་གི་དུས་ཚོད་ཅིག་འབདཝ་ལས་བརྟེན་ཏེ་གི་སྦེ་རྩྭ་ཤིང་འདི་ཚུ་ཧོ་རུ་རུ་སྦེ་སྐྱེས་ཏེ་གི་སྦེ་ཡོདཔ་མ་ཚད་ནཱ་མཇལ་ཁ་འདི་ཚུ་ཡང་ད་རིས་ས་སྨུག་ཡང་དུམ་གྲ་རེ་སྤུབས་ཏེ་གི་སྦེ་ཏེ་ཉིམ་ཡང་ཨ་ཙི་རེ་ཤར་ཏེ་གི་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ནཱ་ལས་རིམ་གཟིགས་མི་འདི་ཚུ་ལུ་ཏེ་ནཱ་རྡོ་ཆུ་ལ་གི་སྐོར་ལས་ཏེ་བཤད་པ་རྐྱབ་སྟེ་གི་སྦེ་འདི་ནང་ཡོད་པའི་གི་མཐོང་སྣང་འདི་ཡ་མཚན་ཆེ་ཏོག་ཏོ་སྦེ་ཕུལ་ནི་གི་གོ་སྐབས་ཅིག་མས་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཨ་ཙི་ཙི་ ང་བཅས་ལྟ་བཤལཔ་འདི་ཚུ་མར་ཕབ་འགྱོ་ནི་གི་ལོ་རྒྱུས་ཅིག་སྦེ་བཤདཔ་མས་ཟེར་ཞུ་ནི། དཔལ་ལྡན་འབྲུག་པ་རྒྱལ་ལོ། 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 སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་རབ་བརྟན་གླིང་གཡུས་ཚན་བཀྲ་ཤིས་སྤོག་ཏོ་ལུ་སྤྱི་ཟླ་6པའི་སྤྱི་ཚེས་12ཀྱི་ཚེ་Highly Pathogenic Avian Influenza་H5N1ཟེར་མི་བྱའི་ནད་གཞི་ཐོན་ཡོདཔ་ཨིན་མས། ནད་གཞི་འདི་རང་གི་སྒོ་ཁར་གསོ་མི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་མི་བྱ་དང་དེའི་ཐོན་སྐྱེད་ཚུ་ལས་མི་ལུ་འབུ་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་དེའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་འབད་རུང་བྱ་གསོ་སྐྱོང་ཁང་ཚུ་གཙང་སྦྲ་བསྟེན་དགོཔ་ད་ག་དེ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་འབྱུང་མི་རེ་མཐོང་པ་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་ཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ནང་ལུ་སྤྱི་ཟླ་6པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལུང་རྟོགས་ཕུག་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་འདྲི་གཅོད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ས་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་25ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཁེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལཊསི་དང་PTEཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་དོན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་སྡེ་ཁྲི་བསྙེན་བཟུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་4པའི་གནམ་གང་སྤྱི་ཟླ་6པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་སྡེ་ཁྲི་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་འདི་གི་ལཱ་ཚུ་མཇུག་བསྡུ་སྟེ་ས་གནས་འདི་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་སྡེ་ཁྲི་བསྙེན་བཟུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015་15དང་འཁྲིལ་ཏེ་སྤྱི་ཟླ་7པའི་གི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་བྱུང་མས། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་ནི་བཟའ་བའི་བཞེས་སྒོ་འགྲོ་མ་ཚུགས། ཉལ་ནི་ཉལ་བའི་གཉིད་མེད། འགྱོ་ནི་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པ་ཨིན། གནམ་ཧོནམ་གྱི་འོག་ལུ་རང་སྤྲོད་རིགས་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་བཟང་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། Signs and symptoms of depression. ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་གཙོས་པའི་མི་དབང་སྐུ་འཁོར་རྣམས་ཀྱིས་ཐའི་ལེནཌ་གྱི་མི་དབང་རྒྱལ་པོའི་སྲསམོ་གཤགས་མི་གི་དོན་ལུ་མཆོད་མེ་སྟོང་མཆོད་དང་སྨོན་ལམ་ཚུ་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་ཆོས་ཞུགས་དང་འབྲེལ་བའི་འཐུས་མི་གསརཔ་བདུན་ལུ་བཀྲ་ཤིས་ལེགས་དར་གནང་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་ཡུམ་རྣམས་དེ་ལས་མི་དབང་སྐུ་འཁོར་རྣམས་ཀྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་ཐའི་ལེནཌ་གྱི་མི་དབང་རྒྱལ་པོའི་སྲསམོ་བཛྲ་ཀིརྟི་ཡ་བ་གཤགས་མི་གི་དོན་ལུ་མཆོད་མེ་སྟོང་མཆོད་གནང་ཡོདཔ་ཨིན། ཏེ་མི་དབང་རྒྱལ་པོའི་སྲསམོ་མཆོག་ཡང་ཁ་ཉིནམ་གཤགས་སོཔ་ཨིན་མས། མཆོད་མེ་སྟོང་མཆོད་ཕུལ་ས་ལུ་གཞུང་གི་འགོ་དཔོན་ཚུ་དང་འབྲུག་ལུ་ཡོད་པའི་ཐའི་ལེནཌ་གྱི་མི་སྡེ་དེ་ལས་ཐའི་ལེནཌ་གྱི་དོན་གཅོད་ཡིག་ཚང་ཚུ་ནང་ལས་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། དེ་བཟུམ་སྦེ་ར་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་ཡང་དམིགས་བསལ་གྱི་སྨོན་ལམ་དང་ཆོ་ག་ཚུ་ཡང་གནང་ཡོདཔ་ཨིན་མས། ཏེ་མི་དབང་རྒྱལ་པོའི་སྲསམོ་བཛྲ་ཀིརྟི་ཡ་བ་མཆོག་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་གི་སྲསམོ་སྦོམ་ཤོས་ཨིན་མས། ཏེ་མི་དབང་རྒྱལ་པོའི་སྲསམོ་མཆོག་སྐུ་སྙུང་བའི་ཤུལ་མ་སྤྱི་ལོ་2022སྤྱི་ཟླ་12པ་ལས་ཚུར་བེང་ཀོག་ལུ་ཡོད་པའི་ཅུ་ལ་ལོང་ཀོན་རྗེས་དྲན་སྨན་ཁང་ནང་བཞུགས་ཡོདཔ་ཨིན་མས། ཏེ་མི་དབང་རྒྱལ་པོའི་སྲསམོ་མཆོག་གིས་ཐའི་ལེནཌ་གི་མི་སེར་ཚུ་གི་དོན་ལས་ཕྱག་ཕྱི་གང་དྲག་ཞུ་ཡོདཔ་ལས་མི་སེར་ཚུ་གིས་ཁོང་ལས་གུས་ཞབས་དང་བརྩི་བཀུར་ཚུ་གཞན་དང་མ་འདྲཝ་སྦེ་ར་བསྐྱེདཔ་ཨིན་མས། ཏེ་ད་རེས་མི་སེར་ཚུ་གིས་མི་དབང་རྒྱལ་པོའི་སྲསམོ་གཤགས་མི་གི་དོན་ལས་མྱ་ངན་གྱི་སེམས་གསོ་དང་གུས་བཏུད་ཞུཝ་ཨིན་མས། ཏེ་འབྲུག་དང་ཐའི་ལེནཌ་གྱི་བར་ན་མཛའ་བཤེས་མཐུན་ལམ་འདི་དམ་ཟབ་སྦེ་ར་ཡོད་མི་དང་བསྟུན་འབྲུག་གི་ཁོངས་ལས་ཐའི་ལེནཌ་གྱི་མི་དབང་སྐུ་འཁོར་དང་མི་སེར་ཚུ་ལུ་མྱ་ངན་གྱི་སེམས་གསོ་ཕུལ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་གཞུང་གྲྭ་ཚང་གི་ཆོས་ཕྱོགས་དང་འབྲེལ་བའི་འཐུས་མི་གསརཔ་བདུན་ལུ་བཀྲ་ཤིས་ལེགས་དར་གནང་ནུག། དེ་ཡང་གྲྭ་ཚང་གི་དབུ་མཛད་དང་ཕྱག་མཁར་དང་དར་དཀར་ན་རབ་སྡེ་གི་བླམ་གཉེར་ཏེ་བཻ་རོ་ཙ་ན་རིན་པོ་ཆེ་གིས་ཡོངས་འཛིན་དང་རྟ་ལོག་བཤད་གྲྭ་གི་དབུ་འཛིན་དེ་ལས་གཞུང་གྲྭ་ཚང་གི་སློབ་གྲྭ་ཆུང་དང་བླམ་དཔོན་གསརཔ་ཚུ་ཨིན་མས། གངས་སྡེ་དགོན་པ་ལས་སྐྱེས་ལོ་60ལང་མི་དམ་ཆོས་འདི་གཞུང་གྲྭ་ཚང་གི་གྲྭ་ཚང་དབུ་མཛད་སྦེ་བསྐོ་བཞག་གནང་ནུག། ཏེ་ཁོ་གིས་སྐྱེས་ལོ་10ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་དཔལ་ལྡན་འབྲུག་པའི་ཕོ་ཆོས་བུ་ཆོས་ཀྱི་ཤེས་ཡོན་ཚུ་མཐར་ཕྱིན་སྦེ་སྦྱངས་ཡོདཔ་ཨིན་མས། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤུངས་ཐིམ་གྲྭ་ཚང་ནང་སློབ་གྲྭ་ཆེན་སྦེ་ཕྱག་ཞུ་ནུག། དེ་ལས་སྤ་རོ་ལས་སྐྱེས་ལོ་46ལང་མི་དངོས་གྲུབ་འདི་དར་དཀར་ན་རབ་སྡེའི་བླམ་གཉེར་ཏེ་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་12ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ནང་པའི་ཤེས་ཡོན་ཚུ་མདོ་སྡེ་སྒྲ་བཤད་གྲྭ་དང་གསང་ཆོས་འཁོར་བཤད་གྲྭ་དེ་ལས་རྟ་མགོ་ནང་པའི་གཙུག་ལག་སློབ་གྲྭ་ཚུ་ནང་སྦྱངས་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤུངས་ཐིམ་གྲྭ་ཚང་གི་མཚན་ཉིད་སྡེ་ཚན་ནང་ལོ་ངོ་10གི་རིང་དབུ་མཛད་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་དར་དཀར་ན་ལས་ཨིན་མི་འཆི་མེད་དངོས་གྲུབ་འདི་བྱ་དཀར་རབ་སྡེའི་བླམ་གཉེར་ཏེ་སྦེ་བསྐོ་བཞག་གནང་ནུག། ཏེ་ཁོ་གིས་སྐྱེས་ལོ་8ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ནང་པའི་ཤེས་ཡོན་ཚུ་སྤུངས་ཐིམ་གྲྭ་ཚང་དང་ནཱ་ལེནྡྲ་བཤད་གྲྭ་དེ་ལས་རྟ་མགོ་ནང་པའི་གཙུག་ལག་སློབ་གྲྭ་ཚུ་ནང་སྦྱོང་བརྩོན་འབད་ནུག། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལོ་ངོ་14གི་རིང་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གི་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དེ་དང་གཅིག་ཁར་ཀྲོང་གསར་ལས་སྐྱེས་ལོ་53ལང་མི་མཁན་པོ་བསྟན་འཛིན་ཆོས་གྲགས་འདི་བཻ་རོ་ཙ་ན་རིན་པོ་ཆེའི་ཡོངས་འཛིན་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་ཁོ་གིས་ནང་པའི་ཆོས་རིམ་གྱི་ཤེས་ཡོན་ཚུ་རྒྱ་གར་ལུ་སྦྱང་བརྩོན་འབད་བའི་ཤུལ་མ་རིན་ཆེན་གླིང་བཤད་གྲྭ་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ཐིམ་ཕུག་ལས་སྐྱེས་ལོ་43ལང་མི་པདྨ་རྣམ་རྒྱལ་འདི་སྤུ་ན་ཁ་ལུ་ཡོད་པའི་རྟ་ལོག་བཤད་གྲྭའི་དབུ་འཛིན་སྦེ་བསྐོ་བཞག་གནང་ཡོདཔ་ཨིན་མས། ཁོ་གིས་སྐྱེས་ལོ་10ལས་གཞུང་གྲྭ་ཚང་ནང་འཛུལ་ཏེ་ནང་པའི་ཆོས་རིམ་ཤེས་ཡོན་ཚུ་མདོ་སྡེ་སྒྲ་བཤད་གྲྭ་དང་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་མདོ་སྡེ་སྒྲ་བཤད་གྲྭ་ནང་ལེགས་སྦྱར་བ་གོངམ་སྦེ་ཕྱག་ཞུ་ནུག། དབང་འདུས་ཕོ་བྲང་ལས་སྐྱེས་ལོ་41ལང་མི་དཀོན་མཆོག་རྡོ་རྗེ་འདི་གཞུང་གྲྭ་ཚང་གི་བུ་འབྲེལ་པའི་འབྲེལ་ཆུང་སྦེ་བསྐོ་བཞག་གནང་ཡོདཔ་ཨིན་མས། ཁོ་གིས་ལོ་ན་ཆུང་ཀུའི་སྒང་ལས་ར་དགེ་སློང་ནང་འཛུལ་བའི་ཤུལ་ལུ་ནང་པའི་ཆོས་རིམ་ཤེས་ཡོན་ཚུ་ལེགས་བཤད་འབྱུང་གནས་ཆོས་གྲྭ་ནང་ལྷབ་སྦྱང་འབད་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་གཞུང་ལམ་སྤེལ་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཕོ་བྲང་ལས་སྐྱེས་ལོ་40ལང་མི་པདྨ་དབང་འདུས་འདི་གཞུང་གྲྭ་ཚང་གི་གཞུང་ལམ་སྤེལ་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་ཁོ་གིས་སྐྱེས་ལོ་11ལས་དགེ་སློང་ནང་འཛུལ་བའི་ཤུལ་ལུ་ནང་པའི་ཆོས་རིམ་ཤེས་ཡོན་ཚུ་ལེགས་འབྱུང་བཤད་གྲྭ་ནང་ལས་མཐར་འཁྱོལ་ནུག། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་གཞུང་བུ་འབྲེལ་ནང་སློབ་དཔོན་གཉིས་པ་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ད་རེས་ཀྱི་གོ་གནས་ཞུ་མི་ག་ར་གིས་སྒྲུབ་སྡེ་ཁག་ཚུ་ནང་ལས་ཕར་ལོ་གསུམ་ཕྱོགས་གསུམ་གྱི་མཚམས་ཚུ་བཅད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་དང་ཕ་ས་ཁ་སྡོད་མི་ཚུ་བ་ཝ་ནི་ཇོ་ར་ལུ་འཁོར་ལམ་བསུབ་མི་དང་ཆུ་རུད་དང་འབྲེལ་བའི་དཀའ་ངལ་ཐོན་མི་དེ་སེལ་ཚུགས་ནི་མས། དེ་ཡང་ཆུ་རུད་དང་ས་རུད་ལས་ཉེན་སྲུང་འབད་ཚུགས་པའི་ཐབས་ལམ་བཏོན་ཏེ་རྩི་ས་གི་ལམ་བསལ་ཡོདཔ་ལས་ཆརཔ་རྐྱབ་པའི་སྐབས་སྣུམ་འཁོར་ཚུ་ཐོག་ཤ་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་པའི་རེ་བ་འདུག། རྩི་ས་ལག་ལེན་འཐབ་སྟེ་ལམ་བཏོན་མི་དེ་ཁ་ཙ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་དང་རྒྱལ་ཁབ་ནང་ཨེ་ཤི་ཡན་གོང་འཕེལ་དངུལ་ཁང་གི་མདོ་ཆེན་གཉིས་ཀྱིས་སྒོ་འབྱེད་གནང་ནུག། ཏེ་བ་ཝ་ནི་ཇོ་ར་དེ་ཆུ་རུད་ཀྱི་ཉེན་ཁ་ཡོད་པའི་ས་གནས་ཅིག་ཨིནམ་ད་དེ་ཡང་གནམ་བྱཱར་ཆརཔ་རྐྱབ་པའི་སྐབས་ལུ་ཆུའི་ཚད་སྦོམ་འགྱོ་སྟེ་འཕྲལ་འཕྲལ་ར་ཟམ་ཆུའི་འོག་ལུ་ཐིམ་དོ་ཡོདཔ་ལས་སྣུམ་འཁོར་འགྲོ་འགྲུལ་འབད་མི་ཚུ་ལུ་ཐོ་ཕོག་དོ་ཡོདཔ་མ་ཚད་འགྲུལ་པ་ཚུ་ལུ་ཉེན་ཁ་བྱུང་དོ་ཡོདཔ་ཨིན་མས། དེ་གིས་སྦེ་ལྷན་ཁག་གི་འགོ་དཔོན་ཚུ་གིས་ས་གནས་དེ་ས་གོ་རྡོ་ཁ་ཁ་སྦེ་ཡོད་མི་ལུ་བརྟེན་ཆུ་རུད་བཀག་ནི་གི་དོན་ལུ་ཉེན་སྲུང་གི་ཐབས་ལམ་ལེགས་ཤོམ་སྦེ་ར་བཏོན་དགོཔ་ཐོན་ཡི་ཟེར་བཤད་ཅི། ཧེ་མ་ཟམ་ཅིག་རྐྱབ་ཅི་པ་ལགས། ཨ་ནི་ཡང་སྤུབ་བཞག་སྦེ་དེ་ལས་མ་པ་ལས་ག་རི་ལུ་དཀའ་ངལ་ཐོན་ཡི་པ། ཨ་ནི་འབད་ནི་དེ་གིས་རྐྱབ་དགོཔ་ཐོན་ཞིནམ་ད་ཟམ་རྐྱབ་ནི་དེ་གནམ་མེད་ས་མེད་མ་དངུལ་སྦོམ་སྦེ་འགྱོ་ནི་ཡོད་པ། ང་བཅས་མར་ཨན་ཌར་པཱསི་མི་འདི་རོགས་ང་བཅས་གདོང་མར་བརྐོ་སྦེ་ག་རི་མར་བཏང་ནི་གི་ཨིན། ནེ་པཱལ་དང་ང་བཅས་བྷུ་ཊ་ནིསི་ཀའུན་ཊར་པཱརཊ་ཁོང་ཀོན་ཊེཀ་ཊར་ཁོང་གཉིས་ཀྱིས་ཌི་ཛའིན་འབད་འབདཝ་ཨིན། ཨ་ནི་དཀའ་ངལ་ལམ་སེང་སྦོམ་མེད། ཌི་ཛའིན་ལེགས་ཤོམ་ཨིན། སེཕ་ཡང་ཡོད་ཞུ་ནི་ལགས། ང་བཅས་རོགས། ཏེ་མི་ཊར་110ཡོད་མི་རྩི་ས་གི་ལམ་བཏོན་མི་འདི་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་ཆུ་རུད་དང་རག་རོག་ཚུ་གིས་གནོད་པ་མེདཔ་སྦེ་ཉེན་སྲུང་དང་ལྡནམ་སྦེ་བཟོ་ནུག། དེ་ཡང་རྩི་ས་གི་མཐོ་ཚད་མི་ཊར་3འབད་མི་གྱང་ཚུ་རྐྱབ་སྟེ་ཆུ་རུད་དང་རག་རོག་ཚུ་ཉེ་འདབས་ཀྱི་ས་ཞིང་ཚུ་ནང་འཛུལ་ནི་ལས་བཀག་ནི་གི་དོན་ལུ་ཨིན་མས། དེ་དང་གཅིག་ཁར་རྩི་ས་གིས་བཟོ་མི་ལམ་འདི་བདའ་སྟེ་མི་རྐང་སྟོང་སྦེ་འགྱོ་མི་ཚུ་གི་དོན་ལུ་ཡང་ལམ་སོ་སོ་སྦེ་ར་བཟོ་ནུག། ཏེ་རྩི་ས་གི་བཟོ་བཀོད་འདི་སྤྱི་ལོ་2024་སྤྱི་ཟླ་9པའི་ནང་ཡང་དངུལ་ཀྲམ་ས་ཡ་200ལྷགཔ་ཅིག་འགྲོ་སོང་བཏང་སྟེ་རྐྱབ་ནི་འགོ་བཙུགས་པའི་ཤུལ་ལཱ་ཚུ་དུས་ཅི་སྤྱི་ཟླ་4པའི་ནང་མཇུག་བསྡུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ནང་གངས་རི་དང་ལུང་གཤོང་ཚུ་དང་གནམ་གཤིས་འགྱུར་བའི་གི་གནོད་པ་དང་ཕྱགས་སྙིགས་ཀྱི་དཀའ་ངལ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། དེ་གིས་སྦེ་མཐའ་འཁོར་གནས་སྟངས་ཚུ་ཉམས་སྲུང་འབད་ནིའི་དོན་ལུ་ཁས་བླངས་པ་སྡེ་ཚན་ཅིག་གིས་མགར་ས་རྫོང་ཁག་སྟག་རྩེ་དམག་སྒར་ལས་བུམ་ཐང་ཚུན་སི་ནོ་མེན་ཊེ་རེཀ་གི་ལམ་བདའ་སྟེ་ཕྱགས་བདའ་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་སྡེ་ཚན་འདི་ལུ་མ་དངུལ་རྒྱབ་སྐྱོར་འདི་ཡང་ལྟ་བཤལ་ལས་ཁུངས་ཀྱིས་འབད་ཡོདཔ་ད་གཟའ་ཕུར་བུའི་ཚེ་མཇུག་བསྡུ་མི་ཕྱགས་བདའ་ལས་རིམ་ནང་ལུ་ཕྱགས་སྙིགས་ཕལ་ཆེར་180ལྷགཔ་ཅིག་བསྡུ་ཡོདཔ་ཨིན་མས། ད་རེས་ཀྱི་ཕྱགས་བདའ་ལས་རིམ་འདི་ཡང་མགྱོགས་པ་ར་འགོ་འདྲེན་འཐབ་ནི་མི་སི་ནོ་མེན་རེསི་གི་དོན་ལུ་གྲ་སྒྲིག་གི་ཆ་ཤས་ལས་རིམ་ཅིག་ཨིན་མས། ཀི་ལིན་ཝེབ་ལས་སྡེ་གཞི་བཙུགས་འབད་མི་མགོན་པོ་རྡོ་རྗེ་གིས་ལས་སྡེ་ཁག་ལས་མི་17འབད་མི་སྡེ་ཚན་ཅིག་འགོ་ཁྲིད་འབད་དེ་ཧེ་མའི་ཟླཝ་གི་སྤྱི་ཚེས་24ལས་འགོ་བཙུགས་ཏེ་ཉིན་གྲངས་19གི་ཕྱགས་སྙིགས་བསྡུ་ལེན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་མགོན་པོ་དང་འཁྲིལ་བ་ཅིན་ཉེ་འདབས་ཀྱི་གཡུས་ཚན་ཚུ་ནང་དང་རྐང་ལམ་བདའ་སྟེ་ཕྱགས་སྙིགས་ཚུ་ཡང་མང་ཤོས་ར་འདམ་སྤྱི་དང་རིལ་མ་བཏུབ་པའི་ཕྱགས་སྙིགས་ཚུ་ཡོདཔ་ཨིན་མས། མ་གཞི་ལས་རིམ་འདི་ལེགས་ཤོམ་སྦེ་ར་འགོ་འདྲེན་འཐབ་ཚུགས་ཏེ་ཡོད་རུང་ཕྱགས་སྙིགས་སྐྱེལ་འདྲེན་འབད་མི་ནང་གདོང་ལེན་བྱུང་ཡོདཔ་ཨིན་མས། དེ་ཡང་ཕྱགས་སྙིགས་བསྡུ་སྟེ་ཡོད་མི་ཚུ་རྟ་30དེ་ཅིག་གུ་བཀལ་ཏེ་སྤུ་ན་ཁ་ལུ་འབག་བསྐྱལ་ནུག། ང་བཅས་རྐྱངམ་ཅིག་མེན་པར་སྦེ་ཡར་གཡུས་ཁ་གི་མི་ཚུ་ཡང་རྫོང་ཁག་ཅིག་སྦེ་མགར་ས་རྫོང་ཁག་སྨོ་ལགས། དྲག་ཤོས་རྫོང་བདག་ལུ་ཡར་ལས་སྦེ་རྫོང་ཁག་ལས་འགོ་བཙུགས་ཏེ་རྫོང་ཁག་གི་ཡར་ལུ་རྒེད་འོག་ལུ་སླབ། རྒེད་འོག་གི་མི་རྒེད་འོག་ལས་ཕར་གཡུས་ཁ་གི་མི་ཚུ་ལུ་སླབ། གཡུས་ཁ་གི་མི་དང་ང་བཅས་གཅིག་ཁར་སྦེ་མཐུན་ད་ཉན་མི་ནུག། རྒཔོ་ས་ཅིག་བསྐོ་མི་གཡུས་ཁ་གི་མི་འབད་དོ་བ་ལགས། ཏེ་ཁོང་གིས་ང་བསྐོ་ཡར་ར་ཕར་ང་བཅས་འཐུ་བ་ཅིན་ཁོང་གིས་མནོཝ་མས་པ་ལགས། ཏེ་ཁོང་གིས་ཕྱགས་སྙིགས་བཀོ་སྟེ་ཏེ་ང་བཅས་ཀྱིས་ཏེ་རུང་འཐུ་བ་ཐོན་འོང་ཟེར་འབད་ནི་ཅང་འདུག་ལགས། ཏེ་ང་བཅས་ཡང་འགྱོ་ཁོང་ཡང་འབད་གཅིག་ཁར་བསྡོམས་ཏེ་འབད་བ་ཅིན་ཏེ་ང་བཅས་ཁོང་ལུ་བསྟུན་གྲོས་རྐྱབ་ཡར་མར་ཨིནམ་མེནམ་གུ་སླབ་པ་ཅིན་ཏེ་ཨ་ནི་དྲང་ལེགས་ཤོམ་འོང་ནི་མས་མནོ་ཡི་ལགས། ད་རུང་ཁོ་གིས་སླབ་མི་ནང་ཕྱགས་སྙིགས་ལེ་ཤ་སྦེ་བཀོ་སྟེ་ཡོད་མི་དེ་གིས་འབྲུག་རྒྱལ་ཁབ་འདི་རང་བཞིན་གནས་སྟངས་མཛེས་ཏོག་ཏོ་ཡོད་པའི་གཏམ་སྙན་གྲགས་འདི་ལུ་ཡང་ཐོ་ཕོག་ནི་མས་ཟེར་ཨིན་མས། གཡུས་ཀྱི་ས་ལུ་ཆུ་ཆུང་ཀུ་རེ་འདུག་ལགས། ཆུ་གི་ནང་ཆུ་ཅིག་འབད་ནི་ཡང་ལུ་ན་ན་གི་ཆུ་ཆུང་ཀུ་འདུག་ལགས། ཨ་ནཱ་གནམ་མེད་ས་མེད་ཕྱགས་སྙིགས་འདུག་ལགས། ཏེ་ལྟ་ར་མ་ཚུགས་ལགས། ཐབས་ར་མིན་འདུག་ད། ཏེ་ནམ་ནཱ་ཟེར་ཡར་མར་ཏེ་བ་ཇེཊ་ཐོབ་འབད་བ་ཅིན་གོ་སྐབས་དོ་ར་ཐོབ་པ་ཅིན་ནཱ་གཞུང་གིས་གནང་པ་ཅིན་ཚར་གཅིག་འགྱོ་སྦེ་ལེགས་ཤོམ་སྦེ་མནོ་བསམ་པི་ལཱན་ལེགས་ཤོམ་ཅིག་འབད་འབད་འབད་དགོ་མནོ་སྟེ་མནོ་བསམ་བཏང་དོ་ལགས། ངན་པ་འདི་གནམ་མེད་ས་མེད་མེད་པ་ལགས། ཕྱགས་སྙིགས་འདི་མཐོང་ཡང་མི་མཐོང་། ད་ལྟོ་འབད་བའི་སྒང་ག་ཏེ་ལྟ་རུང་ཕྱགས་སྙིགས་མས་ལགས། ཆུ་འཐུང་སྟེ་འབད་རུང་ང་སླབ་ཨིན། ཆུ་ཨ་ནཱ་ལས་ལྟག་ལས་ག་ར་རག་རོག་བཀོ་སྦེ་མར་ལས་ཆུ་འཐུང་དགོ་པས་ལགས། ཏེ་ལྟ་བཤལ་ལས་ཁུངས་ཀྱིས་འབད་བ་ཅིན་འབྲུག་པཱཐ་ཊེཀ་རུཊ་དང་དར་དཀར་ལ་Thousand Lake Trek དེ་ལས་གཞན་མི་རྐང་ལམ་ཕྱགས་བདའ་ལས་རིམ་གྱི་དོན་ལུ་ཡང་རྒྱབ་སྐྱོར་ཚུ་འབད་དེ་ཡོདཔ་ཨིན་མས། མ་པ་ང་བཅས་ཀྱི་ད་ལྟོ་རྒྱན་པོ་དང་ད་རུང་གཞན་མི་ཡང་ཡོད་ལགས། ད་ལོ་གཅིག་གི་འཆར་ལོ་ནང་ལུ་རིང་དུ་འབད་དེ་ར་སྤྲོད་སྤྲོདཔ་ཨིན་ལགས། དེ་སྦེ་ར་ཏེ་མི་ཀམ་པ་ནི་གཅིག་ལུ་དེ་སྦེ་ར་སྤྲོད་སྤྲོདཔ་མེན་ཞུ་ནི་སྦེ། རིང་དུ་འབད་དེ་ཁོ་གཉིས་ཀམ་པ་ནི་གཉིས་ཡོད་ལགས། ལོ་གཅིག་གི་འཆར་ལོ་འབད་བ་ཅིན་ཀམ་པ་ནི་གཉིས་ལུ་རིང་དུ་གསལ་བསྒྲགས་འབད་དེ་ར་རྩིས་ཨ་ནི་གི་ང་བཅས་ཀྱིས་འབད་བ་ཅིན་གན་ཆིངས་ཡིག་བཟོ་སྟེ་ར་ལགས་ཨེ་གི་རི་མེནཊ་སའིན་འབད་དེ་ར་སྤྲོད་སྤྲོདཔ་ཨིན་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ལུ་ན་ན་རྒེད་འོག་བདག་སྐྱོང་གིས་འབད་བ་ཅིན་ཕྱགས་སྙིགས་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་དགོ་པའི་སྐོར་ལས་གོ་བརྡའི་ལས་རིམ་ཚུ་དུས་རྒྱུན་དུ་ར་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་མ་ཚད་རྒཔོ་གིས་སླབ་དོ་བཟུམ་འབད་བ་ཅིན་ས་གནས་ནང་སྡོད་མི་ཚུ་གིས་ཕྱགས་སྙིགས་ཚུ་ཡང་ཅིན་མེ་བཏང་དོ་ཡོདཔ་དང་ཡང་ཅིན་ས་ཁར་འབག་བཞག་དོ་ཡོདཔ་ལས་ས་ཁོངས་འདི་ཧིང་སངས་ས་སྦེ་མཐོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་རྡོ་རྗེ་དང་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་གཙོས་པའི་མི་དབང་སྐུ་འཁོར་རྣམས་ཀྱིས་ཐའི་ལེནཌ་གྱི་མི་དབང་རྒྱལ་པོའི་སྲསམོ་གཤགས་མི་གི་དོན་ལུ་མཆོད་མེ་སྟོང་མཆོད་དང་སྨོན་ལམ་ཚུ་ཕུལ་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་ཆོས་ཕྱོགས་དང་འབྲེལ་བའི་འཐུས་མི་གསརཔ་བདུན་ལུ་བཀྲ་ཤིས་ལེགས་དར་གནང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་4པའི་29་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་10དང་སྐར་མ་49ལས་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཧིང་སངས་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དང་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་དང་སྐྱེན་ཆ་བཏང་ནི་ལེགས་པའི་བསྟུན་གྲོས་འབད་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་འབྲུ་ནོར་དང་ས་གཞི་ཕྱིར་ཚོང་འཐབ་ནི་དང་སྦྱིན་སྲེག་རྐྱབ་ནི་དེ་ལས་དྲོ་པ་ཆུ་ཚོད་10ཚུན་ལུ་གསོན་གཤིན་གྱི་མོ་རྩིས་བཏབ་ནི་དང་གཤིན་པོའི་གི་ལས་སྣ་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གནམ་གང་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་9དང་སྐར་མ་30ལས་བཟང་པའི་ཁར་མར་ངོ་གི་དུས་གཟའ་ཡང་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་ལྷམ་ཚོགས་བརྒྱ་ཕུལ་ནི་རྒྱལ་བའི་གསུང་རབ་ལྷག་ནི་དང་གནམ་གྱི་སྟོང་མཆོད་བཏང་ནི་ཁྱིམ་གསརཔ་ནང་འཛུལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་ཚུ་གསོལ་ནི་དང་གོངམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་དང་རྒྱུ་ནོར་ཕྱི་ཁར་བཙོང་ནི་འཛོམས་འདུ་རྐྱབ་ནི་ཚུ་མི་བཏུབ་པས། གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་རྫོང་ཁག་ཁལ་གཅིག་གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་གདན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་སྡེ་ཁྲིའི་གཉེན་འཛོམས་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་བཞི་པའི་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་སྡེ་ཁྲི་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་འདི་གི་ལཱ་ཚུ་མཇུག་བསྡུ་སྟེ་ས་གནས་འདི་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་སྡེ་ཁྲིའི་གཉེན་འཛོམས་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31གི་ནང་འཁོད་ investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000 དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་GB7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནི་གི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ https://erecruit.bt.bt གི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལུང་རྟོགས་ཕུག་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་དྲི་དཔྱད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ས་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་1772818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་ཐུང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་རབ་བདེ་གླིང་གཡུས་ཚན་བཀྲ་ཤིས་སྤོག་ཏོ་ལུ་སྤྱི་ཟླ་དྲུག་པའི་སྤྱི་ཚེས་12ཀྱི་ཚེ་ Highly Pathogenic Avian Influenza H5N1ཟེར་མི་བྱ་ཡི་ནད་གཞི་ཐོན་ཡོདཔ་ཨིན་མས། ནད་གཞི་འདི་རང་གི་སྒོ་ཁར་གསོ་མི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོག་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་མི་བྱ་དང་དེའི་ཐོན་སྐྱེད་ཚུ་ལས་མི་ལུ་འབུ་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་དེའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་འབད་རུང་བྱ་གསོ་སྐྱོང་ཁང་ཚུ་གཙང་སྦྲ་བསྟེན་དགོཔ་དང་ག་དེ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་འབྱུང་མི་རེ་མཐོང་པ་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ནང་ལུ་སྤྱི་ཟླ་6པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལུང་རྟོགས་ཕུག་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་འདྲི་གཅོད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ས་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་25ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསྟྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལཊསི་དང་PTEཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསྟྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་དོན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་སྡེ་ཁྲི་བསྙེན་བཟུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་4པའི་གནམ་གང་སྤྱི་ཟླ་6པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་སྡེ་ཁྲི་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་འདི་གི་ལཱ་ཚུ་མཇུག་བསྡུ་སྟེ་ས་གནས་འདི་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་སྡེ་ཁྲི་བསྙེན་བཟུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015་15དང་འཁྲིལ་ཏེ་སྤྱི་ཟླ་7པའི་གི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་6པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་མཐོང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་6པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨོ་རྒྱན་ནོར་བུ་དང་གཅིག་ཁར་77374037གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ག་ར་གིས་མཁྱེན་ལགས། ད་རེས་ག་ར་གནས་ཚུལ་འབད་རུང་བརྡ་དོན་འབད་རུང་ཐེམ་ཐ་ཁ་ལས་ཕར་ཁྱབ་སྟེ་གི་སྦེ་ཡོད་ཟེར། ཏེ་ང་བཅས་ར་གཞུང་དང་གཞུང་གྲྭ་ཚང་གཉིས་མཉམ་འབྲེལ་གྱི་ཐོག་ལས་སྦེ་ཕྲན་ཇོ་ར་ད་རེས་སྤྱི་ཟླ་འདི་གི་སྤྱི་ཚེས་15ལས་འགོ་བཙུགས་ཏེ་གི་སྦེ་དཀྱིལ་ཆོག་རྡོ་རྗེ་ཕྲེང་བའི་གི་བཀའ་དབང་དེ་གི་བཀའ་ཁྲིད་ཚུ་ཏེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་སྦེ་གནང་ནི་ཨིན་པས་ཟེར། ད་གནང་ས་གི་ས་གོ་འདི་ཨིན་པ་ཅིན་རྒྱལ་ས་ལྟེ་བ་ཀུན་གསལ་ཕོ་བྲང་གི་ས་གོ་ནང་ལས་སྦེ་གནང་ནི་ཨིན་པས་ཟེར། ད་འདི་ཚུ་གནང་འབདཝ་ད་ང་བཅས་ར་འདི་ནང་ལུ་བཅའ་མར་གཏོགས་མི་ཚུ་གིས་མཁྱེན་དགོཔ་ག་ཅི་ཡོད་ག་འབད་ཆོགཔ་དང་མ་ཆོག་པའི་གི་རིམ་པ་འདི་ནང་གི་རབ་དང་རིམ་པ་ཚུ་མཁྱེན་དགོཔ་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གི་སྦེ་ནཱ་ལས་ཕར་གོ་བརྡ་གི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་ནང་འབད་རུང་ནཱ་སྐུ་མགྲོན་ཁག་གསུམ་སྦེ་བྱོན་ཏེ་གི་སྦེ་ཡོད་ཟེར། དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་གྲྭ་ཚང་གི་ངོ་ཚབ་ཨིན། ཁོ་ར་བཟུམ་ཅིག་འབད་བ་ཅིན་རྒྱལ་རབས་ས་ཆ་ཡིག་ཚང་ནང་རྒྱལ་རབས་ས་ཆ་གཙོ་འཛིན་སྦེ་ཕྱག་ལཱ་གནང་མི་ཨིན་པས་ཟེར། སློབ་དཔོན་ཕུརབ་རྡོ་རྗེ་བྱོན་པ་ལེགས་སོ་ལགས། དེ་བཟུམ་སྦེ་སྣུམ་འཁོར་བརྡ་དོན་ཆ་འོག་འདི་ནང་ལས་ཨིན་པ་ཅིན་ཆ་འོག་འགོཔ་ད་བཙན་སྐྱོགས་རྒྱལ་སྲས་བྱོན་ཏེ་གི་སྦེ་ཡོད། བྱོན་པ་ལེགས་སོ། དེ་བཟུམ་སྦེ་ར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལས་འབད་བ་ཅིན་གཙོ་འཛིན་ཨོ་རྒྱན་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ནཱ་གསུམ་གྱིས་དུས་ཚོད་བཏོན་མི་མང་ལུ་ཁག་ཆེ་མནོ་གོ་བརྡ་གི་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ། བཀའ་དྲིན་ཆེ་ལགས། ད་དང་པ་ར་ང་གནམ་མེད་ས་མེད་ངེ་གི་ཁ་ཐུག་ལས་གནམ་མེད་ས་མེད་རྒྱས་དགོཔ་མིན་འདུག་ཟེར། གསུང་དགོཔ་བཅའ་དགོཔ་མཁྱེན་དགོཔ་དོན་དེ་ཚུ་ག་ར་ནཱ་བུ་གིས་གསུང་ནི་ཨིནམ་ལས་བརྟེན་ཏེ་གི་སྦེ་ད་པ་ར་ང་ནཱ་གཞུང་གྲྭ་ཚང་གི་ཡང་གི་སྤྱིར་བཏང་གི་ལས་རིམ་གྱི་ངོ་སྤྲོད་ཅིག་དང་དེ་ནང་ལུ་འབད་ཆོགཔ་དང་མ་ཆོགཔ་ཕར་ང་བཅས་ར་གྲྭ་ཚང་གི་ས་ཡ་ཀུན་གསལ་ཕོ་བྲང་གི་ས་གོ་ནང་ལུ་འབད་ཆོགཔ་དང་མ་ཆོག་པའི་གི་རིམ་པ་ག་ཅི་ར་ཡོད་རུང་ནཱ་སློབ་དཔོན་གྱིས་སྦེ་བཅུད་བསྡུ་བཀའ་དྲིན་བསྐྱང་གནང་ཟེར། ལགས་སོ། ད་ད་རིས་དང་པ་ར་རྒྱང་མཐོང་གཟིགས་གནང་མི་ག་ར་ལུ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ང་རའི་ངོས་ཐོག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་འདི་དང་གཅིག་ཁར་ད་ལྟོ་ནཱ་གི་དྲི་བ་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་ཡ་ཀུན་གསལ་ཕོ་བྲང་སྦེ་ང་བཅས་ར་སྐྱབས་རྗེ་རྡོ་རྗེ་འཆང་གི་ངོས་ཐོག་ལས་ཏེ་བཀའ་ཁྲིད་གནང་མི་གི་སྐབས་སུ་ལུ་ཏེ་ད་འདི་ནང་གི་འགོ་འདྲེན་པ་སྦེ་ཏེ་ང་བཅས་ར་གཞུང་གྲྭ་ཚང་གི་ངོས་ཐོག་ལས་ཏེ་ད་སྣུམ་འཁོར་དང་དེ་ལས་ནཱ་ནི་གི་ངོས་ཐོག་ལས་ང་བརྟེན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཡང་ང་བཅས་ར་སྡེ་ཚན་ཁག་ལེ་ཤ་མ་འདྲཝ་སོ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 ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཡང་འདི་ནང་བཟུམ་ཅིག་འབད་བ་ཅིན་ད་ལྟོ་ད་ངོ་མ་ར་ད་ད་རིས་ཀྱི་ནཱ་ཞུ་དགོཔ་དོན་དེ་འདི་གཅིག་འདི་ང་བཅས་ར་མི་མང་ཤོས་ཅིག་ར་ད་ད་རིས་ཡར་ལུ་གུར་ཕུབ་ཆོག་མི་ཆོག་གི་སྐོར་ལས་ཀྱི་ཅིག་ས་ཁས་བླངས་ཏེ་ར་བཞུགས་ཡི་མས་ཟེར་ཞུ་ནི་ལགས། ཏེ་ཨ་ནི་འདི་གི་ནང་བཟུམ་ཅིག་འབད་བ་ཅིན་ཏེ་ད་ཏེ་ང་བཅས་ར་གུར་ཕུབ་ནི་འདི་ང་བཅས་ར་ནགས་ཚལ་ལྷན་ཁག་གི་འགོ་འདྲེན་གྱི་ཐོག་ལུ་སྦེ་ཏེ་ད་གུར་ཕུབ་ནི་གི་ཐད་ཁར་སོངམ་ད་ད་རིས་ཚར་གཅིག་ཉིནམ་སྦེ་བཞག་གནང་ཟེར། ཏེ་དེ་བཞག་དགོ་མི་གི་དམིགས་ཡུལ་དོན་དག་ཕུབ་མ་ཆོགཔ་སྦེ་བཞག་གནང་ཟེར་ལགས། ཕུབ་མ་ཆོགཔ་སྦེ་བཞག་དགོ་མི་གི་དམིགས་ཡུལ་ངོ་མ་གཅིག་འདི་ག་ཅི་ལས་བརྟེན་ཏེ་སྨོ་ཟེར་སླབ་པ་ཅིན་ཏེ་གཅིག་འདི་ང་བཅས་ར་གི་ད་ཆོས་ཞུ་མི་འདི་ཏེ་ང་བཅས་ར་མང་ཤོས་ར་རྒན་ཤོས་འདི་ཚུ་འོང་མས་ལགས། ཏེ་ཡར་གུར་ཕུབ་སྡོད་མི་ང་བཅས་ར་མི་རྒན་ཤོས་འདི་ཚུ་བཞུགས་མས་ལགས། ཏེ་ཨ་ནི་འབད་བའི་སྒོ་ལས་གུར་ཕུབ་ཡར་བཞུགས། དེ་ལས་ང་བཅས་ར་ཆབ་གསང་དང་གཙང་སྦྲ་གི་ག་ཅི་ང་ཏོ་ལས་འབད་རུང་ཏེ་དེ་ནི་ཡར་གྱི་རང་བཞིན་གནས་སྟངས་རང་རང་སོ་སོ་གི་ང་བཅས་ར་ལུས་ངག་ཡིད་གསུམ་གྱི་གཙང་སྦྲ་གི་ཐད་ཁར་ལས་བཟུམ་ཅིག་འབད་རུང་ཏེ་སྟབས་བདེཝ་མ་བདེཝ་ཐོན། ཏེ་དེ་ལས་གསོ་བ་གི་ང་ཏོ་ལས་འབད་རུང་ནད་གཞི་འདྲ་མི་འདྲ་ལེ་ཤ་ཐོནམ་འབད་ནི་འདི་གིས་ཏེ་ཨ་ནི་ཚུ་ཉེན་སྲུང་འབད་ནི་གི་དོན་ལས་སྦེ་ཏེ་དམིགས་ཡུལ་ངོ་མ་འདི་ཨ་ནི་གུ་གཞི་བཞག་སྦེ་ཏེ་ད་རེས་གུར་ཕུབ་མ་ཆོགཔ་སྦེ་བཞག་མི་གི་གནད་དོན་འདི་ཨ་ནི་ལས་ཨིན་པས་ཟེར་ཞུ་ནི་ལགས། སྣུམ་འཁོར་ནང་ལུ་ཅིག་འགྱོ་ཆོག་པས་ཟེར། ལ་ལུ་ཅིག་མི་ཆོག་པས་ཟེར། ལ་ལུ་ཅིག་རྒན་རྒས་སྐྱེ་ནི་ཡོད་རུང་དབང་པོ་ལུ་ཐོ་ཕོག་མི་ཚུ་ཡོད་དེ་གིས་སྦེ་འབད་རུང་ཡང་མི་ཆོག་པས། ལ་ལུ་ཅིག་འབྲེལ་བ་ཡོད་དེ་གིས་ཆོག་པས་ཟེར་གནམ་མེད་ས་མེད་ཉག་ཉོག་ལེ་ཤ་ཐོན་ནི་ཡོད་ཟེར། ཨ་ནི་འབདཝ་ད་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ནཱ་འབྲུག་སློབ་གྲྭ་ལས་ཡར་ད་ཀུན་གསལ་ཕོ་བྲང་ཚུན་ཚོད་འགྱོ་ཆོག་མི་གི་སྣུམ་འཁོར་ཚུ་ཨིན་པ་ཅིན་ག་དང་ག་ཨིན་ན་ཟེར། ག་དང་ག་ཆོགཔ་ཨིན་ན་ག་དང་ག་མ་ཆོགཔ་ཨིན་ན་ཨ་ནི་ཁ་གསལ་སྦེ་མཁྱེན་དགོཔ་ཁག་ཆེ་ཟེར། ལགས་སོ། ལགས་སོ་ལགས། ད་ནཱ་གིས་གསུངས་དོ་བཟུམ་སྦེ་དྲི་བ་ཨ་ནི་བཟུམ་ལེ་ཤ་ཐོན་འདུག་ལགས། ད་སྒེར་གྱི་གཙོ་བོ་ར་སྒེར་གྱི་སྣུམ་འཁོར་སྨོ་ལགས། པ་རའི་ཝེཊ་ག་རི་འདི་ཚུ་སྣུམ་འཁོར་འདི་ཚུ་ད་དྲི་བ་ལེ་ཤ་འོང་ནི་འདུག་ལགས། ད་ཨ་ནི་གུ་འབདཝ་ད་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ཆུ་ཚོད་5་དང་7་གྱི་བར་ན་ལུ་ད་ང་བཅས་ཀྱི་འགྲུལ་འཁོར་བཱསི་དང་གླ་འཁོར་ཊེག་སི་འདི་ཚུ་ཞབས་ཏོག་ཞུ་མི་ཚུ་བཏང་དོ་པ་ལགས། ད་ཨ་ནི་ད་སྒེར་གྱི་སྣུམ་འཁོར་འདི་ཚུ་གི་དེ་ལས་འབད་བ་ཅིན་ད་ཆུ་ཚོད་5་གི་ཧེ་མ་ལགས། ད་ང་བཅས་ཨ་ནི་བཞག་སྟེ་ཡོད་ལགས། ད་ཆུ་ཚོད་5་གི་ཧེ་མ་ད་ག་ཏེ་སྐྱེལ་སུ་མི་ཡར་སྐྱེལ་ནི་ཡོདཔ་ཅིག་ང་བཅས་བཏང་དོ་ཟེར་ཞུ་ནི་སྦེ་ལགས། དེ་ང་བཅས་ཀྱི་འབྲུག་སི་ཀུལ་ཇང་ཤན་ནང་ད་ཞུ་དོ་བཟུམ་སྦེ་འབྲུག་སི་ཀུལ་ཟེར་མ་སློབ་གྲྭ་ཨ་ནི་གི་ཇང་ཤན་ནང་ལས་ང་བཅས་ཞིབ་དཔྱད་ཅིག་བཏང་འོང་ཟེར་ཞུ་ནི་སྦེ་ལགས། ད་ཨ་ནི་ཁོང་ཆ་ཁྱབ་ད་ཡར་མི་སྐྱེལ་བ་སྒེར་གྱི་སྣུམ་འཁོར་འདི་ཚུ་མི་སྐྱེལ་བ་བཏངམ་ད་ཏེ་ཅིག་སེམས་ཁར་བཞག་དགོཔ་ག་ཅི་འདུག་ཟེར་བ་ཅིན་ང་བཅས་ལམ་གྱི་གཡས་དང་གཡོན་འདི་རོཌ་སའིཌ་པར་ཀིང་འདི་ཏེ་མ་པ་ལས་ཏེ་བཞག་མི་ཆོག་ཟེར་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཡར་ལྷོད་ར་བཏང་འོང་ཏེ་སྐྱེལ་ཞིནམ་མི་སྐྱེལ་བའི་ཙམ་ཅིག་ལོག་མར་འགྱོ་དགོ་པས། ཆུ་ཚོད་5་གི་ཧེ་མ་འགྱོ་དགོ་པས། ཆུ་ཚོད་5་ཡར་ལས་ག་ཅི་སྨོ་ཟེར་བ་ཅིན་ཆུ་ཚོད་5་གི་མདུན་གྱི་བར་ན་ལུ་ད་ཅི་འགྲུལ་འཁོར་བཱསི་དང་གླ་འཁོར་ཡོད་ནི་འདི་གིས་ད་ཨ་ནི་སྒེར་གྱི་སྣུམ་འཁོར་འདི་ཚུ་མི་སྐྱེལ་མི་ག་ར་ཆུ་ཚོད་5་གི་ཧེ་མ་ཏེ་ང་བཅས་ཀྱིས་སྐྱེལ་བཅུག་དོ་ཟེར་ཞུ་ནི་སྦེ་ལགས། ད་ཨ་ནི་ཚུ་ཡང་ཏོ་རེ་སེམས་ཁར་བཞག་མཁྱེན་དགོཔ་ག་ཅི་སྨོ་ཟེར་བ་ཅིན་ད་ལམ་གཡས་དང་གཡོན་ནང་བཞག་མི་ཆོག་ལགས། ཏེ་མི་ཡར་སྐྱེལ་བ་ཅིན་ལོག་མར་འགྱོ་དགོ་པས། ཏེ་ག་ར་ཆུ་ཚོད་5་གི་ཧེ་མ་སྦེ་ཏེ་ང་བཞག་སྟེ་ཡོད་ཟེར་ཞུ་ནི་སྦེ་ལགས། ལགས། ཅིག་ནཱ་བླ་མ་ལུ་ཞུ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་ཆོས་ཕྱོགས་ཀྱི་ལས་རིམ་ག་ཏེ་ར་འགོ་འདྲེན་འཐབ་རུང་ཡང་བཟའ་འཐུང་ཡང་འདི་ནང་ལས་ར་ཐོབ་ག་ཟེར་མི་ཅིག་ལ་ལུ་གིས། ཏེ་མི་ཐོབ་ཟེར་བ་ཅིན་ད་ལྟོ་ལས་ར་བཅའ་སྒྲིག་རྐྱབ་དགོཔ་ཁག་ཆེ་ཟེར་མི་ཅིག་འདུག་ལགས། ཨ་ནི་འབདཝ་ད་ལུ་ད་རིས་ཨིན་པ་ཅིན་ཡང་དབང་ཞུ་མི་ཚུ་ལུ་ཨ་ནི་བཟུམ་མའི་གི་ཞབས་ཏོག་གི་རིམ་པ་ཚུ་ཡང་སྒྲིག་སྟེ་ཡོད་ག་ཟེར། ལགས་སོ་ལགས། ད་ཨ་ནི་གི་ཐད་ཁར་སོངམ་ད་ད་ང་བཅས་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཉི་མ་གི་གསོལཝ་འདི་ད་ལྟོ་བཏོན་ཏེ་སྦེ་ར་ཡོད་ཟེར་ཞུ་ནི་ཡར་ལས་ཐོབ། ཡར་ལས་ཐོབ་སྦེ་ར། ཏེ་ད་དྲོ་པ་གི་བཞེས་སྒོ་ལྔམ་དང་ཕྱི་རུ་གི་ཚོགས་ཀྱི་ཐད་ཁར་སོངམ་ད་ཏེ་ད་ལྟོ་རུང་ཡར་གྱི་ང་བཅས་ཀྱི་འགོ་འདྲེན་པ་འདི་ཚུ་གིས་འདི་ཚུ་ཡང་ཏེ་ག་དེ་དྲག་དྲག་འབད་ཚུགསཔ་ཅིག་ཡོད་པ་ཅིན་ཏེ་དྲང་ཚུགསཔ་ཅིག་ཡོད་པ་ཅིན་འདི་གི་འཆར་གཞི་བརྩམས་ཏེ་ར་འདུག་ཟེར་ཞུ་ནི་ལགས། གཅིག་འདི་ང་བཅས་ར་སྟབས་མ་བདེཝ་འདི་ག་ཅི་འདུག་ཟེར་སླབ་པ་ཅིན་དངུལ་ཚོགས་དང་ང་བཅས་ཀྱི་ཁ་ཐུག་ལས་དྲང་ནི་གི་འདི་ཏན་ཏན་ཡོད་དེ་གི་འབད་རུང་ཏེ་ང་བཅས་ར་མི་མང་མི་ག་ལས་ཕར་ལུ་དྲང་བཞག་རྐྱབ་མི་གི་ནང་ལུ་སྟབས་བདེཝ་མ་བདེཝ་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནི་ཚུ་གི་ཁ་ཐུག་ལས་འབད་རུང་ཏེ་རོགས་ད་ལྟོ་ཡར་ལུ་ག་ར་ཏེ་གོ་རིམ་བཞིན་དུ་སྦེ་ཁོང་རའི་ཁ་ཐུག་ལས་ག་དེ་དྲང་དྲག་དྲག་ཅིག་དྲང་ཚུགས་པའི་གི་འཆར་གཞི་བརྩམས་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། དྲང་ནི་གི་འཆར་གཞི་འདུག་ཟེར། ཅིག་ནཱ་འཕྲོ་མཐུད་དེ་གི་སྦེ་ར་གྲྭ་ཚང་ལུ་ཞུ་དགོ་ནི་མས་ཟེར། དུས་ཚོད་འདི་ཨིན་པ་ཅིན་ཉིན་ལྟར་གྱི་དུས་ཚོད་འདི་ནམ་ལས་འགོ་བཙུགས་ཏེ་གི་སྦེ་ནམ་ཚུན་ཚོད་ཨིན་ན་ཨ་ནི་ཅིག་ཁག་ཆེ་ནི་མས་ཟེར། ཅིག་ང་བཅས་ད་རེས་ཀྱི་བཀའ་དབང་འདི་ཨིནམ་འདྲཝ་ཅིག་འབད་བ་ཅིན་ཨིན་ཚེས་15་ལས་འགོ་བཙུགས་ནི་ཨིན་པས། འགོ་བཙུགས་ཏེ་གི་སྦེ་བདུན་ཕྲག་ག་དེམ་ཅིག་གནང་འོང་ག། དུས་ཚོད་ག་དེམ་ཅིག་ཡོད་ན་ཨ་ནི་ནི། ལགས་སོ་ལགས། ད་ཅི་ཨ་ནི་ང་བཅས་ར་ཉིན་ལྟར་གྱི་དུས་ཚོད་འདི་བཟུམ་ཅིག་འབད་བ་ཅིན་ང་བཅས་དྲོ་པ་གི་ཆུ་ཚོད་7་ལས་ང་བཅས་བཀའ་དབང་འདི་འགོ་བཙུགས་ཏེ་གི་ཏེ་ཕྱི་རུ་གི་ཆུ་ཚོད་6་ཚུན་ཚོད་ཨིན་ཟེར་ཞུ་ནི་ལགས། ཏེ་དེ་ལས་དུས་ཚོད་བཟུམ་ཅིག་འབད་བ་ཅིན་ད་རིས་ང་བཅས་ཀྱི་སྤྱི་ཚེས་15་ལས་འགོ་བཙུགས་ཏེ་གི་སྦེ་ཉིན་གྲངས་33་གྱི་རིང་ལུ་ཨིན་ཟེར་ཞུ་ནི་སྦེ་ལགས། ཏེ་ཨ་ནི་འདི་ནང་ལུ་ད་དྲོ་པ་ལས་ང་བཅས་ཉི་མ་གསོལཝ་རིང་རིང་གི་བར་ན་འདི་ཁྲིད་ཨིན་ཟེར་ཞུ་ནི། ག་ཅི་ལོ། ང་བཅས་ཀྱི་དབང་ཨིན་ཟེར་ཞུ་ནི་སྦེ་ལགས། ཏེ་ཉི་མ་གསོལཝ་ཁྲིད་སྦེ་ཏེ་ཕྱི་རུ་ཚུན་ཚོད་བར་ན་གི་ཏེ་ཁྲིད་སྦེ་ཏེ་ཨ་ནི་སྦེ་བཞག་སྟེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་དུས་ཚོད་བཟུམ་ཅིག་འབད་རུང་ཏེ་ང་བཅས་ཟླཝ་ལྷགཔ་ཅིག་འགོརཝ་མས་ཟེར་ཞུ་ནི་ལགས། ལགས། ཉིན་གྲངས་33་ཨིན་པས་ཟེར་ཞུ་ནི། ཁྲིམས་སྲུང་བརྡ་དོན་གྱི་ཐད་ཁར་ཞུ་དགོ་ནི་མས་ཟེར། ཧེ་མ་གི་བཀའ་དབང་ཚུ་གནང་དེ་ལས་ཡར་ཁྲིད་དང་སྨོན་ལམ་ཚུ་གི་སྐབས་ལུ་ཨིནམ་འདྲཝ་ཅིག་འབད་བ་ཅིན་དྲོ་པ་འདི་སྐྱེལ་མི་ཆོག། ཕྱི་རུ་འདི་ལེན་ཆོག་པའི་གི་རིམ་པ་ཅིག་ཡོད་དེ། ད་རེས་ཀྱི་ཐད་ཁར་ད་ཨ་ནི་ཡོད་ག་ལགས། ཞབས་ཏོག་ཨ་ནི་ཚུ། ཡ་ཨ་ནི་དྲི་བ་ལེགས་ཤོམ་མས་ལགས། ད་ནི་ད་ང་བཅས་སྒེར་གྱི་སྣུམ་འཁོར་ཚུ་སྐོར་ལས་ཞུ་དགོ་པས་ལགས། ད་ད་ཅི་ང་ཞུ་དོ་བཟུམ་སྦེ་སྒེར་གྱི་སྣུམ་འཁོར་འདི་དྲོ་པ་ཆུ་ཚོད་5་གི་ཧེ་མ་དུ་ཡར་སྐྱེལ་ཆོག་པས། ད་ཅི་ང་ཞུ་དོ་བཟུམ་སྦེ་ད་ནི་དྲོ་པ་རྐྱངམ་ཅིག་ལགས། ཏེ་ཆུ་ཚོད་5་ལས་7་ཚུན་ཚོད་དུ་རུང་ད་ཅི་ཨ་ནི་ཞབས་ཏོག་ཕུལ་མི་འགྲུལ་འཁོར་བཱསི་དང་གླ་འཁོར་ཚུ་ཡོད་ནི་འདི། ད་ཨི་ཝི་ནིང་ཨ་ནི་བཟུམ་སྦེ་ཕྱི་རུ་ཨི་ཝི་ནིང་ཕྱི་རུ་ཐད་ཁར་ཞིནམ་ལས་ཏེ་ཁོང་སྒེར་གྱི་སྣུམ་འཁོར་ཚུ་འགྱོ་ཐབས་མི་ཆོག་ཟེར་ཞུ་ནི་སྦེ་ལགས། ཏེ་ཕྱི་རུ་འདི་འབདན་ཏེ་ཁོང་ང་བཅས་ཡར་ཞབས་ཏོག་བཞག་མི་བཱསི་འགྲུལ་འཁོར་བཱསི་དང་གླ་འཁོར་ཊེག་སི་འདི་ཚུ་གིས་སྦེ་ག་ར་མར་ཁོང་ཏེ་ཧེ་མ་ས་གོ་ངོས་འཛིན་འབད་བཞག་མི་ས་གོ་པིག་གི་འགྲོ་ནང་ལུ་མར་ལྷོད་སྐྱེལ་བྱིན་འོང་ཞུ་ནི་སྦེ་ལགས། ཏེ་འདི་དོན་དག་ག་ཅི་སྨོ་ཟེར་བ་ཅིན་ཕྱི་རུ་ཡར་གྱི་ག་ར་གཅིག་ཁར་སྦེ་འགྲོཝ་ད་ཏེ་ང་བཅས་ཀྱིས་ཁྱོད་སྒེར་གྱི་སྣུམ་འཁོར་ག་ར་བཏང་ད་པ་ཅིན་ཡར་མི་དང་ནཱ་སྒེར་གྱི་སྣུམ་འཁོར་དང་ཞབས་ཏོག་ཞུ་མི་བཱསི་དང་གླ་འཁོར་ག་ར་ལ་སོགས་སུ་འགྱོ་དགོ་ལགས། ཏེ་ཡར་ཡང་མ་ཐལ་མར་མ་ཐལ་སྦེ་ནཱ་ཧེ་གི་ཏེ་གཞི་བཞག་སྦེ་ཏེ་ ཨ་ནི་སྒེར་གྱི་སྣུམ་འཁོར་འདི་དྲོ་པ་ཆུ་ཚོད་5་ཧེ་མ་རྐྱངམ་ཅིག་ར་ཨིན། ཏེ་ཕྱི་རུ་འདི་ཡར་མ་པ་ལས་འབྲུག་སི་ཀུལ་ལས་བརྒལ་ཡར་འགྱོ་ཐངས་རྩ་བ་ལས་མི་ཆོག། ཏེ་ཕྱི་རུ་འདི་རུང་ལས་མ་ས་གོ་འདི་ང་བཅས་ཀྱིས་པིག་ཨེན་ཌོབ་ངོས་འཛིན་འབད་བཞག་མི་ས་གོ་ནང་རྐྱངམ་ཅིག་ལས་མ་འགྱོ་དགོ་ཟེར་ཞུ་ནི་སྦེ་ལགས། ལགས། ད་ནི་གཞུང་དང་སྒེར་ཟེརཝ་ད་ལུ་ད་མ་སྒེར་གྱི་འདི་མི་ཆོག་གཞུང་གི་འདི་ག་ར་ཆོགཔ་འདྲས་ཟེར་དོགས་པ་ཨ་ནི་སྦེ་ལགས་ལགས། ཁ་ཐུག་ཨ་ནི་གཞུང་འཁོར་ཨིན་པ་ཅིན་ག་ར་ག་ར་མེན་ད་ཞུ་ནི་བརྗེད་སོང་ལགས། ད་ག་ར་ད་སྣུམ་འཁོར་ག་ར་མི་ཆོག་ཟེར་ཞུ་ནི་སྦེ་ལགས། གཞུང་གི་མི་ཆོག་སྒེར་གྱི་མི་ཆོག་ཟེར་ཞུ་ནི་སྦེ་ལགས། ད་དྲོ་པ་གི་ཐད་ཁར་ཞིནམ་ལས་དྲོ་པ་ཐད་ཁར་ཞིནམ་ལས་ཆུ་ཚོད་5་གི་ཧེ་མ་འདི་ཏེ་སྒེར་གྱི་སྣུམ་འཁོར་འདི་ཡང་ཏེ་གཞུང་གི་འདི་རུང་དེ་སྦེ་ད་ནངས་པ་འགྱོ་ཐངས་མི་ཆོག་པས། ཏེ་འགྱོ་བཏང་ཐངས་མི་ཆོག་རུང་དེ་སྦེ་འཐོན་ཏེ་འདུག། ད་སྒེར་གྱི་འབད་བ་ཅིན་ཏེ་དྲོ་པ་ཆུ་ཚོད་5་གི་ཧེ་མ་ཏེ་སྐྱེལ་བ་འགྱོ་ད་ཆོག་ཟེར། ཏེ་ཕྱི་རུ་འདི་ནི་འོང་ཐངས་མི་ཆོག། ཕྱི་རུ་འདི་མར་ས་གོ་ངོས་འཛིན་འབད་ས་གོ་ལུ་རྐྱངམ་ཅིག་ལས་མ་འོང་ཐངས་ཆོག་ཟེར། ཨ་ནི་འདི་ཏེ་ང་བཅས་ཀྱི་གཞུང་འཁོར་རེ་ད་ནཱ་ཚུད་ཟེར་ཞུ་ནི་སྦེ་ལགས། ཆུ་ཚོད་5་དང་7་གྱི་ནང་འཁོད་ནང་ཨིནམ་འདྲཝ་ཅིག་འབད་བ་ཅིན་སྒེར་གྱི་ཚུ་ཡར་སྐྱེལ་ཡར་འདི་བཞག་མི་ཆོག་པས། ལོག་ལོག་དགོ་པས་སྨོ། ཆུ་ཚོད་5་ཡི་ཧེ་མ་ལགས། ཆུ་ཚོད་5་ཡི་ཧེ་མ་འབད་བ་ཅིན་སྒེར་གྱི་སྣུམ་འཁོར་འདི་ཚུ་ཏེ་ཡར་སྐྱེལ་ད་ཆོག་ཟེར། ཡར་བཞག་ཐངས་མི་ཆོག། ལམ་གྱི་གཡས་དང་གཡོན་ནས་བཞག་ཐངས་མི་ཆོག། ཡར་སྐྱེལ་བཞག་སྦེ་ལོག་འཐོན་འགྱོ་དགོ་ཟེར་ཞུ་ནི་སྦེ་ལགས། ལགས། སྒེར་གྱི་སྣུམ་འཁོར་འདི་ཚུ། ལགས། བཀའ་དྲིན་ཆེ། ཅིག་ད་ཅི་ད་བཱསི་འབད་རུང་ཊེག་སི་འབད་རུང་འགྲུལ་འཁོར་དང་གླ་འཁོར་འདི་ཚུ་ངོས་འཛིན་འབད་དེ་ཡོད་པའི་གི་ལོ་རྒྱུས། དེ་ལས་ས་གོ་ནང་ཡང་ཏེ་དང་པ་ཅིག་ཨ་ནི་ངོས་འཛིན་འབད་དེ་ཡོད་ཟེརཝ་ད་ད་བཀའ་དབང་ཟེར་དབང་ཁྲིད་དེ་ནང་དུ་ནི་ལས་ཆོས་ཀྱི་དབུ་ཁྲིད་ཀྱིས་གནང་འབདཝ་ད་གནམ་མེད་ས་མེད་མི་དཔུང་འཛོམས་འབད་ནི་ཡོད་ཟེར། དང་པ་ར་ཨ་ནི་ག་རི་འདི་ལངམ་སྦེ་འོང་ག་ཟེར་སྣུམ་འཁོར་འདི་ཞབས་ཏོག་ཕུལ་མི། དེ་ལས་ཅིག་དེ་ནི་གླ་ཆ་ཕོག་ག་མི་ཕོག་ག་འདི་ད་ཅི་གསུང་ནི་མིན་འདུག་ཟེར། གླ་ཆ་ཕོག་ཟེར་ཚད་གཞི་ཅིག་བཟོ་བཞགཔ་མས་ཟེར། འགོ་བཙུགསཔ་ད་50་རེ་ཨིན་ལོ། དེ་ལས་70་རེ་ཨིན་ལོ་ཟེར་འབད་འབད་ཡོདཔ་ཅིག་ཁ་ལས་ཏེ་སྣུམ་འཁོར་གྱི་ཇོ་བདག་ཚུ་གི་དབང་ལུ་ཐལ་དོ་བཟུམ་སྦེ་ཨ་ནི་བཟུམ་མའི་གི་སྟབས་བདེཝ་མ་བདེཝ་ལེ་ཤ་ཐོན་ཡི། ད་རིམ་པ་ཅིག་ཨ་ནི་བཟུམ་དང་པ་ཅིག་གླ་ཆ་ཕོག་ག་མི་ཕོག་ག་ཞབས་ཏོག་ཕུལ་མི་གི་ནང་ལུ་ཕོག་པ་ཅིན་དེ་གི་ཚད་གཞི་ཅིག་ཡོད་ག། ཚད་གཞི་ལས་བརྒལ་སོང་པ་ཅིན་རྩིས་བདའ་སྟེ་བཏང་འོང་ག་ཟེར། ལགས། བཀའ་དྲིན་ཆེ་ལགས། ད་ང་བཅས་ཀྱིས་ད་ཡར་ལུ་རྩིས་རྐྱབ་དོ་བཟུམ་འབད་བ་ཅིན་ཉིན་ལྟར་བཞིན་དུ་ཡོདཔ་ཅིག་མི་ཡོདཔ་ཅིག་ཧ་ལམ་30000་དེ་ཅིག་འོང་ནི་གི་དེ་སྦེ་རྩིས་ཕབ་སྟེ་འདུག་ཟེར་ཞུ་ནི་སྦེ་ཨིན་ལགས་གཞུང་གིས་ལགས། ད་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་སི་ཊི་བཱསི་བསྡོམས་འདི་20བཙུགས་དོ་ཟེར་ཞུ་ནི་སྦེ་ཨིན་ལགས་ཡར་ལུ། དེ་ལས་ང་བཅས་ཀྱི་སྒེར་གྱི་བཱསི་ཡོད་མི་བསྡོམས་ཀྱིས་དགུ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་བཱསི་རྐྱངམ་ཅིག་ར་ད་ང་བཅས་ཀྱིས་རྩིས་རྐྱབ་བལྟ་བ་ཅིན་29་དེ་ཅིག་ཏེ་ཡར་ང་བཅས་ཞབས་ཏོག་ཕུལ་ནི་གི་དོན་ལས་ཨ་ནེམ་ཅིག་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་མ་ལང་པ་ཅིན་དེ་ལས་ང་བཅས་ཀྱི་ཁ་ཐུག་ལས་ཊེག་སི་གླ་འཁོར་འདི་ཚུ་ཡང་ང་བཅས་ཐོ་བཀོད་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ད་རིས་ཀྱི་རྩིས་རྐྱབ་བལྟཝ་ད་ལུ་ཡོདཔ་ཅིག་ཧ་ལམ་ཊེག་སི་གླ་འཁོར་ཐོ་རྐྱབ་མི་འདི་བསྡོམས་འདི་བལྟ་བ་ཅིན་1519་དེ་ཅིག་ཏེ་ད་རིས་ང་བཅས་ཐོ་བཀོད་ང་བཅས་ད་ཅི་ཁར་རྐྱབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ཁ་ཐུག་ལས་འབད་བ་ཅིན་མི་ཧ་ལམ་30000་དེ་ཅིག་ཉིན་ལྟར་བཞིན་དུ་ཨ་ནེམ་ཅིག་འཛོམས་པ་ཅིན་ཏེ་ང་བཅས་ཁ་ཐུག་ལས་འབད་བ་ཅིན་ཨ་ནེམ་ཅིག་གིས་ང་བཅས་ཀྱིས་ལང་ཚུགསཔ་སྦེ་ར་ད་ལྟོ་དེ་སྦེ་ར་ཕྱག་ཞུ་ནི་སྦེ་དཔའ་བཅམ་དོ་ཟེར་ཞུ་ནི་སྦེ་ཨིན། གླ་ཆ་འདི། ད་གླ་ཆ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ཡར་གྱི་འགྱོ་ནི་གི་ས་ཐག་གི་རིང་ཐུང་དང་བལྟ་སྟེ་གིས་སྦེ་ང་བཅས་ཀྱིས་ཊེག་སི་གི་གླ་འཁོར་གྱིས་འབད་བ་ཅིན་ག་དེམ་ཅིག་ཕོགཔ་ཨིན་ན། ད་སྐྱེལ་ས་ལས་ཡར་སྐྱེལཝ་ད་ལུ་ག་དེམ་ཅིག་ཕོགཔ་ཨིན་ན་དེ་ག་ར་ང་བཅས་ཧིང་སངས་ས་བཟོ་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན། ཏེ་བཱསི་གི་ཐད་ཁར་ལྷོདཔ་ད་ཡང་ས་གོ་དང་འཁྲིལ་ཏེ་གིས་སྦེ་ད་དཔེ་འབད་བ་ཅིན་ཚད་གཞི་ཅིག་བཟོ་སྟེ་ཚད་གཞི་ཅིག་བཟོ་སྟེ་ཡོད་ལགས། ད་ག་དེམ་ཅིག་སྦེ་ཨ་ནི་ཚད་གཞི་དང་མ་གནསཔ་སྦེ་ཐོན་པ་ཅིན་ཏེ་ང་བཅས་ཀྱིས་ཞིབ་དཔྱད་འབད་འོང་ཟེར་ཞུ་ནི་སྦེ་ཨིན་ལགས། ད་ཁྲིམས་སྲུང་དང་ང་བཅས་ཀྱི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཁ་ཐུག་ལས་ཏེ་ཞིབ་དཔྱད་དམ་དམ་སྦེ་འབད་འོང་། ཏེ་མ་པ་རེ་རེ་གཉིས་གཉིས་ཐོན་དོ་འོང་། དེ་འབདཝ་ད་ལུ་ང་བཅས་ཁ་ཐུག་ལས་འབད་བ་ཅིན་ཏེ་ལཱ་འདི་ཚུ་ཧེ་མ་ལས་ཏེ་གླ་ཆ་འདི་ཚུ་ང་བཅས་ཀྱིས་རྩིས་རྐྱབ་ད་ཡང་ད་རྩིས་རྐྱབ་ཐངས་ཡང་མ་འདྲཝ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་མར་ཁུ་གི་གོང་ཡར་སེང་འགྱོ་ཡི་ཟེར་ག་གིས་ཤེས། ཏེ་ཡར་ལུ་ཌིས་ཊེནསི་འབད་བ་ཅིན་ཀི་ལོ་མི་ཊར་ག་དེམ་ཅིག་འབད་ན་ག་གིས་ཤེས། ད་ནངས་པ་ཟད་འགྲོ་ག་དེམ་ཅིག་ཐེབས་འགྱོ་ཡི་ན། ད་ཨ་ནི་འདི་ཚུ་ཡང་ང་བཅས་ཀྱིས་རྩིས་རྐྱབ་སྦེ་ད་ང་བཅས་ཀྱི་ཨ་ནི་བཱསི་དང་དེ་ལས་ཊེག་སི་གླ་འཁོར་འདི་ཚུ་གི་གླ་ཆ་འདི་ཚུ་ཡང་མི་རེ་རེ་བཞིན་དུ་གི་ཚར་གཅིག་འགྱོཝ་ད་ལུ་ག་དེམ་ཅིག་ཕོགཔ་ཨིན་ན་ད་ཨ་ནཱ་ལུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་རྩིས་ཕབ་སྟེ་ད་ལྟོ་ཧིང་སངས་ས་སྦེ་ང་བཅས་ཀྱིས་མི་སེར་དམངས་ལུ་ཏེ་གོ་བ་བརྡ་སྤྲོད་འབད་བའི་བསྒང་ཡོད་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ཨ་ནི་དུས་ཚོད་ཅིག་ཞུ་དགོ་པས་ཟེར། ད་སྒེར་གྱི་ཨིན་རུང་གཞུང་འཁོར་ཨིན་རུང་ག་རི་སྣུམ་འཁོར་འགྱོ་ཆོགཔ་དང་མ་ཆོགཔ་ག་ཨིན་རུང་འདྲ། དེ་ལས་ཞབས་ཏོག་ཕུལ་མི་གི་སྣུམ་འཁོར་ད་གླ་འཁོར་དང་འགྲུལ་འཁོར་བཱསི་འདི་ཚུ་ཏེ་ཧེ་མ་བཟུམ་ཅིག་འབད་བ་ཅིན་དྲོ་པ་སྐྱེལ་མི་གིས་དུས་ཚོད་ནང་སྐྱེལ། ཕྱི་རུ་ལེན་མི་གིས་ལེན་སྦེ་མ་བརྩི་བར་ཉིནམ་ཡང་ཡར་དང་མར་འགྱོ་འགྱོ་ས་སྡོད་པས་ཟེར། ཡར་དང་མར་འགྱོ་ཆོག་ག་མི་ཆོག་ག་གི་རིམ་པ་ཅིག་ག་དེ་སྦེ་ཡོད་ག་ཟེར། ལ་ལུ་ཅིག་དྲོ་པ་ལས་འདི་དབང་ཞུ་བར་མི་ལྷོད་པས། ཉིནམ་ཁམས་ཅིག་ཁར་འགྱོ་ནི་གི་དང་འདོད་བསྐྱེད་མི། ལ་ལུ་ཅིག་ཡར་དབང་འབད་རུང་ཉིནམ་ཕྱེད་ཞུ་སྟེ་གིས་སྦེ་ལོག་ལོག་མི། འདི་ཚུ་གི་ཞབས་ཏོག་ག་དེ་སྦེ་ཡོད་ག་ཟེར། འགྱོ་ཆོགཔ་དང་མ་ཆོགཔ་གི་དུས་ཚོད་འདི་ནང་རེ། ལགས་སོ། སྒེར་གྱི་སྣུམ་འཁོར་ད་ཞུ་དོ་བཟུམ་སྦེ་ལགས་དྲོ་པ་ཆུ་ཚོད་5་གི་ཧེ་མ་ད་5་གི་ཧེ་མ་ནམ་འགྱོ་རུང་འགྱོ་ཆོགཔ་ཨིན་ལགས། ལགས། ཏེ་ཕྱི་རུ་འདི་མ་པ་ལས་མེད་ཟེར་ཞུ་ནི་སྦེ་ལགས། ད་ཨ་ནི་བཟུམ་སྦེ་ཆུ་ཚོད་7་འགྱོ་ཞིནམ་ལས་འདི་ཨ་ནཱ་ལས་ཡར་ཆུ་ཚོད་བཏང་ནི་ར་ 7་མེན་ལགས། དྲོ་པ་ཆུ་ཚོད་5་གི་ཧེ་མ་5་ལས་འགོ་5་འགྱོ་ཞིནམ་ལས་ཏེ་5་ལས་7་ཚུན་ཚོད་འདི་ད་རུང་ཞབས་ཏོག་གི་གླ་འཁོར་དང་ཨ་ནི་བཱསི་འདུག་པ་ལགས། ལགས། ཚོད་5་ཕྱིས་པའི་སྒང་ལས་ཏེ་མར་ཕྱི་རུ་ཚུན་ཚོད་མ་པ་ལས་ཡར་འགྱོ་ཐངས་མི་ཤེས་ཟེར་ཞུ་ནི་སྦེ། སྒེར་གྱི་སྣུམ་འཁོར་འདི་སྐྱེལ་དགོ་པ་ཅིན་5་གི་ཧེ་མ་སྦེ་སྐྱེལ་དགོ། 5་གི་ཧེ་མ་རྐྱངམ་ཅིག་ལགས། ལགས་སོ། ཏེ་ཨ་ནི་5་རེ་ཕྱིས་པའི་སྒང་ལས་ མི་འདི་ཏེ་ཊུ་རིསཊ་ལྟ་བཤལ་པ་འདི་ཡར་ལྟག་ལུ་བསྐྱལ་སོང་ཅིན་སྣུམ་འཁོར་འདི་མར་བཅུག་སྦེ་ང་བཅས་མར་བཞག་ད་ཆོག་ཟེར་ཞུ་ནི་སྦེ་ཨིན་ལགས། ལས་རིམ་གཟིགས་མི་ཚུ་ལུ་གསོལ་འདེབས་ཞུ་ནི་ཡོད་ག་ལགས། ད་ཅི་ད་ཞུ་བ་ཅིག་ཕུལ་དགོ་པས་ལས་རིམ་གཟིགས་མི་འདི་ཚུ། ད་ན་ཧིང་བཟུམ་འབད་བ་ཅིན་ད་ན་ཧིང་གུ་གཞི་བཞག་ཇི་པི་པི་ཨེཕ་ནང་བཟུམ་འབད་བ་ཅིན་ད་ག་དེ་སྦེ་འཛུལ་ཡི་ཟེར་ད་ང་བཅས་ཀྱིས་ད་པ་མ་བཏུབ་བཏུབ་སྦེ་གསལ་ཏེ་ཞུ་ཡི། དེ་འབད་རུང་ད་ནཱ་མང་ཤོས་ཅིག་གིས་ར་ད་ཊེག་སི་གླ་འཁོར་འབད་རུང་འདྲ། ཏེ་སྒེར་འཁོར་འབད་རུང་འདྲ། སྒེར་གྱི་སྣུམ་འཁོར་འབད་རུང་འདྲ། ག་ར་གིས་མི་འབག་སྟེ་ཡར་འབྲུག་སི་ཀུལ་ཇང་ཤན་བཏོན་བཞགཔ་མས་པ་ལགས། ད་ནཱ་སྟབས་མ་བདེཝ་ག་ཅི་འདུག་ཟེར་འབྲུག་སི་ཀུལ་ཇང་ཤན་ནང་བཏོན་བཞག་པའི་སྒང་ལས་དེ་ལས་ང་བཅས་སྟབས་མ་བདེ་ཁག་ཁ་སྦེ་ཡར་འགྱོ་མི་དང་མར་འགྱོ་མི་དང་ཏེ་སྟབས་མ་བདེ་ཁག་ཁ་ཨ་ནི་བཟོཝ་མས། ད་ཨ་ནི་སྦེ་ཏེ་དུས་ཅི་འདི་ཏེ་ཨ་ནི་སྦེ་འབྲུག་སི་ཀུལ་ཇང་ཤན་ནང་ཏེ་གླ་འཁོར་འབད་རུང་འདྲ་སྒེར་འཁོར་འབད་རུང་འདྲ་འབྲུག་སི་ཀུལ་ཇང་ཤན་ནང་ཏེ་མི་བཏོན་བཞག་མ་ད་ཏེ་བཏོན་བཞག་པའི་སྒང་ལས་སྟབས་མ་བདེ་ཁག་ཁ་སྣུམ་འཁོར་ཡར་ཡང་མི་ཐལ་མར་ཡང་མི་ཐལ། ཏེ་ང་བཅས་ཞབས་ཏོག་ཞུ་གེ་ཞུ་ནི་དེ་ལས་གླ་འཁོར་དང་བཞག་སྟེ་འབད་རུང་ཁུངས་མེདཔ་འགྱོ་ནི་མས་ཟེར་ཨ་ནི་ཏེ་ཞུ་བ་ཅིག་ཨ་ནི་ཅིག་ད་ཨ་ནི་སྦེ་མཛད་མ་ད་ཟེར་ཞུ་བ་ཕུལ་ལགས། ངོས་འཛིན་འབད་དེ་ཡོད་པའི་ས་གོ་ནང་ར་བསྐྱལ་བ་ཅིན་སྟབས་མ་བདེཝ་ག་ནི་ཡང་མི་ཐོན་ནི་མས། སྟབས་མ་བདེཝ་ག་ནི་ཡང་མེད། ཨ་ནི་ཞུ་ནི་སྦེ་ཡར་འབྲུག་སི་ཀུལ་ནང་བསྐྱལ་མ་ད་ཟེར་ལགས། ལགས། ཇོ་བོ་བཀྲ་ཤིས་ཅིག་ནཱ་བླ་མ་གིས་ཕར་བ་ཅིན་ང་གོ་སྐབས་ག་ཅི་ར་བཀའ་གནང་ནི་ཡོད་རུང་། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་མ་པ་ད་རེས་ཀྱི་ང་བཅས་ཀྱི་ལས་རིམ་ནང་ངོ་མ་འདི་ར་ད་ཅི་ང་ར་གིས་ཞུ་དོ་བཟུམ་སྦེ་ཏེ་ད་ཀུན་གསལ་ཕོ་བྲང་ལུ་ང་བཅས་ར་མི་ཡར་སྡོད་མ་ཆོག་སོང་ལས་ཏེ་ང་བཅས་ར་མི་འདི་ཚུ་ག་ར་ནཱ་ལས་ར་བསག་དགོ་པས། ཏེ་ནཱ་ལས་བསག་དགོཔ་ད་ག་ར་སྣུམ་འཁོར་དང་སྣུམ་འཁོར་བཱས་དང་གླ་འཁོར་སྒེར་གྱི་ཐོག་ལས་བསག་དགོཔ་ད་ཏེ་ད་འདི་གི་ལམ་ལུགས་དང་སྒྲིག་གཞི་འདི་ཚུ་ཏེ་མ་བཏུབ་བཏུབ་སྦེ་གསུང་གྲོས་ནང་ལེགས་ཤོམ་སྦེ་ཞིབ་དཔྱད་རྐྱབ་སྟེ་ཏེ་ག་ར་རེ་རེ་བཞིན་དུ་གི་ཐུགས་བཞེད་གནང་སྦེ་ཏེ་ད་ལྟོ་ནཱ་ང་བཅས་ར་མཉམ་རོགས་དྲག་ཤོས་དང་དེ་ལས་མར་ཨར་ཨེསི་ཊི་གི་དྲག་ཤོས་ཀྱི་ཁ་ཐུག་ལས་ཧིང་སངས་ས་སྦེ་ཟེར་ཞུ་མི་འདི་གནད་དོན་འདི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཨ་ནི་གི་ལམ་ལུགས་ལུ་རྒྱབ་སྐྱོར་གནང་སྦེ་ཏེ་ལེགས་ཤོམ་སྦེ་འབད་བ་ཅིན་ང་བཅས་ར་ཡར་དབང་ཞུ་བ་ལྷོད་ར་ལྷོད། ཏེ་དེ་ལས་རང་གི་དཔེར་ན་སྣུམ་འཁོར་གྱི་འགྲོ་སོང་ལས་བཟུམ་ཅིག་ཏེ་དེ་ལས་རང་གི་སྣུམ་འཁོར་བདའ་མ་དགོ་པར་བཱས་ནང་འགྱོ་བའི་སྒོ་ལས་ཏེ་འདི་གིས་འགྲོ་སོང་ལས་འགོ་བཙུགས་ཏེ་མར་ཕབ་འགྱོ་ཚུགས་པས་ལགས། ཏེ་ཨ་ནི་འབད་ནི་འདི་ག་ར་གིས་མཉམ་འབྲེལ་མཛད་གནང་ག་ར་གིས་རྒྱབ་སྐྱོར་མཛད་གནང་། ཨ་ནི་འབད་བ་ཅིན་ང་བཅས་ར་ག་ར་གཅིག་མཐུན་གྱི་ཐོག་ལས་ཏེ་དབང་འདི་སྐྱབས་རྗེ་རིན་པོ་ཆེ་གིས་གནང་བའི་བཀའ་དབང་འདི་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་མ་བཏུབ་བཏུབ་སྦེ་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གྲྭ་ཚང་གི་ཁ་ཐུག་ལས་སྣུམ་འཁོར་བརྡ་དོན་གྱི་ཁ་ཐུག་ལས་སྐྱེལ་འདྲེན་དབང་འཛིན་གྱི་ཁ་ཐུག་ལས་ལས་རིམ་ཨ་ནི་ཚུ་འགོ་འདྲེན་འཐབ་འབདཝ་ད་འགན་ཁུར་འབག་སྟེ་གིས་སྦེ་གདོང་ཁར་ཨ་ནི་སྦེ་ཐོནམ་ད་ལུ་ང་བཅས་ར་ཨིན་ན་བཅའ་མར་གཏོགས་མི་ཚུ་གིས་འདི་དང་འཁྲིལ་ཏེ་གིས་སྦེ་ར་མཛད་འོང་ཟེར། ག་ཅི་སྨོ་ཟེར་བ་ཅིན་བླ་མ་ལུ་དད་པ་བསྐྱེད་དེ་གིས་སྦེ་བཅའ་མར་གཏོགསཔ་ཨིན་པས། ཆོས་ཟེར་མི་འདི་གིས་བཅའ་མར་གཏོགསཔ་ཨིན་པས། རང་གི་དོན་ལུ་ཕན་པ་ཅིག་ཡོད་པ་ཅིན་མནོ་སྟེ་གིས་སྦེ་བཅའ་མར་གཏོགསཔ་ལས་བརྟེན་ཏེ་གིས་སྦེ་ལམ་ལུགས་དང་སྒྲིག་གཞི་དང་འགལ་བའི་གི་རིམ་པ་ག་ནི་ཡང་མ་ཐོན་པར་ནཱ་བུ་གིས་འགོ་འདྲེན་ལེགས་ཤོམ་སྦེ་འཐབ་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ཟེར། ད་རེས་ནཱ་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་གིས་ང་རའི་ཁ་ཐུག་ལས་གསལ་ཏེ་གིས་སྦེ་ཞུ་དགོཔ་མིན་འདུག། རུང་ནཱ་འབྲེལ་བ་ཡོད་པའི་གི་གཙུག་སྡེ་ཁག་གསུམ་གྱི་ཁ་ཐུག་ལས་མ་གཞི་གསལ་བོ་སྦེ་གསོལ་འདེབས་དང་བཅས་པའི་ནཱ་ཞུ་མི་ཚུ་ཐུགས་ཁར་བཞག་སྟེ་གིས་སྦེ་བཅའ་མར་ར་དེ་སྦེ་གཏོགས་གནང་ཟེར། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་རབ་བརྟན་གླིང་གཡུས་ཚན་བཀྲ་ཤིས་སྤོག་ཏོ་ལུ་སྤྱི་ཟླ་6པའི་སྤྱི་ཚེས་12ཀྱི་ཚེ་Highly Pathogenic Avian Influenza་H5N1ཟེར་མི་བྱའི་ནད་གཞི་ཐོན་ཡོདཔ་ཨིན་མས། ནད་གཞི་འདི་རང་གི་སྒོ་ཁར་གསོ་མི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱའི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་མི་བྱ་དང་དེའི་ཐོན་སྐྱེད་ཚུ་ལས་མི་ལུ་འབུ་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་དེའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་འབད་རུང་བྱ་གསོ་སྐྱོང་ཁང་ཚུ་གཙང་སྦྲ་བསྟེན་དགོཔ་ད་ག་དེ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་འབྱུང་མི་རེ་མཐོང་པ་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ནང་ལུ་སྤྱི་ཟླ་6པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལུང་རྟོགས་ཕུག་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་རྒས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་འདྲི་གཅོད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ཚ་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསྟྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལསི་དང་PTEཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསྟྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། བཀའ་ཁྲིའི་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་དོན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་སྡེ་ཁྲི་ངན་བཟུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་བཞི་པའི་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་སྡེ་ཁྲི་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་འདི་གི་ལཱ་ཚུ་མཇུག་བསྡུ་སྟེ་ས་གནས་འདི་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་སྡེ་ཁྲི་ངན་བཟུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་ཐུང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་ཚེ་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གཙོས་པའི་མི་དབང་སྐུ་འཁོར་རྣམས་ཀྱིས་ཐའི་ལེནཌ་གྱི་མི་དབང་རྒྱལ་པོའི་སྲསམོ་གཤགས་མི་དོན་ལུ་མཆོད་མེ་སྟོང་མཆོད་དང་སྨོན་ལམ་ཚུ་ཕུལ་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་ཆོས་ཕྱོགས་དང་འབྲེལ་བའི་འཐུས་མི་གསརཔ་བདུན་ལུ་བཀྲ་ཤིས་ལེགས་དར་གནང་ནུག། ཐིམ་ཕུག་ཀུན་གསལ་ཕོ་བྲང་ལུ་ཟླ་ངོ་གཅིག་གི་རིང་བཀའ་ཁྲིད་ཟབ་མོ་གནང་ནིའི་དོན་ལུ་བཅའ་སྒྲིག་ཚུ་རྐྱབ་ཚར་ཏེ་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་ཡུམ་རྣམས་དེ་བཟུམ་སྦེ་མི་དབང་སྐུ་འཁོར་རྣམས་ཀྱིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ཐའི་ལེནཌ་གྱི་མི་དབང་རྒྱལ་པོའི་སྲསམོ་བཛྲ་ཀིརྟི་ཡ་པ་གཤགས་མིའི་དོན་ལུ་མཆོད་མེ་སྟོང་མཆོད་ཕུལ་གནང་ཡོདཔ་ཨིན། ཏེ་མི་དབང་རྒྱལ་པོའི་སྲསམོ་མཆོག་ཁ་ཉིནམ་གཤགས་སོཔ་ཨིན་མས། མཆོད་མེ་སྟོང་མཆོད་ཕུལ་ས་ལུ་གཞུང་གི་འགོ་དཔོན་ཚུ་དང་འབྲུག་ལུ་ཡོད་པའི་ཐའི་ལེནཌ་གྱི་མི་སྡེ་དེ་ལས་ཐའི་ལེནཌ་གྱི་དོན་གཅོད་ཡིག་ཚང་ཚུ་ནང་ལས་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། དེ་བཟུམ་སྦེ་ར་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་ཡང་དམིགས་བསལ་གྱི་སྨོན་ལམ་དང་ཆོ་ག་ཚུ་ཡང་གནང་ཡོདཔ་ཨིན་མས། ཏེ་མི་དབང་རྒྱལ་པོའི་སྲསམོ་བཛྲ་ཀིརྟི་ཡ་པ་མཆོག་མི་དབང་རྒྱལཔོ་མ་ཧཱ་བཛྲ་ལོང་ཀོན་མཆོག་གི་སྲསམོ་སྦོམ་ཤོས་ཨིན་མས། ཏེ་མི་དབང་རྒྱལ་པོའི་སྲསམོ་མཆོག་སྐུ་སྙུང་པའི་ཤུལ་མ་སྤྱི་ལོ་2022སྤྱི་ཟླ་12པ་ལས་ཚུར་བེང་ཀོག་ལུ་ཡོད་པའི་ཅུ་ལ་ལོང་ཀོན་རྗེས་དྲན་སྨན་ཁང་ནང་བཞུགས་ཡོདཔ་ཨིན་མས། ཏེ་མི་དབང་རྒྱལ་པོའི་སྲསམོ་མཆོག་གིས་ཐའི་ལེནཌ་གྱི་མི་སེར་ཚུ་གི་དོན་ལས་ཕྱག་ཕྱི་གང་དྲག་ཞུ་ཡོདཔ་ལས་མི་སེར་ཚུ་གིས་ཁོང་ལས་གུས་ཞབས་དང་བརྩི་བཀུར་ཚུ་གཞན་དང་མ་འདྲཝ་སྦེ་ར་བསྐྱེདཔ་ཨིན་མས། ཏེ་ད་རེས་མི་སེར་ཚུ་གིས་མི་དབང་རྒྱལ་པོའི་སྲསམོ་གཤགས་མི་གི་དོན་ལས་མྱ་ངན་གྱི་སེམས་གསོ་དང་གུས་བཏུད་ཞུཝ་ཨིན་མས། ཏེ་འབྲུག་དང་ཐའི་ལེནཌ་གྱི་བར་ན་མཛའ་བཤེས་མཐུན་ལམ་འདི་དམ་ཟབ་སྦེ་ར་ཡོད་མི་དང་བསྟུན་འབྲུག་གི་ཁོངས་ལས་ཐའི་ལེནཌ་གྱི་མི་དབང་སྐུ་འཁོར་དང་མི་སེར་ཚུ་ལུ་མྱ་ངན་གྱི་སེམས་གསོ་ཕུལ་དོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་སྦེ་གཞུང་གྲྭ་ཚང་གི་ཆོས་ཕྱོགས་དང་འབྲེལ་བའི་འཐུས་མི་གསརཔ་བདུན་ལུ་བཀྲ་ཤིས་ལེགས་དར་གནང་ནུག། དེ་ཡང་གྲྭ་ཚང་དབུ་མཛད་དང་བྱ་དཀར་དང་དར་དཀར་རབ་སྡེ་གི་བླམ་གཉེར་ཏེ་དེ་ལས་བཻ་རོ་ཙ་ན་རིན་པོ་ཆེ་གི་ཡོངས་འཛིན་དང་རྟ་ལོག་བཤད་གྲྭ་གི་དབུ་འཛིན་དེ་བཟུམ་སྦེ་གཞུང་གྲྭ་ཚང་གི་སློབ་གྲྭའི་གོང་མ་ཏེ་གཞུང་གྲྭ་ཚང་གི་གྲལ་ཆུང་དང་ལམ་དཔོན་གསརཔ་ཚུ་ཨིན་མས། སྒང་སྟེང་དགོན་པ་ལས་སྐྱེས་ལོ་60ལང་མི་དམ་ཆོས་འདི་གཞུང་གྲྭ་ཚང་གི་གྲྭ་ཚང་དབུ་མཛད་སྦེ་བསྐོ་བཞག་གནང་ནུག། ཏེ་ཁོ་གིས་སྐྱེས་ལོ་10ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་དཔལ་ལྡན་འབྲུག་པའི་འཕོ་ཆེན་བུ་ཆེན་གྱི་ཤེས་ཡོན་ཚུ་མཐར་ཕྱིན་སྦེ་སྦྱངས་ཡོདཔ་ཨིན་མས། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤུངས་ཐིམ་གྲྭ་ཚང་ནང་སློབ་གྲྭ་ཆེན་སྦེ་ཕྱག་ཞུ་ནུག། དེ་ལས་སྤ་རོ་ལས་སྐྱེས་ལོ་46ལང་མི་དངོས་གྲུབ་འདི་དར་དཀར་ན་རབ་སྡེའི་བླམ་གནས་བརྟན་སྦེ་བསྐོ་བཞག་གནང་ནུག། ཁོ་གིས་སྐྱེས་ལོ་12ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ནང་པའི་ཤེས་ཡོན་ཚུ་མདོ་སྡེ་སྒྲ་བཤད་གྲྭ་དང་གསང་ཆོས་འཁོར་བཤད་གྲྭ་དེ་ལས་རྟ་མགོ་ནང་པའི་གཙུག་ལག་སློབ་གྲྭ་ཚུ་ནང་སྦྱངས་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤུངས་ཐིམ་གྲྭ་ཚང་གི་མཚན་ཉིད་སྡེ་ཚན་ནང་ལོ་ངོ་10གྱི་རིང་དབུ་མཛད་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་དར་དཀར་ན་ལས་ཨིན་མི་འཆི་མེད་དངོས་གྲུབ་འདི་བྱ་དཀར་རབ་སྡེའི་བླམ་གནས་བརྟན་སྦེ་བསྐོ་བཞག་གནང་ནུག། ཏེ་ཁོ་གིས་སྐྱེས་ལོ་8ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ནང་པའི་ཤེས་ཡོན་ཚུ་སྤུངས་ཐིམ་གྲྭ་ཚང་དང་ནཱ་ལེནྡྲ་བཤད་གྲྭ་དེ་ལས་རྟ་མགོ་ནང་པའི་གཙུག་ལག་སློབ་གྲྭ་ཚུ་ནང་སྦྱོང་བརྩོན་འབད་ནུག། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལོ་ངོ་14གི་རིང་སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གི་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དེ་དང་གཅིག་ཁར་ཀྲོང་གསར་ལས་སྐྱེས་ལོ་53ལང་མི་མཁན་པོ་བསྟན་འཛིན་ཆོས་གྲགས་འདི་བཻ་རོ་ཙ་ན་རིན་པོ་ཆེའི་ཡོངས་འཛིན་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་ཁོ་གིས་ནང་པའི་ཆོས་རིམ་གྱི་ཤེས་ཡོན་ཚུ་རྒྱ་གར་ལུ་སྦྱང་བརྩོན་འབད་བའི་ཤུལ་མ་རིན་ཆེན་གླིང་བཤད་གྲྭ་དབུ་འཛིན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ཐིམ་ཕུག་ལས་སྐྱེས་ལོ་43ལང་མི་པདྨ་རྣམ་རྒྱལ་འདི་སྤུ་ན་ཁ་ལུ་ཡོད་པའི་རྟ་ལོག་བཤད་གྲྭའི་དབུ་འཛིན་སྦེ་བསྐོ་བཞག་གནང་ཡོདཔ་ཨིན་མས། ཁོ་གིས་སྐྱེས་ལོ་10ལས་གཞུང་གྲྭ་ཚང་ནང་འཛུལ་ཏེ་ནང་པའི་ཆོས་རིམ་ཤེས་ཡོན་ཚུ་མདོ་སྡེ་སྒྲ་བཤད་གྲྭ་དང་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་མདོ་སྡེ་སྒྲ་བཤད་གྲྭ་ནང་ལེགས་སྦྱར་བ་གོངམ་སྦེ་ཕྱག་ཞུ་ནུག། དབང་འདུས་ཕོ་བྲང་ལས་སྐྱེས་ལོ་41ལང་མི་དཀོན་མཆོག་རྡོ་རྗེ་འདི་གཞུང་གྲྭ་ཚང་གི་བུ་འབྲེལ་བའི་གྲལ་ཆུང་སྦེ་བསྐོ་བཞག་གནང་ཡོདཔ་ཨིན་མས། ཁོ་གིས་ལོ་ན་ཆུང་ཀུའི་སྒང་ལས་ར་རྒྱལ་ལོ་ནང་འཛུལ་བའི་ཤུལ་ལུ་ནང་པའི་ཆོས་རིམ་ཤེས་ཡོན་ཚུ་ལེགས་བཤད་འབྱུང་གནས་ཆོས་གྲྭ་ནང་ལྷབ་སྦྱང་འབད་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་གཞུང་ལམ་སྟོན་པ་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་དབང་འདུས་ཕོ་བྲང་ལས་སྐྱེས་ལོ་40ལང་མི་པདྨ་དབང་འདུས་འདི་གཞུང་གྲྭ་ཚང་གི་གཞུང་ལམ་སྟོན་པ་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་ཁོ་གིས་སྐྱེས་ལོ་11ལས་རྒྱལ་ལོ་ནང་འཛུལ་བའི་ཤུལ་ལུ་ནང་པའི་ཆོས་རིམ་ཤེས་ཡོན་ཚུ་ལེགས་འབྱུང་བཤད་གྲྭ་ནང་ལས་མཐར་འཁྱོལ་ནུག། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་གཞུང་བུ་འབྲེལ་ནང་སློབ་དཔོན་གཉིས་པ་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ད་རེས་ཀྱི་གོ་གནས་ཞུ་མི་ག་ར་གིས་སྒྲུབ་སྡེ་ཁག་ཚུ་ནང་ལས་ཕར་ལོ་གསུམ་ཕྱོགས་གསུམ་གྱི་མཚམས་ཚུ་བཅད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་བསམ་འཕེལ་གླིང་རྒེད་འོག་དང་ཕ་ས་ཁ་ལུ་སྡོད་མི་ཚུ་བྷ་ཝ་ནི་ཇོ་ར་ལུ་འཁོར་ལམ་བསུབ་མི་དང་ཆུ་རུད་དང་འབྲེལ་བའི་དཀའ་ངལ་ཐོན་མི་དེ་སེལ་ཚུགས་ནི་ཨིན་མས། དེ་ཡང་ཆུ་རུད་དང་ས་རུད་ཚུ་ལས་ཉེན་སྲུང་འབད་ཚུགས་པའི་ཐབས་ལམ་བཏོན་ཏེ་རྩི་ས་གིས་ལམ་བསལ་ཡོདཔ་ལས་ཆརཔ་རྐྱབ་པའི་སྐབས་ལུ་སྣུམ་འཁོར་ཚུ་ཐོགས་ཆག་ག་ནི་ཡང་མེད་པར་སྟབས་བདེ་ཏོག་ཏོ་སྦེ་བྱོན་འགྲུལ་འཐབ་ཚུགས་པའི་རེ་བ་འདུག། རྩི་ས་ལག་ལེན་འཐབ་སྟེ་ལམ་བཏོན་མི་དེ་ཁ་ཙ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་དང་རྒྱལ་ཁབ་ནང་ཨེ་ཤི་ཡན་གོང་འཕེལ་དངུལ་ཁང་གི་མདོ་ཆེན་གཉིས་ཀྱིས་སྒོ་འབྱེད་གནང་ནུག། ཏེ་བྷ་ཝ་ནི་ཇོ་ར་དེ་ཆུ་རུད་ཀྱི་ཉེན་ཁ་ཡོད་པའི་ས་གནས་ཅིག་ཨིནམ་ད་དེ་ཡང་གནམ་བྱཱར་ཆརཔ་རྐྱབ་པའི་སྐབས་ལུ་ཆུའི་ཚད་སྦོམ་འགྱོ་སྟེ་འཕྲལ་འཕྲལ་ར་ཟམ་ཆུའི་འོག་ལུ་ཐིམ་དོ་ཡོདཔ་ལས་སྣུམ་འཁོར་འགྲོ་འགྲུལ་འབད་མི་ཚུ་ལུ་ཐོ་ཕོག་དོ་ཡོདཔ་མ་ཚད་འགྲུལ་པ་ཚུ་ལུ་ཉེན་ཁ་འབྱུང་དོ་ཡོདཔ་ཨིན་མས། དེ་གིས་སྦེ་ལྷན་ཁག་གི་འགོ་དཔོན་ཚུ་གིས་ས་གནས་དེ་ས་གོ་རྡོ་ཁ་ཁ་སྦེ་ཡོད་མི་ལུ་བརྟེན་ཆུ་རུད་བཀག་ནི་གི་དོན་ལུ་ཉེན་སྲུང་གི་ཐབས་ལམ་ལེགས་ཤོམ་སྦེ་ར་བཏོན་དགོཔ་ཐོན་ཡི་ཟེར་བཤད་ཅི། ཧེ་མ་ཟམ་ཅིག་རྐྱབ་ཅི་པ་ལགས། ཨ་ནི་ཡང་སྤུབ་བཞག་སྦེ་དེ་ལས་མ་པ་ལས་ག་རི་ལུ་དཀའ་ངལ་ཐོན་ཡི་པ། ཨ་ནི་འབད་ནི་དེ་གིས་རྐྱབ་དགོཔ་ཐོན་ཞིནམ་ད་ཟམ་རྐྱབ་ནི་དེ་གནམ་མེད་ས་མེད་མ་དངུལ་སྦོམ་སྦེ་འགྱོ་ནི་ཡོད་པ། ང་བཅས་མར་ཨན་ཌར་པཱསི་མི་དེ་རོགས་ང་བཅས་གདོང་མར་བརྐོ་སྦེ་ག་རི་མར་བཏང་ནི་གི་ཨིན། ནེ་པཱལ་དང་ང་བཅས་བྷུ་ཊ་ནིསི་ཀའུན་ཊར་པཱརཊ་ཁོང་ཀོན་ཊེཀ་ཊར་ཁོང་གཉིས་ཀྱིས་ཌི་ཛའིན་འབད་བའི་ཨ་ནི་དཀའ་ངལ་གནམ་མེད་ས་མེད་སྦོམ་མེད། ཌི་ཛའིན་ལེགས་ཤོམ་ཨིན། སེཕ་ཡང་ཡོད་ཞུ་ནི་ལགས་ང་བཅས་རོགས། ཏེ་མི་ཊར་110ཡོད་མི་རྩི་ས་གིས་ལམ་བཏོན་མི་དེ་ཆརཔ་ཤུགས་སྦེ་རྐྱབ་པའི་སྐབས་ལུ་ཆུ་རུད་དང་རག་རོག་ཚུ་གིས་གནོད་པ་མེདཔ་སྦེ་ཉེན་སྲུང་དང་ལྡནམ་སྦེ་བཟོ་ནུག། དེ་ཡང་རྩི་ས་གིས་མཐོ་ཚད་མི་ཊར་3འབད་མི་གྱང་ཚུ་རྐྱབ་སྟེ་ཆུ་རུད་དང་རག་རོག་ཚུ་ཉེ་འདབས་ཀྱི་ས་ཞིང་ཚུ་ནང་འཛུལ་ནི་ལས་བཀག་ནི་གི་དོན་ལུ་ཨིན་མས། དེ་དང་གཅིག་ཁར་རྩི་ས་གིས་བཟོ་མི་ལམ་འདི་བདའ་སྟེ་མི་རྐང་སྟོང་སྦེ་འགྱོ་མི་ཚུ་གི་དོན་ལུ་ཡང་ལམ་སོ་སོ་སྦེ་ར་བཟོ་ནུག། ཏེ་རྩི་ས་གི་བཟོ་བཀོད་འདི་སྤྱི་ལོ་2021སྤྱི་ཟླ་དགུ་པའི་ནང་ཡང་དངུལ་ཀྲམ་ས་ཡ་200ལྷགཔ་ཅིག་འགྲོ་སོང་བཏང་སྟེ་རྐྱབ་ནི་འགོ་བཙུགས་པའི་ཤུལ་ལཱ་ཚུ་དུས་ཅི་སྤྱི་ཟླ་བཞི་པའི་ནང་མཇུག་བསྡུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་མི་མང་ཤོས་ཅིག་གིས་ར་གནམ་བྱཱར་གྱི་དུས་ཚོད་འདི་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་ས་རུད་དང་ཆུ་རུད་ཚུ་ཐོན་ནི་དང་འཁོར་ལམ་ཚུ་བསུབ་དོ་ཡོདཔ་ལས་ཉེན་ཁ་ཆེ་སུ་ཅིག་སྦེ་བརྩི་དོ་ཡོདཔ་ཨིན་མས། ཨིན་རུང་མོང་སྒར་རྫོང་ཁག་ས་གླིང་རྒེད་འོག་ནང་ཡོད་པའི་ཡོངས་ཀ་ལ་དང་ཁྲི་ཐང་སྦིས་ཀྱི་མི་སེར་ཚུ་གི་དོན་ལུ་ཆརཔ་འདི་མེད་ཐབས་མེདཔ་ཅིག་ལུ་འགྱོ་སྟེ་འདུག། དེ་ཡང་འཕྲལ་ཁམས་ཅིག་ཁར་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཁོང་གི་ཆུ་གི་རྐ་དང་ཆུ་དུང་ཚུ་མེདཔ་བཏང་སྟེ་ཡོདཔ་ལས་འཐུང་ཆུ་བརྩིས་ཏེ་སྦེ་གཞན་མི་ཉིན་ལྟར་གྱི་ལཱ་ཚུ་གི་དོན་ལུ་ཆར་ཆུ་ལུ་བརྟེན་དགོཔ་ཐོན་ཏེ་འདུག། བདུན་ཕྲག་གཅིག་དེ་ཅིག་གི་ཧེ་མ་ཁྱིམ་གུང་པ་50དེ་ཅིག་གི་ཆུའི་རྐ་དང་ཆུ་དུང་ཚུ་མེདཔ་བཏང་པའི་ཤུལ་ལུ་ད་རེས་ཁྲི་ཐང་སྦིས་སྟོད་དང་ཡོངས་ཀ་ལ་ལུ་མི་སེར་ཚུ་གིས་དྲོ་པ་ཨ་རྟག་ར་ཆརཔ་ལུ་སྒུག་སྟེ་དགོ་པའི་གདོང་ཁར་ལྷོད་དེ་འདུག། ཏེ་མི་སེར་ཁོང་ར་གིས་བཅོ་ཁ་རྐྱབ་ནི་གི་དཔའ་ཚུ་བཅམ་ཡོད་རུང་ད་རེས་མཐར་འཁྱོལ་ཅན་ཅིག་བྱུང་མ་ཚུགས་པས། ང་བཅས་ཆ་ཁྱབ་ཆར་ཆུ་ལུ་བརྟེན་སྡོད་ནི་ལས་ལྷག་སྟེ་ཐབས་ཤེས་གཞན་ག་ནི་ཡང་མེད། མ་གཞི་ཉེ་འདབས་ལུ་འབྱུང་ཆུ་ཅིག་ཡོད་རུང་ཡང་དེ་གིས་མི་ག་ར་གི་དགོས་མཁོ་ཚུ་སྒྲུབ་མི་ཚུགས་པས། ང་བཅས་ཀྱིས་ཆུ་དུང་མེདཔ་ཐལ་མི་ཚུ་ཚབ་བཙུགས་ནི་གི་དོན་ལས་ཆུ་དུང་རྙིངམ་ཚུ་ལག་ལེན་འཐབ་ནི་གི་དཔའ་བཅོམ་ཡོད་རུང་ཕན་ཐོགས་མ་ཚུགས། ཆརཔ་གིས་ང་བཅས་རའི་ཆུ་དང་ནོར་ཚུ་ལུ་གནམ་མེད་ས་མེད་ཐོ་ཕོག་ཅི། ད་འཐུང་ཆུ་གཙང་ཏོག་ཏོ་ཐོབ་ནི་འདི་ང་བཅས་ཀྱི་ཚ་གྱང་གཙོ་བོ་ཅིག་ལུ་གྱུར་སོང་ཡི། ས་གནས་ལ་ལུ་ཅིག་ནང་ཆརཔ་གིས་ལམ་ཚུ་ཕྱགས་ད་ཡོདཔ་ལས་ང་བཅས་རའི་ནོར་ཚུ་ཡང་ཆུ་འཚོལ་བར་འགྱོ་མི་ཚུགས་པས། ཏེ་མི་སྡེའི་ཆུ་འཛིན་སྐྱོང་ཚོགས་ཆུང་གིས་ཐབས་ཤེས་གཞན་ཚུ་འཚོལ་དོ་ཡོད་རུང་ད་ལྟོ་ཚུན་ཚོད་གང་ཡང་མ་ཐོབ་པར་ཡོདཔ་ཨིན་མས། ད་ལྟོ་ཡོད་པའི་རྐ་འདི་ཧ་ལམ་ཐག་རིང་ས་དང་གྱེན་གུ་ཆགས་ཡོདཔ་ལས་འཛིན་སྐྱོང་ཚོགས་ཆུང་གི་འཐུས་མི་ཚུ་གིས་བརྟག་ཞིབ་འབད་བར་འགྱོ་ཡོདཔ་ཨིན་རུང་ས་གནས་འདི་ད་ལྟོ་ཡང་རྡོ་སྦོམ་ཚུ་གིས་སྤུབས་ཏེ་ཡོདཔ་ལས་ལཱ་ཚུ་འབད་མ་ཚུགས་པས། དེ་མ་ཚད་ཆུ་མཛོད་ཁང་འདི་ཡང་ཆགས་ད་ནུག། ཏེ་ང་བཅས་ཀྱིས་འདི་ཉེ་འདབས་ལུ་ཆུ་བསག་ནིའི་དོན་ལུ་དོང་བརྐོ་ནི་དཔའ་བཅམ་རུང་འཕྲོ་མཐུད་དེ་ར་རྡོ་ཚུ་འབུད་འོང་མི་དང་ཆུ་འདྲེན་མི་ལས་བརྟེན་ལཱ་འབད་མ་ཚུགས་པས། ཏེ་ས་གནས་འདི་ནང་སྡོད་མི་ག་ར་ལུ་ཆུའི་དཀའ་ངལ་འདི་གནས་སྟངས་ཚབས་ཆེན་ཅིག་ལུ་གྱུར་ཏེ་འདུག། དཀའ་ངལ་ཆེན་འབྱུང་མ་ཨིན་ཞུ་དེ་ལགས། ད་རེས་ནངས་པ་ཆུ་མ་ལངམ་པའི་དཀའ་ངལ་འདི་ནཱ་ལུ་སྡོད་མི་མི་ག་ར་ལུ་གནད་དོན་ཚབས་ཆེན་ཅིག་འབདཝ་ལས་ཁང་གླ་ཁར་སྡོད་མི་ཚུ་གིས་ར་འབད་རུང་ཉོགས་བཤད་ཚུ་དེ་ཅིག་ར་བཀོད་མི་མི་ཐོན་པས། ཨིན་རུང་ཁོང་ཆ་ཁྱབ་ལུ་ཆུ་བཟུམ་གྱི་གཞི་རྟེན་དགོས་མཁོ་ཚུ་བྱིན་ནི་འདི་ང་བཅས་ཀྱི་འགན་ཁུར་ཅིག་ཨིནམ་ལས་ཉེ་འདབས་ཀྱི་ཆུའི་རྐ་ཚུ་ནང་ལས་དམ་འབྱིད་ནང་འོག་སྟེ་བཀྲམ་དོ། མ་གཞི་གནས་སྟངས་འདི་རྒེད་འོག་བདག་སྐྱོང་གིས་ལེགས་ཤོམ་སྦེ་ར་ཧ་གོ་སྟེ་ཡོད་རུང་ལཱ་འདི་ཚུ་འབད་དེ་དཀའ་ངལ་ཚུ་སེལ་ནི་གི་དོན་ལས་མ་དངུལ་རྐྱངམ་ཅིག་གིས་འདི་ལཱ་ཁེལ་མི་ཚུགས་ནི་མས་ཟེར་ཨིན་མས། ད་མ་གཞི་ད་ང་བཅས་རྒེད་འོག་ཁ་ཐུག་ལས་ད་ཐད་ཀར་འབད་གེ་སླབ་པ་ཅིན་ད་ཡར་པའིཔ་ཡང་སྦོམ་ཤོས་སྦེ་ད་འདི་ད་ལྟོ་ཐད་ཀར་དུ་ཡང་ཐོབ་མི་ཚུགས་པས། ད་ང་བཅས་ཀྱི་ཁ་ཐུག་ལས་ད་མཁོ་སྒྲུབ་འབད་ནི་གི་དོན་ལས་དུས་ཡུན་ཡང་འགོར་ནི་མས། ཨ་ནི་འབདཝ་ད་ལུ་ད་གནོད་རྐྱེན་སྦོམ་རྐྱབ་པ་ལས་བརྟེན་ད་རྫོང་ཁག་བརྒྱུད་དེ་གིས་ད་ཡར་ལྷན་ཁག་ལུ་བཏང་དགོཔ་འབདཝ་ད་ལུ་ད་དེ་གིས་ད་སྟབས་མ་བདེཝ་ཨ་ཙི་ཅིག་ད་མི་སེར་ལུ་ཐོན་ནི་མས་ཟེར་ཞུ་ནི་ཨིན། ཏེ་གནས་སྐབས་ཀྱི་ཐབས་ལམ་ཅིག་སྦེ་རྒེད་འོག་ཡིག་ཚང་གིས་ཁྲི་དང་པའི་སློབ་གྲྭ་ཆུང་བ་དང་ཉེ་འདབས་ཀྱི་ཁྱིམ་གུང་པ་ཚུ་གི་དོན་ལུ་ཆུ་དུང་ཆུང་བ་ཚུ་བཙུགས་ཏེ་ཡོདཔ་ད་ཁ་ཙ་ལས་ཁྱིམ་གུང་པ་ལ་ལུ་ཅིག་ནང་ཆུ་ཨ་ཙི་རེ་བཀྲམ་སྤེལ་འབད་ཚུགས་ཏེ་ཡོདཔ་ཨིན་མས། ཨིན་རུང་གནས་སྟངས་འདི་ལེགས་ཤོམ་སྦེ་སེལ་མ་ཚུགས་ཚུན་ས་གནས་ཀྱི་ཁྱིམ་གུང་པ་མང་ཤོས་ཅིག་ར་ཆར་ཆུ་ལུ་བརྟེན་ནི་དང་འཕྲོ་མཐུད་དེ་ར་ཉེ་འདབས་ཀྱི་ས་ཁོངས་ཚུ་ནང་ལས་འབག་འོང་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་ཟླ་ངོ་གཅིག་གི་རིང་བཀའ་ཁྲིད་དང་མཁས་མཆོག་རྡོ་རྗེ་ཕྲེང་བའི་བཀའ་དབང་ཟབ་མོ་གནང་ནི་གི་དོན་ལུ་བཅའ་སྒྲིག་ཚུ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་སྐྱབས་རྗེ་རིན་པོ་ཆེ་གིས་བཀའ་ཁྲིད་ཟབ་མོ་དེ་ཡང་གཟའ་མིག་དམར་ལས་འགོ་བཙུགས་ཏེ་གནང་ནིའི་ལས་རིམ་འདུག། ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་བཀའ་ཁྲིད་གནང་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནི་ཨིནམ་ལས་བཅའ་སྒྲིག་ཚུ་མ་བཏུབ་བཏུབ་སྦེ་ར་རྐྱབ་སྟེ་ཡོད་རུང་མི་མང་གི་ཧོངས་ལས་དམིགས་བསལ་གྱིས་ར་ཡར་མར་འགྲོ་འགྲུལ་འབད་ནི་ཚུ་བརྩིས་ཏེ་འཆར་གཞི་ཚུ་སྔ་གོང་ལས་བརྩམ་དགོཔ་གི་ཞུ་བ་འབདཝ་ཨིན་མས། དབང་འཛིན་ཚུ་གིས་བཀའ་ཁྲིད་ཀྱི་དོན་ལས་བཅའ་སྒྲིག་གི་ལཱ་ཚུ་བདུན་ཕྲག་གཅིག་དེ་ཅིག་གི་ཧེ་མ་ལས་ར་འབད་ནི་འགོ་བཙུགས་མི་དང་བསྟུན་ས་གོ་འདི་ནང་མཐུན་རྐྱེན་དང་ཞབས་ཏོག་ཚུ་ཡར་དྲག་བཏང་སྟེ་འདུག། ཏེ་ཐེངས་འདི་ནང་དད་ཅན་གྱི་མི་སེར་30000་དེ་ཅིག་ཤོང་ཚུགས་པའི་ས་གོ་ཚུ་བཟོ་སྟེ་ཡོདཔ་ཨིན་མས། ད་རུང་མི་ཚུ་གིས་ཁོང་རའི་སྡོད་སའི་ས་གོ་ནང་ལས་བཀའ་ཁྲིད་དང་བཀའ་དབང་ཚུ་ལེགས་ཤོམ་སྦེ་ཞུ་ཚུགས་ནི་གི་དོན་ལས་LEDགི་མཐུན་རྐྱེན་སྦོམ་13་ཡང་བཙུགས་ཏེ་ཡོདཔ་ཨིན་མས། མི་སེར་ཆ་ཁྱབ་ཀྱིས་ཏེ་ད་ང་བཅས་སྐྱབས་རྗེ་རིན་པོ་ཆེ་གི་ཏེ་ཞལ་མཇལ་ཚུགསཔ་སྦེ་ཏེ་དེ་ལས་སྐྱབས་རྗེ་རིན་པོ་ཆེ་གི་ཞལ་མཇལ་ཚུགས་པའི་ས་གོ་ནང་ར་སྡོད་ནི་ཟེར་ཏེ་ས་གོ་ཡང་ཨ་ནི་སྦེ་གདམ་ཁ་རྐྱབ་ཨིན་པས་ཟེར་ཞུ་ནི་སྦེ་ཨིན། ཏེ་ཐུགས་ས་ཆ་བཞེས་མི་དགོ་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་མི་སེར་ག་ར་སྐྱབས་རྗེ་རིན་པོ་ཆེ་རེ་རེ་མི་སེར་རང་རེ་རེ་གི་གདོང་ཁར་ཡོད་དོ་བཟུམ་སྦེ་ང་བཅས་ར་གི་ད་LEDTVཟེར་ཞུ་སླབ་ཨིན་པས། ཏེ་ང་བཅས་ར་གི་སི་ཀིརིན་ཚུ་ཏེ་དེ་ལས་གྱངས་ཁ་ཏེ་དེ་ལས་16་ལྷག་ཙམ་ཅིག་ཨ་ནི་སྦེ་ཏེ་ས་གོ་ཐེམ་ཐེ་ཁ་ལས་བཙུགས་ཏེ་གི་སྦེ་གྲ་སྒྲིག་སྦེ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་གཙང་སྦྲ་འཕྲོད་བསྟེན་དང་འབྲེལ་བའི་མཐུན་རྐྱེན་ཚུ་ཡང་ཡར་དྲག་བཏང་ཡོདཔ་མ་ཚད་རྒྱ་སྐྱེད་ཡང་འབད་དེ་འདུག། དེ་ཡང་གསང་སྤྱོད་ཐེབས་100་ལྷགཔ་ཅིག་རྐྱབ་ཡོདཔ་ལས་ད་རེས་གསང་སྤྱོད་160་དེ་ཅིག་ཡོདཔ་ཨིན་མས། ཏེ་མི་རྒན་རྒས་ཚུ་ལུ་སྟབས་མ་བདེཝ་མི་ཐོན་ནི་གི་དོན་ལས་ཐང་གི་ཉེ་འདབས་ལུ་ཡོད་པའི་གསང་སྤྱོད་ཚུ་ལོགས་སུ་སྦེ་ར་ངོས་འཛིན་འབད་དེ་འདུག། བཀའ་དབང་ཞུ་མི་ཆ་ཁྱབ་ཏེ་ཨ་ཙི་རེ་ཏེ་གཟུགས་ལུ་སྟབས་མ་བདེཝ་རེ་ཐོན་ན་ཚ་རེ་ཕོག་སྦེ་འབད་བ་ཅིན་ཏེ་ཨ་ནི་གི་དོན་ལས་ང་བཅས་གསོ་བའི་སྨན་ཁང་གི་ཞབས་ཏོག་ཏེ་ཕྱི་པ་ནང་པ་གཉིས་ཆ་ར་གིས་ཏེ་དེ་ལས་དབུ་གུར་ཚུ་ནང་བཀལ་ཏེ་བཀལ་བ་མ་ཚད་དོ་རུང་ཤུལ་སྦེ་ར་ཏེ་སྟབས་མ་བདེཝ་བྱུང་པ་ཅིན་ཏེ་དེ་གི་དོན་ལུ་ཏེ་སྣུམ་འཁོར་ག་རི་ཚུ་ཏེ་ཨེམ་བུ་ལེནསི་ཚུ་ག་ར་གྲ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་བཀའ་ཁྲིད་དང་བཀའ་དབང་ཞུ་མི་ཚུ་ལུ་ཅ་ཆས་རེ་དགོཔ་ཐོན་པ་ཅིན་ཉེ་འདབས་ལས་ཕར་ཚོང་ཁང་ཚུ་ཡང་བཙུགས་ཏེ་འདུག། ཏེ་འགོ་དཔོན་ཚུ་གིས་མི་ཚུ་ལུ་ཡར་མར་འགྱོ་ནི་གི་འཆར་གཞི་ཚུ་ལེགས་ཤོམ་སྦེ་བརྩམ་དགོ་པའི་ཞུ་བ་འབདཝ་ཨིན་མས། དེ་ཡང་སྒེར་གྱི་སྣུམ་འཁོར་ཚུ་འབྲུག་སློབ་གྲྭ་གི་ས་གོ་ལས་བརྒལ་ཏེ་འགྱོ་མི་བཅུག་ཟེར་ཨིན་མས། ཨིན་རུང་དྲོ་པ་ཆུ་ཚོད་5་གི་ཧེ་མ་འབད་བ་ཅིན་སྒེར་གྱི་སྣུམ་འཁོར་ཚུ་འགྲིམ་འགྲུལ་འཐབ་བཅུག་ནི་ཨིན་མས། དེ་གི་ཤུལ་ལུ་མི་ཚུ་གིས་ཡར་མར་འགྱོ་ནི་གི་དོན་ལས་ངོས་འཛིན་འབད་དེ་ཡོད་པའི་ས་གོ་ཚུ་ནང་ལས་འགྲུལ་འཁོར་བཱསི་དང་གླ་འཁོར་ཚུ་ལག་ལེན་འཐབ་དགོ་ནི་ཨིན་མས། ཏེ་བློན་ཆེན་གྱིས་འབྲུག་མི་ཡོངས་ཀྱི་ཧོངས་ལས་སྐྱབས་རྗེ་རིན་པོ་ཆེ་ལུ་བཀའ་ཁྲིད་གནང་དགོ་པའི་ཞུ་བ་ཕུལ་ཡོདཔ་ཨིན་མས། གཞུང་གྲྭ་ཚང་དང་འཁྲིལཝ་ད་བཀའ་ཁྲིད་འདི་ནང་ཚེ་མི་རྟག་པ་དང་ལས་རྒྱུ་འབྲས་དེ་ལས་དམ་ཆོས་སྒྲུབ་དགོཔ་ཁག་ཆེ་བའི་སྐོར་ལས་དང་གཞན་མི་ནང་པའི་ཆོས་ཀྱི་གཞི་རྩ་ཚུ་ཚུད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ནང་གངས་རི་དང་ལུང་གཤོང་ཚུ་བདའ་སྟེ་གནམ་གཤིས་འགྱུར་བའི་གི་གནོད་པ་དང་ཕྱགས་སྙིགས་ཀྱི་དཀའ་ངལ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། དེ་གིས་སྦེ་མཐའ་འཁོར་གནས་སྟངས་ཚུ་ཉམས་སྲུང་འབད་ནིའི་དོན་ལུ་ཁས་བླངས་པ་སྡེ་ཚན་ཅིག་གིས་མགར་ས་རྫོང་ཁག་སྟག་རྩེ་དམག་སྒར་ལས་བུམ་ཐང་ཚུན་སི་ནོ་མེན་ཊེ་རེཀ་གི་ལམ་བདའ་སྟེ་ཕྱགས་བདའ་གི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་སྡེ་ཚན་འདི་ལུ་མ་དངུལ་རྒྱབ་སྐྱོར་དེ་ཡང་ལྟ་བཤལ་ལས་ཁུངས་ཀྱིས་འབད་ཡོདཔ་ད་གཟའ་ཕུར་བུའི་ཚེ་མཇུག་བསྡུ་མི་ཕྱགས་བདའ་ལས་རིམ་ནང་ཕྱགས་སྙིགས་ཕལ་ཆེར་180་ལྷགཔ་ཅིག་བསྡུ་ཡོདཔ་ཨིན་མས། ད་རེས་ཀྱི་ཕྱགས་བདའ་ལས་རིམ་འདི་ཡང་མཇུག་བར་འགོ་འདྲེན་འཐབ་ནི་ཨིན་མི་སི་ནོ་མེན་རེསི་གི་དོན་ལུ་གྲ་སྒྲིག་གི་ཆ་ཤས་ལས་རིམ་ཅིག་ཨིན་མས། ཀི་ལིན་ཝེབ་ལས་སྡེ་གཞི་བཙུགས་འབད་མི་མགོན་པོ་རྡོ་རྗེ་གིས་ལས་སྡེ་ཁག་ལས་མི་17འབད་མི་སྡེ་ཚན་ཅིག་འགོ་ཁྲིད་འབད་དེ་ཧེ་མའི་ཟླཝ་གི་སྤྱི་ཚེས་24ལས་འགོ་བཙུགས་ཏེ་ཉིན་གྲངས་19གི་ཕྱགས་སྙིགས་བསྡུ་ལེན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་མགོན་པོ་དང་འཁྲིལ་བ་ཅིན་ཉེ་འདབས་ཀྱི་གཡུས་ཚན་ཚུ་ནང་དང་རྐང་ལམ་བདའ་སྟེ་ཕྱགས་སྙིགས་ཚུ་ཡང་མང་ཤོས་ར་འདམ་སྤྱི་དང་རིལ་མ་བཏུབ་པའི་ཕྱགས་སྙིགས་ཚུ་ཡོདཔ་ཨིན་མས། མ་གཞི་ལས་རིམ་འདི་ལེགས་ཤོམ་སྦེ་ར་འགོ་འདྲེན་འཐབ་ཚུགས་ཏེ་ཡོད་རུང་ཕྱགས་སྙིགས་སྐྱེལ་འདྲེན་འབད་མི་ནང་གདོང་ལེན་བྱུང་ཡོདཔ་ཨིན་མས། དེ་ཡང་ཕྱགས་སྙིགས་བསྡུ་སྟེ་ཡོད་མི་ཚུ་རྟ་30དེ་ཅིག་གུ་བཀལ་ཏེ་སྤུ་ན་ཁ་ལུ་འབག་བསྐྱལ་ནུག། ང་བཅས་རྐྱངམ་ཅིག་མེན་པར་སྦེ་ཡར་གཡུས་ཁ་གི་མི་ཚུ་ཡང་རྫོང་ཁག་ཅིག་སྦེ་ག་སོང་རྫོང་ཁག་སྨོ་ལགས། དྲག་ཤོས་རྫོང་བདག་ལུ་ཡར་ལས་སྦེ་རྫོང་ཁག་ལས་འགོ་བཙུགས་ཏེ་རྫོང་ཁག་གི་ཡར་ལུ་རྒེད་འོག་ལུ་སླབ། རྒེད་འོག་གི་མི་རྒེད་འོག་ལས་ཕར་གཡུས་ཁ་གི་མི་ཚུ་ལུ་སླབ། གཡུས་ཁ་གི་མི་དང་ང་བཅས་གཅིག་ཁར་སྦེ་མཐུན་ད་ཉན་མི་ནུག། རྒཔོ་ས་ཅིག་བསྐོ་མི་གཡུས་ཁ་གི་མི་འབད་དོ་ལགས། ཏེ་ཁོང་གིས་ང་བསྐོ་ཡར་ར་ཕར་ང་བཅས་འཐུ་བ་ཅིན་ཁོང་གིས་མནོཝ་མས་པ་ལགས། ཏེ་ཁོང་གིས་ཕྱགས་སྙིགས་བཀོ་སྟེ་ཏེ་ང་བཅས་ཀྱིས་ཏེ་རུང་འཐུ་བ་ཐོན་འོང་ཟེར་འབད་ནི་ཅང་འདུག་ལགས། ཏེ་ང་བཅས་ཡང་འགྱོ་ཁོང་ཡང་འབད་གཅིག་ཁར་བསྡོམས་ཏེ་འབད་བ་ཅིན་ཏེ་ང་བཅས་ཁོང་ལུ་ཏེ་ནི་རྐྱབ་ཡར་མར་ཨིནམ་མེནམ་གུ་སླབ་པ་ཅིན་ཏེ་ཨ་ནི་དྲང་ལེགས་ཤོམ་འོང་ནི་མས་ཟེར་མནོ་ཡི་ལགས། ད་རུང་ཁོ་གིས་སླབ་མི་ནང་ཕྱགས་སྙིགས་ལེ་ཤ་སྦེ་བཀོ་སྟེ་ཡོད་མི་དེ་གིས་འབྲུག་རྒྱལ་ཁབ་འདི་རང་བཞིན་གནས་སྟངས་མཛེས་ཏོག་ཏོ་ཡོད་པའི་གཏམ་སྙན་གྲགས་འདི་ལུ་ཡང་ཐོ་ཕོག་ནི་མས་ཟེར་ཨིན་མས། གཡུས་ཀྱི་ས་ལུ་ཆུ་ཆུང་ཀུ་རེ་འདུག་ལགས། ཆུ་གི་ནང་ཆུ་ཅིག་འབད་ནི་ཡང་ལུ་ན་ན་གི་ཆུ་ཆུང་ཀུ་འདུག་ལགས། ཨ་ནཱ་གནམ་མེད་ས་མེད་ཕྱགས་སྙིགས་འདུག་ལགས། ཏེ་ལྟ་ར་མ་ཚུགས་ལགས། ཐབས་ར་མིན་འདུག་ད། ཏེ་ནམ་ནཱ་ཟེར་ཡར་མར་ཏེ་བ་ཇེཊ་ཐོབ་འབད་བ་ཅིན་གོ་སྐབས་དོ་ར་ཐོབ་པ་ཅིན་ནཱ་གཞུང་གིས་གནང་པ་ཅིན་ཚར་གཅིག་འགྱོ་སྦེ་ལེགས་ཤོམ་སྦེ་མནོ་བསམ་པི་ལཱན་ལེགས་ཤོམ་ཅིག་འབད་འབད་འབད་དགོ་མནོ་སྟེ་མནོ་བསམ་བཏང་དོ་ལགས། ངན་པ་འདི་མནོ་བསམ་མེད་པ་ལགས། ཕྱགས་སྙིགས་འདི་མཐོང་ཡང་མི་མཐོང་། ད་ལྟོ་འབད་བའི་སྒང་ག་ཏེ་ལྟ་རུང་ཕྱགས་སྙིགས་མས་ལགས། ཆུ་འཐུང་སྟེ་འབད་རུང་ང་སླབ་ཨིན། ཆུ་ཨ་ནཱ་ལས་ལྟག་ལས་ག་ར་རག་རོག་བཀོ་སྦེ་མར་ལས་ཆུ་འཐུང་དགོ་ལགས། ཏེ་ལྟ་བཤལ་ལས་ཁུངས་ཀྱིས་འབད་བ་ཅིན་འབྲུག་པཱཐ་ཊེཀ་རུཊ་དང་དར་དཀར་ལ་Thousand Lake Trek དེ་ལས་གཞན་མི་རྐང་ལམ་ཕྱགས་བདའ་ལས་རིམ་གྱི་དོན་ལུ་ཡང་རྒྱབ་སྐྱོར་ཚུ་འབད་དེ་ཡོདཔ་ཨིན་མས། མ་པ་ང་བཅས་ཀྱི་ད་ལྟོ་རྒྱན་པོ་དང་ད་རུང་གཞན་མི་ཡང་ཡོད་ལགས། ད་ལོ་གཅིག་གི་འཆར་ལོ་ནང་ལུ་རིང་དུ་འབད་དེ་ར་སྤྲོད་སྤྲོདཔ་ཨིན་ལགས། དེ་སྦེ་ར་ཏེ་མི་ཀམ་པ་ནི་གཅིག་ལུ་དེ་སྦེ་ར་སྤྲོད་སྤྲོདཔ་མེན་ཞུ་ནི་སྦེ། རིང་དུ་འབད་དེ་ཁོ་གཉིས་ཀམ་པ་ནི་གཉིས་ཡོད་ལགས། ལོ་གཅིག་གི་འཆར་ལོ་འབད་བ་ཅིན་ཀམ་པ་ནི་གཉིས་ལུ་རིང་དུ་གསལ་བསྒྲགས་འབད་དེ་ར་ཅིག་ཨ་ནི་གི་ང་བཅས་ཀྱིས་འབད་བ་ཅིན་གན་ཆིངས་ཡིག་བཟོ་སྟེ་ར་ལགས་ཨེ་གི་རི་མེནཊ་སའིན་འབད་དེ་ར་སྤྲོད་སྤྲོདཔ་ཨིན་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ལུ་ན་ན་རྒེད་འོག་བདག་སྐྱོང་གིས་འབད་བ་ཅིན་ཕྱགས་སྙིགས་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་དགོ་པའི་སྐོར་ལས་གོ་བརྡའི་ལས་རིམ་ཚུ་དུས་རྒྱུན་དུ་ར་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་མ་ཚད་རྒཔོ་གིས་སླབ་དོ་བཟུམ་འབད་བ་ཅིན་ས་གནས་ནང་སྡོད་མི་ཚུ་གིས་ཕྱགས་སྙིགས་ཚུ་ཡང་ཅིན་མེ་བཏང་དོ་ཡོདཔ་དང་ཡང་ཅིན་ས་ཁར་འབག་བཞག་དོ་ཡོདཔ་ལས་ས་ཁོངས་འདི་ཧིང་སངས་ས་སྦེ་མཐོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་རྡོ་རྗེ་དང་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་གཙོས་པའི་མི་དབང་སྐུ་འཁོར་རྣམས་ཀྱིས་ཐའི་ལེནཌ་གྱི་མི་དབང་རྒྱལ་པོའི་སྲསམོ་གཤགས་མིའི་དོན་ལུ་མཆོད་མེ་སྟོང་མཆོད་དང་སྨོན་ལམ་ཚུ་ཕུལ་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་ཆོས་ཕྱོགས་དང་འབྲེལ་བའི་འཐུས་མི་གསརཔ་བདུན་ལུ་བཀྲ་ཤིས་ལེགས་དར་གནང་ནུག། ཐིམ་ཕུག་ཀུན་གསལ་ཕོ་བྲང་ལུ་ཟླ་ངོ་གཅིག་གི་རིང་བཀའ་ཁྲིད་ཟབ་མོ་གནང་ནིའི་དོན་ལུ་བཅའ་སྒྲིག་ཚུ་རྐྱབ་ཚར་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ཚུ་ནང་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་སང་ཉིན་ལ་ལུ་ཅིག་ནང་གློག་འཁྱིམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་4པའི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་10དང་སྐར་མ་49ལས་བཟངམ་ལས་འགྲིག་ཉེས་ཡོད་ཚད་ལྷབ་ནི་དང་ཧེ་ས་རྩིས་སྤྲོད་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི། བང་མཛོད་བཙོང་ནི་དང་གོང་མའི་ཞབས་སར་བཅར་ནི། རྒྱན་ཆ་བཏགས་ནི་དང་ལེགས་པའི་བསྟུན་གྲོས་འབད་ནི། དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་རྒྱུ་ནོར་དང་ས་གཞི་ཕྱིར་བཙོང་འཐབ་ནི་དང་སྦྱིན་སྲེག་རྐྱབ་ནི། དེ་ལས་དྲོ་པ་ཆུ་ཚོད་10ཚུན་ལུ་གསོན་གཤིན་གྱི་མོ་རྩིས་བཏབ་ནི་དང་གཤིན་པོའི་གི་ལས་སྣ་ཚུ་མི་བཏུབ་པས། ཏེ་ནངས་པ་གཟའ་ཟླ་བའི་མཁའ་འགྲོ་གི་སྤྱོད་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གནམ་གང་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་9དང་སྐར་མ་30ལས་བཟང་པའི་ཁར་མར་ངོ་གི་དུས་གཟའ་ཡང་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་ལྷམ་ཚོགས་བརྒྱ་ཕུལ་ནི། རྒྱལ་བའི་གསུང་རབ་ལྷག་ནི་དང་གནམ་གྱི་སྟོང་མཆོད་བཏང་ནི། ཁྱིམ་གསར་པའི་ནང་འཛུལ་ནི་དང་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི། དེ་ལས་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་གསོལ་གསོལ་ནི་དང་སྐྱེམས་སྐྱེལ་ལེན་འབད་ནི། གསོན་གཤིན་གྱི་མོ་རྩིས་བཏབ་ནི་དང་རྒྱུ་ནོར་ཕྱིར་བཙོང་འཐབ་ནི། དེ་ལས་འཛོམས་འདུ་རྐྱབ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཞན་མི་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་ལྟེ་བ་ཐང་རྒེད་འོག་རབ་བརྟན་གླིང་གཡུས་ཚན་བཀྲ་ཤིས་སྤོག་ཏོ་ལུ་སྤྱི་ཟླ་6པའི་སྤྱི་ཚེས་12ཀྱི་ཚེ་Highly Pathogenic Avian Influenza་H5N1ཟེར་མི་བྱ་ཡི་ནད་གཞི་ཐོན་ཡོདཔ་ཨིན་མས། ནད་གཞི་འདི་རང་གི་སྒོ་ཁར་གསོ་མི་བྱ་དང་རི་ཁའི་བྱ་ཚུ་ལུ་འཇམ་ཏོང་ཏོ་སྦེ་འབུ་བའི་བྱ་ཡི་ནད་གཞི་ཅིག་ཨིནམ་མ་ཚད་ཤི་རྐྱེན་འབྱུང་ནིའི་ཉེན་ཁ་ཡོད་ཟེར་ཨིནམ་ད་ནད་གཞི་ཐོབ་ཡོད་མི་བྱ་དང་དེའི་ཐོན་སྐྱེད་ཚུ་ལས་མི་ལུ་འབུ་ནི་གི་ཉེན་ཁ་ཡང་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་དེའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་ཨིནམ་ད་བྱ་གསོ་སྐྱོང་འཐབ་མི་ཚུ་གིས་འབད་རུང་བྱ་གསོ་སྐྱོང་ཁང་ཚུ་གཙང་སྦྲ་བསྟེན་དགོཔ་ད་ག་དེམ་ཅིག་སྦེ་རང་སོའི་བྱ་གསོ་སྐྱོང་ཁང་ནང་ལུ་བྱ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་རི་ཁའི་བྱ་ཚུ་ཤི་རྐྱེན་འབྱུང་མི་རེ་མཐོང་པ་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་ཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ནང་ལུ་སྤྱི་ཟླ་6པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལུང་རྟོགས་ཕུ་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་དྲི་དཔྱད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ས་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་25ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17728་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལཊསི་དང་PTE ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་དོན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་སྡེ་ཁྲི་བསྙེན་བཟུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་བཞི་པའི་གནམ་གང་སྤྱི་ཟླ་6པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་སྡེ་ཁྲི་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་འདི་གི་ལཱ་ཚུ་མཇུག་བསྡུ་སྟེ་ས་གནས་འདི་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་སྡེ་ཁྲི་བསྙེན་བཟུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31གི་ནང་འཁོད་ investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚུ་གིས་བདུན་ཕྲག་ངལ་གསོ་གཟའ་ཉིམ་དང་ཟླཝ་ལུ་ཐུགས་སྤྲོའི་བརྙན་ཐུང་ལས་རིམ་གྱི་དོན་ལུ་འགོ་འདྲེན་པ་གཉིས་ལུ་གོ་སྐབས་བྱིན་ནི་ཨིནམ་ལས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཞུ་ནི་ཨིན། གྲོས་འཆར་ཡི་གུ་ཚུ་སྤྱི་ཟླ་དྲུག་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཚོང་འབྲེལ་འགོ་དཔོན་རྒྱལ་མཚན་དང་གཅིག་ཁར་17365147དང་ཨུ་རྒྱན་ནོར་བུ་དང་གཅིག་ཁར་77370437གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདུན་ཕྲག་གི་གནས་ཚུལ་ལྷག་སྟེ་ཕུལ་ནི་འགོ་བཙུགསཔ་དང་གཅིག་ཁར་གནས་ཚུལ་ལྷག་སྟེ་ཕུལ་མི་ཕུརཔ་རྡོ་རྗེ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྫོང་ཁ་འགྱོ་མི་ཐུགས་རྗེ་དབང་མོ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ནཱ་ལས་མར་བདུན་ཕྲག་གཅིག་གི་གནས་ཚུལ་གལ་ཆེན་ཚུ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཧོང་ཀོང་དང་མ་ལེ་ཤི་ཡ་དེ་ལས་ཨིན་ཌོ་ནེ་ཤི་ཡ་དང་སིང་ག་པོར་ལས་ཏི་ཏར་ཟེར་མི་ཧོམ་ཕུ་རྐྱབ་མི་ཚུ་ལུ་གཟེངས་བསྟོད་གནང་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་ཐིམ་ཕུག་ཁས་བླངས་རི་མོ་ཚོགས་པའི་ནང་ཧར་ཨེགསི་པེ་རེ་ཤཱན་ཟེར་མི་ལོ་ལྟར་རི་མོ་འགྲེམས་སྟོན་ཐེངས་དགུ་པའི་སྒོ་འབྱེད་རྟེན་འབྲེལ་ནང་དབུ་བཞུགས་མཛད་གནང་། གཟའ་མིག་དམར་ལུ་ས་ཡོམ་རྐྱབ་མི་ལུ་བརྟེན་ཁྱིམ་གུང་པ་400ལྷགཔ་ཅིག་ལུ་གནོད་སྐྱོན་བྱུང་སྟེ་ཡོད་རུང་མི་གི་ཚེ་སྲོག་ལུ་བར་ཆད་མ་བྱུངམ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ཧོང་ཀོང་དང་མ་ལེ་ཤི་ཡ་དེ་ལས་ཨིན་ཌོ་ནེ་ཤི་ཡ་དང་སིང་ག་པོར་ལས་ཏི་ཏར་ཟེར་ཧོམ་ཕུ་རྐྱབ་མི་ཚུ་ལུ་གཟེངས་བསྟོད་གནང་ཡོདཔ་ཨིན་མས། ཏེ་འཐུས་མི་21འབད་མི་སྡེ་ཚན་འདི་ཀྲིས་ལི་ཡོང་དང་ཨེ་རིག་ལི་ཡོང་གིས་འགོ་ཁྲིད་འབད་དེ་ཡོདཔ་ད་གཟེངས་བསྟོད་འདི་ཡང་ཁོང་ཆ་ཁྱབ་ཀྱིས་འབྲུག་མི་ཚུ་ལུ་ཕྱག་ཕྱིད་གང་དྲག་ཞུ་ཡོད་པའི་ངོས་འཛིན་ལུ་ཨིན་མས། སྡེ་ཚན་འདི་གིས་ན་ཧིང་སྤྱི་ཟླ་11པའི་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོའི་སྐབས་དང་མི་དབང་རྒྱལ་བཙུན་མཆོག་དགུང་ལོ་36བཞེས་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་མི་སྟོང་ཕྲག་ལྷགཔ་ཅིག་ལུ་ཧོམ་ཕུ་རྐྱབ་ནི་གི་ཞབས་ཏོག་ཚུ་བྱིན་ཡོདཔ་ཨིན་མས། ད་རུང་སྡེ་ཚན་འདི་གིས་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་དང་མཉམ་འབྲེལ་འབད་དེ་བདེ་སྲུངཔ་ཚུ་ལུ་སྦྱོང་བརྡར་ཚུ་ཡང་བྱིན་ཡོདཔ་ལས་ཧུམ་ཕུ་རྐྱབ་ནི་གི་ལྕོགས་གྲུབ་ཚུ་རྒྱལ་ཁབ་ནང་འཁོད་ལས་ར་བཏོན་ནི་ནང་ཕན་ཐོགས་ཏེ་འདུག། དེ་མ་ཚད་སྡེ་ཚན་འདི་གིས་བཟའ་ཤེས་མཐུན་ལམ་དང་འབྲུག་ལུ་བརྩེ་བ་སྦོམ་སྦེ་ར་ཡོདཔ་ལས་མ་འོངས་པའི་ནང་ཡང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་ནི་སྦེ་ཁས་བླངས་ཡང་འབད་ནུག། ཏེ་ཞབས་ཏོག་འདི་ལས་བརྟེན་འབྲུག་དང་ཁོང་རའི་རྒྱལ་ཁབ་ཚུ་གི་བར་ན་མཐུན་ལམ་དམ་ཟབ་བཟོ་ནི་ནང་ལྷན་ཐབས་བྱུང་སྟེ་འདུག། མི་དབང་མཆོག་གིས་ཁྲིས་ལི་ཨོང་དང་ཨེ་རིག་ལི་ཨོང་གཉིས་ལུ་རྩེད་ཐར་སྡེ་ཚན་ཚུ་འབྲུག་ལུ་འཁྱིད་འོང་སྟེ་འབྲུག་མི་ཚུ་ལུ་ཞབས་ཏོག་ག་འདྲ་བྱིན་ཡོད་མི་ལུ་རྒྱལ་ཡོངས་གཟེངས་ཐོན་གསེར་གྱི་རྟགས་མ་གནང་ནུག། དེ་བཟུམ་སྦེ་ཀོ་ཀོ་ཁོ་དང་མོ་ཧམ་མད་ཨས་རུལ་གཉིས་ཀྱིས་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་འོག་ལུ་སློབ་སྟོན་པ་སྦེ་ཕྱག་ཕྱིད་ག་འདྲ་ཞུ་ཡོད་མི་ལུ་བདེ་སྲུང་ལི་གིས་ངོ་རྒྱལ་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། མི་དབང་རྒྱལ་བཙུན་མཆོག་གིས་ཐིམ་ཕུག་གྱེན་ལ་རི་མོ་ཚོགས་པའི་ནང་ཧར་ཨེགསི་པི་རེ་ཤཱན་ཟེར་མི་ལོ་ལྟར་རི་མོ་འགྲེམས་སྟོན་ཐེངས་དགུ་པའི་སྒོ་འབྱེད་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་རི་མོ་འགྲེམས་སྟོན་འདི་ཡང་ཨམ་སྲུ་ཚུ་གིས་མི་དབང་རྒྱལ་བཙུན་མཆོག་ལུ་གུས་བཏུད་ཞུ་ནི་དང་འབྲུག་པའི་ཨམ་སྲུ་རི་མོ་མཁནམ་ཚུ་གི་གསར་གཏོད་དང་ལོ་རྒྱུས་ཚུ་བརྩི་སྲུང་འབད་ནི་གི་དོན་ལས་འགོ་འདྲེན་འཐབ་དོ་ཡོདཔ་ཨིན་མས། མི་དབང་རྒྱལ་བཙུན་མཆོག་གིས་འགྲེམས་སྟོན་འདི་གཞུང་འབྲེལ་དུ་སྒོ་འབྱེད་གནང་མི་དང་བསྟུན་རི་མོ་ཚུ་གཟིགས་ཞིབ་གནང་ནུག། ད་རེས་ཀྱི་འགྲེམས་སྟོན་ནང་ལོ་6འབད་མི་བུམོ་ཚུ་བརྩིས་ཏེ་རྒྱལ་ཁབ་ནང་འཁོད་ལས་ཨམ་སྲུ་73གྱིས་རི་མོ་ཚུ་འགྲེམས་སྟོན་འབད་དོ་ཡོདཔ་ཨིན་མས། ཏེ་ཧར་ཨེགསི་པི་རེ་ཤཱན་ཟེར་མི་རི་མོ་འགྲེམས་སྟོན་འདི་སྒྱུ་རྩལ་མཁནམ་ཚུ་ལུ་ཁོང་རའི་རི་མོ་གི་རིག་རྩལ་དང་ལྕོགས་གྲུབ་ཚུ་གསལ་སྟོན་འབད་ནི་གི་དོན་ལས་སྤྱི་ལོ་2014ལུ་གཞི་བཙུགས་འབད་ནུག། དུས་ཅི་གི་འགྲེམས་སྟོན་འདི་མི་དབང་རྒྱལ་བཙུན་མཆོག་དགུང་ལོ་36བཞེས་པའི་འཁྲུངས་སྐར་དུས་སྟོན་གྱི་གུས་བཏུད་ལུ་སྦེ་ཟླཝ་གཅིག་གི་རིང་འགོ་འདྲེན་འཐབ་ནི་ཨིནམ་ད་འདི་ནང་ཨམ་སྲུ་ཚུ་གིས་འགོ་ཁྲིད་འབད་དེ་གོ་བསྡུར་ཞལ་འཛོམས་དང་གྲོས་བསྡུར་གྱི་ལས་རིམ་དེ་ལས་འགྲེམས་སྟོན་དང་མཉམ་འབྲེལ་གྱི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། ཏེ་འགྲེམས་སྟོན་འདི་ནང་རི་མོ་འགྲེམས་སྟོན་འབད་མི་ཚུ་གི་གྲས་ལས་གཅིག་སྲི་ཇན་གི་རི་གིས་འགྲེམས་སྟོན་འབད་མི་ལི་བེ་རེ་ཤཱན་ཟེར་མི་འདི་ཨིན་མས། འདི་ཡང་མོ་གིས་ཧཱ་རྫོང་ཁག་ནང་དང་ཕུའི་གཞུང་ལམ་ཚུ་ལས་བསྡུ་ལེན་འབད་དེ་ཡོད་མི་ལྟ་མི་106ལག་ལེན་འཐབ་སྟེ་རི་མོ་ཚུ་བཀོད་དེ་ཡོདཔ་ཨིན་མས། ཏེ་རི་མོ་འདི་གསེག་པའི་སྐབས་རྟའི་དྲིལ་བུ་གི་སྐད་བཟུམ་སྦེ་གོཝ་ཨིན་མས། ཧེ་མ་ཨིན་པ་ཅིན་ཏེ་ང་བཅས་ཁོང་ལུ་སྨོ་ཡར་ལས་ཕར་ལ་ནང་ལས་ཕར་འགྱོཝ་ད་ཅ་ལ་འབག་ནི་དོན་ལུ་ཁུར་ཆ་འབག་ནི་དོན་ལུ་ཡུཛ་འབད་མི་འདི་ཚུ་གཟིགས་ཨ་ནི་འབདཝ་མས་པ་ལགས། But the issue is that ང་བཅས་ཀྱིས་ཁོང་ལུ་ཅ་ལ་འབག་ནི་སྦེ་as like a tool སྦེ་ཙམ་ཅིག་ཡུཛ་འབདཝ་མས་པ་ལགས། ཏེ་with kindness སྦེ་ཊིཊ་མི་འབད་པ་ལགས། So the two that is alive ད་ལྟོ་ཁོང་མ་ཤི་མི་འདི་ཚུ་གི་དོན་ལུ་ཀའིནཌ་སྦེ་ཊིཊ་འབད་ན་so that ཁོང་ལི་བེ་རེཊ་འགྱོ་འོང་སྦེ་ཏེ་ཨ་ནི་ཇོའིན་འབད་སྦེ་108བཟོ་འོང་ཟེར་ལགས། 108། དེ་ལས་གཞན་མི་འགྲེམས་སྟོན་ཅིག་འདི་མོང་སྒར་ལས་སེང་གེ་དབང་མོ་གིས་ཚོན་ཁྲ་མ་འདྲཝ་སྦེ་ཡོད་མི་རྟ་བཞི་གསལ་སྟོན་འབད་མི་འདི་ཨིནམ་ད་འདི་གིས་ས་ཆུ་མེ་རླུང་གི་འཇིགས་པ་ལས་ཉེན་སྲུང་འབད་ནི་དང་དུས་ཅི་རང་ལུ་གནམ་ལོ་མེ་ཕོ་སྟག་ལོ་གི་བརྡ་མཚོན་སྟོནམ་ཨིན་མས། འདི་ག་ར་ང་བཅས་བཅའ་མར་གཏོགས་མི་བུམོ་ཙང་ཙང་ཡོད་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་དམིགས་ཡུལ་འདི་ང་གིས་ཁག་གསུམ་སྦེ་བཞག་སྟེ་ཡོད་ལགས། ཁག་གཅིག་འདི་དང་པ་ང་བཅས་འབྲུག་རྒྱལ་ཁབ་ཀྱི་ད་རེས་ནངས་པ་གཞུང་སྐྱོང་འདི་ལོ་གོ་འདི་ང་བཅས་ཀྱིས་བལྟ་ཡོད་པ་ཏེ་སྨོ་ལགས། ཨ་ནི་གི་གཅིག། ཏེ་གཉིས་པ་སོངམ་ད་ལུ་གཉིས་པ་འདི་དུས་ཅི་གི་ལོ་ག་འདི་ལོ་རྟ་འབད་དོ་བ་ལགས། ཨ་ནི་སྦེ་གཅིག། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་ཨ་ནི་ཁོང་གི་ཨ་ནི་ས་ཆུ་མེ་རླུང་གི་ག་ར་འབད་སྦེ་རླུང་རྟ་གི་ཨ་ནི་བཅང་སྟེ་ཡོད་པ་ལགས། ཏེ་ཨ་ནི་འདི་ཚུ་གིས་སྦེ་ང་བཅས་ར་རླུང་རྟ་འདི་གནམ་མེད་ས་མེད་ང་བཅས་ར་གི་མི་ཚེ་ནང་ལུ་ཁག་ཆེ་བ། འདི་དང་གཅིག་ཁར་བཀྲ་ཤིས་སྒང་ལས་ཚེ་རིང་གཡུ་སྒྲོན་གྱིས་ཡང་རླུང་རྟ་ལྔ་གསལ་སྟོན་འབད་བའི་བསྒང་ར་འདུག། ཏེ་རི་མོ་གིས་འགྲོ་བ་རིགས་དྲུག་ག་ར་ལུ་ཞི་བདེ་དང་དགའ་སྐྱིད་ཀྱི་དོན་ལས་སྨོན་འདེབས་ཚུ་གསལ་སྟོན་འབདཝ་ཨིན་མས། འདི་ཅིག་ཏེ་ལོ་རྟགས་ཀྱི་ལོ་རྟགས་འབད་ནི་འདི་གིས་དེ་ལས་ངེ་གི་ལོ་ནང་ཡང་ཕོག་མས་ཟེར་མནོ་སྟེ་དེ་ལས་ཨ་ནི་གོ་སྐབས་བཟང་པོ་ཅིག་མས་ཟེར་མནོ་སྟེ་ང་གིས་ཨ་ནི་འདི་བཟོ་ཡི་ཟེར་ཞུ་ནི་ལགས། དེ་ལས་ཨ་ནི་བཟོ་སྟེ་ཧ་ལམ་འགོ་ལས་འགོ་ཅིག་ཏེ་དེ་འབདཝ་ད་གོ་སྐབས་ང་བཅས་བུམོ་འདི་ཚུ་གི་དེ་ལས་གོ་སྐབས་བཟངམ་ཅིག་མས་ཟེར་མནོ་སྟེ་དེ་རྩ་འགེངས་ཏེ་དེ་སེམས་དགའ་སྦེ་གོ་སྐབས་བཟངམ་ཅིག་མས་ཟེར་མནོ་སྟེ་ཞུ་བཟོ་ཟེར་ཞུ་ནི་ལགས། ད་རུང་འགྲེམས་སྟོན་འདི་ནང་ཏཱ་ར་ཡ་ན་གླིང་ག་ནང་སྦེ་ཨམ་སྲུའི་སྒྱུ་རྩལ་མཁནམ་དང་གསར་གཏོད་ཀྱི་ཚོང་ལཱ་འབད་མི་ཚུ་གིས་ཡང་ཁོང་རའི་རིག་རྩལ་ཚུ་གསལ་སྟོན་འབད་དོ་ཡོདཔ་ཨིན་མས། འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ལས་རིམ་འདི་ཡང་སྒྱུ་རྩལ་དང་གསར་གཏོད་ཀྱི་ལས་རིམ་ནང་ཨམ་སྲུ་མང་སུ་ཅིག་གིས་གྲལ་ཁར་གཏོགས་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་ཧར་ཨེགསི་པི་རེ་ཤཱན་ཟེར་མི་རི་མོ་འགྲེམས་སྟོན་ཐེངས་དགུ་པ་འདི་ཐིམ་ཕུག་ཁས་བླངས་རི་མོ་ཚོགས་པ་གིས་དུས་ཅི་ལོ་གཅིག་གི་རིང་འགོ་འདྲེན་འཐབ་མི་རླུང་རྟའི་རི་མོ་འགྲེམས་སྟོན་གྱི་ཆ་ཤས་ཅིག་ཨིན་མས། རི་མོ་འགྲེམས་སྟོན་འདི་ཤུལ་མའི་ཟླཝ་གི་སྤྱི་ཚེས་4ཚུན་མི་མང་གི་དོན་ལུ་སྒོ་ཕྱེ་སྟེ་བཞག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤྱི་ཟླ་4པའི་སྤྱི་ཚེས་4ལུ་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ གཞུང་གིས་ཨ་ལུ་གསུམ་པའི་འཐུས་ཀྱི་ལམ་ལུགས་འདི་ཡང་སྒོ་འབྱེད་གནང་ཡི། ལམ་ལུགས་འདི་གི་འོག་ལུ་འབྲུག་པའི་མི་ཁོངས་ཆགས་མི་ཨ་ལུ་གསུམ་པ་ལས་ཡན་ཆད་སྐྱེས་མི་བཟའ་ཚང་འདི་ལུ་ཨ་ལུ་འདི་ལོ་3་མ་ལང་ཚུན་ཟླ་རིམ་བཞིན་དུ་དངུལ་ཀྲམ་1000000་རེ་ཐོབ་ནི་ཨིན་མས། ཏེ་བློན་ཆེན་ཡིག་ཚང་གིས་འབད་བ་ཅིན་ལས་རིམ་འདི་རྒྱལ་ཁབ་ནང་སྐྱེས་ཚད་ཉུང་སུ་ཡོད་པའི་གནད་དོན་འདི་སེལ་ནི་གི་དོན་ལུ་ཨིནམ་སྦེ་བཤད་ཅི། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་ཅིག་ཨིན་མི་བྱང་ཆུབ་མཆོད་རྟེན་108་བཞེངས་ནི་གི་ལས་འགུལ་གྱི་དོན་ལས་ཞལ་འདེབས་ཕུལ་མི་ཚུ་ཐོན་ཏེ་ར་ཡོདཔ་ཨིན། ཏེ་ལས་འགུལ་འདི་ཡང་དུས་ཅི་སྤྱི་ཟླ་11པའི་སྤྱི་ཚེས་1ལུ་འགོ་འདྲེན་འཐབ་ནི་ཨིནམ་ད་དད་ཅན་ཡོངས་ཀྱིས་མཆོད་རྟེན་གྱི་ནང་གཟུངས་དང་ནང་རྟེན་ཚུ་ཕུལ་ཚུགས་ནི་ཨིནམ་ལས་ཆོས་ཀྱི་བྱིན་རླབས་འཇུག་ནི་གི་གོ་སྐབས་བཟངམ་ཅིག་འོང་ནི་ཨིན་མས། དེ་འབད་ནི་འདི་གིས་གཞུང་གྲྭ་ཚང་གིས་ཡང་མཆོད་རྟེན་འདི་ཚུའི་ནང་རྟེན་ཚུ་གྲ་སྒྲིག་འབད་བའི་བསྒང་ར་འདུག། ནང་པའི་ལྟ་བ་ནང་འབད་བ་ཅིན་ཆོས་ཀྱི་བྱིན་རླབས་འཇུག་ནིའི་དོན་ལས་མཆོད་རྟེན་འདི་ཚུའི་ནང་ནང་རྟེན་དང་གཟུངས་སྔགས་དང་གཞན་མི་ཅ་རྙིང་འདི་ཚུ་བཙུགས་སྲོལ་ཡོདཔ་ཨིན། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་གཟུངས་འདི་མཆོད་རྟེན་འདི་ཚུ་གི་སྲོག་བཟུམ་ཅིག་ཨིནམ་ད་དེ་ལས་བརྟེན་མཆོད་རྟེན་སྐོར་ར་རྐྱབ་མི་ཚུ་ལུ་ཡང་ཚོགས་དང་བསོད་ནམས་བསགས་ཏེ་ལས་སྒྲིབ་དག་པའི་ཕན་ཡོན་བསམ་གྱིས་མ་ཁྱབ་པ་ཡོདཔ་ཨིན་མས། གཟུངས་ཀྱི་ཁ་ཐུག་ལས་བཟུམ་ཅིག་འབད་འགྱོ་ཅི་འབད་བ་ཅིན་ཏེ་ད་ཡེ་ཤེས་སེམས་དཔའ་ཏེ་108། ཏེ་དེ་ལས་རིང་བསྲེལ་108། ཏེ་དེ་ལས་མཆོད་རྟེན་གྱི་སྲི་མནན་108། ཏེ་ཨ་ནི་ཚུ་ག་ར་ཏེ་ད་སྔོན་གྱི་དུས་ནང་ལས་ར་མཆོད་རྟེན་གྱི་ནང་གཟུངས་ཀྱི་ཏེ་ཨ་ནི་སྦེ་བཙུགས་དགོ་ཟེར་བའི་གི་ལམ་སྲོལ་ཅིག་ཡོདཔ་ལགས། ཏེ་ཨ་ནི་ཚུ་དང་འཁྲིལ་ཏེ་ར་ཏེ་གནམ་མེད་ས་མེད་ད་ག་དེམ་ཅིག་རྩ་ཆེ་དྲགས་ཅིག་ག་དེམ་ཅིག་བྱིན་རླབས་ཆེ་འོང་ཅི་ཟེར་ཏེ་ང་བཅས་གྲ་སྒྲིག་འདི་ཨ་ནི་སྦེ་འབད་དོ་ལགས། ཏེ་གཞུང་གྲྭ་ཚང་གིས་འགོ་ཁྲིད་འབད་དེ་མཆོད་རྟེན་གྱི་གཟུངས་བཅའ་སྒྲིག་འབད་ནི་འདི་གཟུངས་ཀྱི་སློབ་དཔོན་དང་གཟུངས་སྒྲུབ་གནང་ནི་འདི་འབྲུག་པའི་སློབ་དཔོན་ཚུ་ལུ་འགན་སྤྲོད་དེ་འདུག། དེ་མ་ཚད་འཕྲལ་མགྱོགས་ར་གཞུང་གྲྭ་ཚང་གིས་མི་མང་ལས་གཟུངས་དང་རྟེན་ཚུ་བསྡུ་ནི་མཉམ་འབྲེལ་ལས་འགུལ་ཅིག་འགོ་འབྱེད་འབད་ནི་ཨིན་མས། ལ་ལུ་ཅིག་རང་གི་ཕ་མའི་གི་ཏེ་དེ་ལས་ཤུལ་ཏེ་ད་ཕམ་ཚེ་འདས་འགྱོ་མི་གི་དོན་ལུ་ཏེ་ད་སྨོན་ལམ་གྱི་རྟེན་བཟུམ་ཅིག་སྦེ་བཙུགས་ནི་གི་མནོ་བསམ་ཡང་འོང་མས་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ཀྱིས་ལས་འགུལ་ཅིག་སྦེ་ར་བརྩམས་ཏེ་འབྲེལ་བ་ག་དེ་སྦེ་འཐབ་ནི་ཨིན་ན་ཏེ་ཕུལ་བ་ཅིན་ཅ་ལ་ག་ཅི་བཟུམ་ཅིག་ཕུལ་ནི་ཨིན་ན་ཏེ་ཨ་ནི་ཚུ་ག་ར་ང་བཅས་ལས་འགུལ་ཅིག་སྦེ་བརྩམས་སྦེ་མཇུག་བར་ར་ང་བཅས་ཀྱིས་ཁྱབ་བསྒྲགས་འབད་འོང་ཟེར། ཏེ་དེ་གི་དོན་ལུ་བཅའ་སྒྲིག་འདི་ཚུ་རྐྱབ་དོ་ཡོད་མི་དང་བསྟུན་དད་ཅན་ཡོངས་ཀྱིས་མཆོད་རྟེན་འདི་གི་ནང་གཟུངས་ཕུལ་ནིའི་གོ་སྐབས་ཐོབ་ནི་ཨིན་མི་དེ་གིས་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་རྩ་ཅན་འདི་ནང་བཅའ་མར་གཏོགས་ནིའི་གོ་སྐབས་ཅིག་ཨིནམ་ད་འཛམ་གླིང་ཞི་བདེ་ལུ་ལྷན་ཐབས་སྦོམ་སྦེ་ར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གི་ཧོངས་ལས་སྐྱེད་ཀྱི་ཚད་གཞི་མར་ཕབ་འབད་དེ་སྐྱིན་འགྲུལ་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། མ་གཞི་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་གསུམ་པའི་ནང་སྐྱེད་ཀྱི་ཚད་གཞི་ཉུང་མཐའ་འདི་བརྒྱ་ཆ་6.11་ལས་བརྒྱ་ཆ་5.7་ལུ་མར་ཕབ་འབད་དེ་ཡོད་རུང་དངུལ་ཁང་ཚུ་གིས་སྤྱི་སྙོམས་ཀྱི་ཚད་གཞི་འདི་བརྒྱ་ཆ་11་དེ་ཅིག་སྦེ་ར་ལག་ལེན་འཐབ་དོ་ཡོདཔ་ཨིན་མས། ཏེ་གནད་དོན་འདི་ཡང་རྒྱལ་ཡོངས་ཚོགས་སྡེའི་དྲི་བཀོད་མཛད་རིམ་ནང་དངུལ་རྩིས་བློན་པོ་གིས་ཞུ་ཡོདཔ་ཨིན་མས། ར་དྷི་སག་སྟེང་གི་འཐུས་མི་གིས་གཞུང་གི་ཧོངས་ལས་རྒྱལ་གཞུང་དངུལ་ལས་དབང་འཛིན་དང་དངུལ་འབྲེལ་གཙུག་སྡེ་ཚུ་དང་གྲོས་བསྟུན་འབད་དེ་སྐྱེད་ཀྱི་ཚད་གཞི་ཚུ་བསྐྱར་ཞིབ་འབད་ནི་འགོ་བཙུགས་ཅི་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་གིས་འབད་བ་ཅིན་ད་རེས་འབྲུག་ལུ་སྐྱིན་འགྲུལ་གྱི་སྐྱེད་འདི་སྤྱི་སྙོམས་ལུ་བརྒྱ་ཆ་11་དེ་ཅིག་ཡོད་རུང་གསོག་འཇོག་ལས་ཐོབ་པའི་སྐྱེད་ཀྱི་ཚད་གཞི་འདི་བརྒྱ་ཆ་4.55་དེ་ཅིག་འབདཝ་ལས་བར་ན་ཁྱད་པར་འདི་བརྒྱ་ཆ་6.45་ཆགས་ཏེ་འདུག་ཟེར་ཨིན་མས། ད་ལྟོ་གི་གནས་ཚད་བཟུམ་ཅིག་འབད་བ་ཅིན་བརྒྱ་ཆ་ཏེ་51་དེ་ཅིག་གིས་སོ་ནམ་པ་གི་ཏེ་སྐྱིན་འགྲུལ་དེ་ལོག་བཏབ་མ་ཚུགས་པའི་NPL་ཟེར་མས་ལགས། ད་ཨ་ནི་བཟུམ་གྱི་གནས་སྟངས་ཡང་འདུག་ཟེར་ཞུ་ནི་སྦེ། དེ་ལས་གནས་སྟངས་ཅིག་ང་བཅས་ར་ག་ཅི་འདུག་ཟེར་བ་ཅིན་ད་ཁྱིམ་གྱི་ཁང་གླ་ལས་ད་ཅིག་སོང་པ་ཅིན་ཏེ་ཁྱིམ་གྱི་ཁང་གླ་གནམ་མེད་ས་མེད་ཡར་མཐོ་དྲགས་སྦེ་རྒྱལ་ཁབ་ནང་ལུ། ཏེ་འདི་འགྱོ་དགོ་མི་གི་རྒྱུ་མཚན་འདི་ར་ཅིག་ཏེ་ང་བཅས་ར་གི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཡར་ཡོད་པ་ལས་བརྟེན་ཏེ་སྦེ་ཏེ་ཁྱིམ་གྱི་ཁང་གླ་འདི་ཡར་འགྱོཝ་མས་ཟེར། འདི་ལུ་དངུལ་རྩིས་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་སྐྱེད་ཀྱི་ཚད་གཞི་འདི་ག་ཅི་སྦེ་མཐོ་སུ་ཅིག་ཡོདཔ་ཨིན་ན་གི་ཐད་ཁར་ལེགས་ཤོམ་སྦེ་ཧ་གོ་ནི་གི་དོན་ལས་དངུལ་ཁང་ལྟེ་བ་དང་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་གྲོས་བསྟུན་འབད་དོ་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་དངུལ་ཁང་ཚུ་གིས་སྐྱེད་མཐོ་སུ་སྦེ་ལེན་མི་འདི་ཡང་འཛིན་སྐྱོང་གི་འགྲོ་སོང་དང་སྐྱིན་འགྲུལ་བཏབ་མ་ཚུགས་པའི་ཉེན་ཁ་དེ་ལས་གཞན་མི་འགྲོ་སོང་ཚུ་འགབ་ནི་གི་དོན་ལུ་ཨིན་མས་ཟེར་ཞུ་ཡི། འཕྲལ་ཁམས་ཅིག་ཁར་ལུ་ང་བཅས་ཚད་གཞི་དམའ་ཤོས་བསྐྱར་ཞིབ་ཀྱི་སྐབས་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ལག་ལེན་གྱི་རིན་གོང་ཟེར་ཨོ་པ་རེ་ཊིང་ཀོསཊ་དང་སྐྱིན་འགྲུལ་གྱི་དུས་ཐོབ་ཟེར་ཉེན་ཁ་ཁེ་སྤོགས་ཀྱི་ཚད་གཞི་ཟེར་ Credit and Tenor Risk Premium ཨ་ནི་འདི་ཚུ་ཨ་ཙི་དུས་མཐུན་སྦེ་བཟོ་དགོ་པས། ཨ་ནི་འདི་ཚུ་རེ་ཤ་ན་ལའིཛ་འབད་དགོ་པས་ཟེར་ཏེ་ཁོང་གིས་དངུལ་འབྲེལ་གཙུག་སྡེ་འདི་ཚུ་གཅིག་ཁར་ཁོང་གིས་བསྟུན་གྲོས་འབད་དེ་གིས་སྦེ་ཨ་ནི་འདི་ཚུ་ཡང་ད་ལྟོ་ག་དེ་སྦེ་ཨ་ནི་ཕབ་ཚུགས་ག་རེ་ཤ་ནལ་སྦེ་ག་དེ་སྦེ་བཟོ་ཚུགས་ག་ཨ་ནི་འདི་ཚུ་ལཱ་འདི་ཚུ་ཏེ་ཁོང་གིས་འབད་དེ་ཡོད། ད་རེས་དངུལ་ཁང་ཚུ་གིས་སྐྱིན་འགྲུལ་གྱི་སྐྱེད་ཚུ་ཡང་ བརྒྱ་ཆ་8དང་14གི་བར་ན་ལེན་དོ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཚད་གཞི་འདི་ཟླཝ་6གི་བར་ན་ཚར་རེ་བསྐྱར་ཞིབ་འབདཝ་ཨིན་མས། ཏེ་ད་ལམ་ལུགས་འདི་འབད་བ་ཅིན་སྤྱི་ལོ་2016ལས་ཚུར་འགོ་བཙུགས་ཡོདཔ་ཨིན། ཏེ་འདི་གི་དམིགས་གཏད་འདི་ཡང་གཙོ་བོ་ར་དངུལ་ཁང་ཚུ་གི་བར་ན་ལུ་སྐྱེད་ཀྱི་ཚད་གཞི་འདི་སྤྱི་སྙོམས་སྦེ་བཟོ་ཐབས་ལུ་དམིགས་ཏེ་གིས་སྦེ་ཨིན་པས། ཏེ་ད་འཕྲལ་ཁམས་ཅིག་གི་བསྐྱར་ཞིབ་འདི་འབད་བ་ཅིན་སྤྱི་ཟླ་3པའི་གི་ནང་ལུ་འབད་ནུག། ཏེ་ད་ཁྲལ་འདི་འབད་བ་ཅིན་བརྒྱ་ཆ་5.7ཨིན་པས་ཟེར་ཞུ་ནི་སྦེ་ཨིན། ཏེ་བློན་པོ་གིས་ཞུ་མི་ནང་དཔལ་འབྱོར་ལུ་ར་ཁེ་ཕན་ཡོད་པ་ཅིན་གྲོས་འཆར་ག་བཟུམ་ཅིག་ཨིན་རུང་དངུལ་ཁང་ལྟེ་བ་དང་གཅིག་ཁར་གྲོས་བསྟུན་འབད་འོང་ཟེར་ཨིན་མས། ཨ་ནི་གིས་ཕན་ཐོགས་ནི་མས་ཟེར་བ་ཅིན་འདི་ང་བཅས་མི་རྗེ་ཚོགས་དཔོན་དང་མི་རྗེ་ལྡོག་ཕྱོགས་འགོ་ཁྲིདཔ་ཚོགས་མི་འཐུས་མི་འདི་ཚུ་ག་ར་ཚར་གཅིག་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་དང་དངུལ་རྩིས་ལྷན་ཁག་གིས་སྦེ་གཅིག་ཁར་སྡོད་དེ་གིས་སྦེ་གསལ་ཞུ་འདི་ཚུ་ལེགས་ཤོམ་སྦེ་འབད། ཨ་ནི་གི་ཏེ་ནཱ་བུ་གི་ཏེ་ཀོ་མེན་ཊ་རི་ཏེ་གྲོས་བསྟུན་ཡོད་རུང་ཡང་ཨ་ནི་ལུ་ཕུལ་སྦེ་ཨ་ནི་འབད་ནི་གི་ད་ལྟོ་ང་བཅས་ཀྱིས་ཨ་ནི་སྦེ་ཞུ་དོ་ཞུ་ནི་ལགས། དཔལ་འབྱོར་མཁས་མཆོག་ཚུ་གིས་སླབ་མི་ནང་སྐྱིན་འགྲུལ་གྱི་སྐྱེད་དམའ་སུ་སྦེ་ཡོད་པ་ཅིན་མི་ཚུ་གིས་སྐྱིན་འགྲུལ་ཚུ་འཇམ་ཏོང་ཏོ་སྦེ་ལེན་ཏེ་ལས་སྣ་མ་འདྲཝ་ཚུ་འགོ་འདྲེན་འཐབ་ཚུགས་ནི་ཨིནམ་ལས་དཔལ་འབྱོར་གོང་འཕེལ་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ཨིན་རུང་དུས་དང་བསྟུན་པའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་ཡང་སྐྱིན་འགྲུལ་ལེན་མི་མང་སུ་ཐོན་པའི་སྒང་ལས་ཅ་རྣམ་གྱི་གོང་ཚད་དང་བུ་ལོན་གྱི་ཉེན་ཁ་ཡང་ཡར་སེང་འགྱོ་ནི་དེ་ལས་དངུལ་ཁང་གི་ཁེབ་ས་ལུ་ཐོ་ཕོག་ནི་དང་ནང་འདྲེན་མང་སུ་སྦེ་འབད་ནི་ཨིནམ་ལས་ཕྱི་དངུལ་གསོག་འཇོག་ལུ་བྱེམ་ཕོག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་ཀྱིས་སྙན་ཞུ་འབདཝ་ཨིན། མི་ཌལ་ཨིསཊ་གི་ལུང་ཕྱོགས་ནང་དམག་འཁྲུག་གི་བྱེལཝ་འདི་ཤུགས་ལང་པའི་སྒང་ཡོདཔ་ལས་ལུང་ཕྱོགས་འདི་ནང་སྡོད་མི་འབྲུགཔ་ཚུ་གི་ཉེན་སྲུང་དང་ཕན་བདེ་ཚུ་ལྟ་རྟོག་འབད་ནི་གི་དོན་ལས་རྒྱལ་ཡོངས་གནས་ཚད་ཀྱི་ཚོགས་ཆུང་ཅིག་གཞི་བཙུགས་འབད་དེ་འདུག། གནད་དོན་འདི་ཡང་རྒྱལ་ཡོངས་ཚོགས་སྡེའི་དྲི་བཀོད་མཛད་རིམ་ནང་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་ཞུ་ཡོདཔ་ཨིན། ད་རུང་བློན་པོ་གིས་ཞུ་མི་ནང་ག་དེམ་ཅིག་སྦེ་དམག་འཁྲུག་གི་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་བ་ཅིན་བྱུང་རིམ་འཆར་གཞི་དང་འབྲུག་མི་ཚུ་ལོག་རྒྱལ་ཁབ་ནང་འཁྱིད་འོང་ནི་གི་ཐབས་ལམ་ཚུ་ཡང་སྒྲིག་སྟེ་ཡོད་ཟེར་ཨིན་མས། ཕྱི་འབྲེལ་བློན་པོ་གིས་ཞུ་མི་ནང་མི་ཌལ་ཨིསཊ་ལུ་དམག་འཁྲུག་གི་གནས་སྟངས་ཚུ་དམ་དམ་སྦེ་ལྟ་རྟོག་འབད་ནི་གི་དོན་ལས་འབྲེལ་བ་ཡོད་པའི་ལས་སྡེ་ག་ར་ཡོད་པའི་རྒྱལ་ཡོངས་འགོ་འདྲེན་ཚོགས་ཆུང་ཅིག་གཞི་བཙུགས་འབད་དེ་ཡོད་ཟེར་ཨིན་མས། འབྲེལ་ཡོད་ལས་སྡེ་འདི་ཚུ་ཁག་དྲུག་ནང་ལུ་དབྱེ་སྟེ་གི་ཡོད། ཨ་ནི་འདི་ཚུ་ག་ར་རོགས་ནེ་ཤ་ནཱལ་ཀོ་ཨོར་ཌི་ནེ་ཤཱན་ཀོ་མི་ཊི་ཅིག་འགྱོ་ཞིནམ་ལས་ད་ག་དེམ་ཅིག་སྦེ་འདི་གནས་སྟངས་འདི་སྐྱོ་དྲགས་ཅན་ཅིག་སྦེ་དེ་སྦེ་ལོག་སྟེ་གི་འགྱོ་བ་ཅིན་ད་འབྲུག་པའི་ན་གཞོན་བུཚ་དང་སྦོམ་འདི་ཚུ་ལུ་ལོག་སྟེ་གི་འཁྱིད་འོང་ནི་གི་དོན་ལུ་ད་ག་གི་འགན་ཁུར་ག་ཅི་ཨིན་ན་འགན་འཁྲི་ག་ཅི་འབག་ནི་ཨིན་ན་ཨ་ནི་འདི་ཚུ་གསལ་རི་རི་སྦེ་འཁྱིད་དེ་གི། ད་རུང་བློན་པོ་གིས་ཞུ་མི་ནང་ཧེ་མའི་ཟླཝ་གསུམ་གྱི་ནང་འཁོད་མི་ཌལ་ཨིསཊ་ལུ་སྡོད་མི་འབྲུག་མི་180འདི་གཏན་འཇགས་ཀྱི་དོན་ལས་ལོག་རྒྱལ་ཁབ་ནང་ལྷོད་དེ་ཡོད་ཟེར་ཨིན་མས། དེ་བཟུམ་སྦེ་འབྲུག་མི་120ལྷགཔ་ཅིག་རྒྱལ་ཁབ་ནང་ངལ་གསོ་ནང་འོང་སྟེ་ཡོདཔ་ད་123འདི་ལོག་མི་ཌལ་ཨིསཊ་ལུ་འགྱོ་སྟེ་ཡོདཔ་ཨིན་མས། ཏེ་བློན་པོ་གིས་འབད་བ་ཅིན་ལོག་རྒྱལ་ཁབ་ནང་ལྷོད་དེ་ཡོད་མི་ཕྱེད་ཀ་ཅིག་ལཱ་གཡོག་མ་འདྲཝ་ཚུ་ནང་བཙུགས་ཏེ་ཡོད་ཟེར་ཨིན་མས། 180གི་ནང་འཁོད་ནང་ལས་ཧ་ལམ་90དེ་ཅིག་འདི་ལ་ལུ་ཁོང་འདི་ཚུ་གཏན་འཇགས་ཀྱི་གཡོག་ནང་ལུ་ནཱ་འཛུལ་ཏེ་གི་ཡོད། ལ་ལུ་ཁག་འབག་གི་གཡོག་ནང་ལུ་འཛུལ་ཏེ་གི་ཡོད་ཟེར་ཞུ་ནི། ལ་ལུ་འདི་སྦྱོང་བརྡར་སི་ཀི་ལིང་པོརོ་གརམ་ནང་ལས་ཕར་ང་བཅས་ཀྱིས་རྒྱབ་སྐྱོར་འབད་དེ་གི་ཡོད་ཟེར་ཞུ་ནི། ལ་ལུ་འདི་ལུ་འདི་ཚོང་ལཱ་དང་གྲོས་སྡེ་འགོ་འདྲེན་འཐབ་ནི་གི་ཚོང་གི་ལཱ་འགོ་འདྲེན་འཐབ་ནི་གི་དོན་ལུ་ཁོང་འདི་ཚུ་ལུ་ལས་རིམ་ནང་ལས་ཕར་བཅའ་མར་གཏོགས་ནི་གི་གོ་སྐབས་འགྱོ་སྟེ་གི་ང་བཅས་ཀྱིས་རྒྱབ་སྐྱོར་འབད་དོ་ཟེར་ཞུ་ནི། ད་རུང་བློན་པོ་གིས་ཞུ་མི་ནང་གཞན་མི་ལོག་ལྷོད་དེ་ཡོད་མི་ཚུ་ཡང་ལཱ་གཡོག་འཚོལ་བའི་བསྒང་ར་ཡོད་ཟེར་ཨིན་མས། དེ་དང་གཅིག་ཁར་བཀྲ་ཤིས་སྒང་རྫོང་ཁག་ར་དི་སག་སྟེང་གི་འཐུས་མི་གིས་མི་ཌལ་ཨིསཊ་ལུ་དམག་འཁྲུག་ལངས་པའི་བསྒང་ཡོདཔ་ལས་གཞུང་གིས་ཕྱི་རྒྱལ་ལཱ་གཡོག་གི་ལས་རིམ་འདི་གནས་སྐབས་ཅིག་གི་རིང་མཚམས་འཇོག་འབད་ནི་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། ནཱ་ལས་ཕར་ད་ལྟོ་མི་ཌལ་ཨིསཊ་ནང་འགྱོ་ནི་གི་ཏེ་ན་གཞོན་འདི་ཚུ་ལུ་ཏེ་ད་གཞུང་གི་ཁ་ཐུག་ལས་ཡང་ཅིན་ད་ལྟོ་ཡང་ཅིན་བཀག་འཛིན་འབད་དེ་ཡོདཔ་ཨིན་ན་གནས་སྐབས་ཅིག་གི་ཏེ་ཡང་ཅིན་བཀག་འཛིན་མ་འབད་བ་ཅིན་ཏེ་འདི་འགྱོ་མི་ཚུ་ལུ་ཏེ་ཉེན་སྲུང་དང་དེ་ལས་ཁོང་ལུ་ཏེ་སྟབས་མ་བདེཝ་ཏེ་མི་ཐོན་ནི་གི་དོན་ལས་གཞུང་གི་ཁ་ཐུག་ལས་ཏེ་སྲིད་བྱུས་དང་ཐབས་ལམ་འདི་ཚུ་ག་ཅི་ར་སྒྲིག་སྟེ་ཡོད་ག་ཟེར། འདི་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་ལས་རིམ་འདི་མཚམས་འཇོག་འབད་དེ་མེད་ཟེར་ཨིན་མས། དེ་ཡང་བློན་པོ་གིས་འབད་བ་ཅིན་འབྲུག་མི་ཚུ་ཕྱི་རྒྱལ་ཁབ་ཚུ་ནང་མ་འགྱོ་བའི་ཧེ་མ་བསླབ་སྟོན་དང་བསླབ་བྱ་ཚུ་བྱིན་དོ་ཡོདཔ་མ་ཚད་ལོག་འོང་ནི་གི་ལམ་སྟོན་ཚུ་ཡང་འབད་དོ་ཟེར་ཨིན་མས། ང་བཅས་ར་ཏེ་ད་ཨེམ་པོལོ་ཡི་མེནཊ་པོ་ལི་སི་ཏེ་ད་ལཱ་གཡོག་གི་སྲིད་བྱུས་2013ཅན་མ་ཅིག་ཡོད། དེ་དང་ལུ་Regulation on Employment of Bhutanese Overseas ཟེར་ཏེ་ད་ང་བཅས་ཀྱི་ད་རེས་ལེ་ཊེསཊ་འདི་ད་རེས་ང་བཅས་ཀྱི་སྔོན་མ་2021པ་འདི་ཏེ་ད་བསྐྱར་བཟོ་འབད་དེ་གིས་2026གི་ཅིག་ཏེ་ད་ཆ་འཇོག་གྲུབ་ནི་འབད་དོ། ཨ་ནི་ནང་ལུ་ཁ་གསལ་སྦེ་འབྲུག་མི་ཚུ་གི་ཉེན་སྲུང་ཕྱི་ཁར་བཏང་མི་འདི་ཚུ་གི་ཨེ་ཇེནཊ་ཚུ་ཁོང་གི་འགན་ཁུར་ག་དེ་སྦེ་ཨིན་ན། ད་རེས་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་སྡོད་མི་འབྲུག་མི་17700ལྷགཔ་ཅིག་ཡོད་ས་ལས་མང་ཤོས་ཅིག་ཀུ་ཝེཊ་ལུ་ཡོདཔ་ཨིན་མས། དེ་ལས་གཞན་མི་ཚུ་འབད་བ་ཅིན་ཀ་ཊར་དང་ཡུ་ཨེ་ཨི་དེ་ལས་བྷ་རེན་དང་ཨོ་མཱན་རྒྱལ་ཁབ་ཚུ་ནང་ལས་ཕར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དང་རྒྱ་གར་ཀོག་ར་ཇར་གྱི་བར་ན་རེ་ལི་གི་ལམ་བསལ་ནིའི་ལས་འགུལ་འདི་སང་ཕོད་ལོ་འགོ་བཙུགས་ཁམས་ཅིག་ཁར་ལུ་འགོ་འདྲེན་འཐབ་ནི་སྦེ་འདུག། དེ་ཡང་གནས་ཚུལ་ཞལ་འཛོམས་ཚོགས་ས་ལུ་བློན་ཆེན་གྱིས་གསུངས་མི་ནང་ཧེ་མའི་ཟླཝ་ནང་རྒྱ་གར་གཞུང་གིས་ལས་འགུལ་གྱི་ཁ་གསལ་སྙན་ཞུ་འདི་ཆ་འཇོག་གནང་ཡི་ཟེར་ཨིན་མས། འཕྲལ་ཁམས་ཅིག་ཁར་བློན་ཆེན་རྒྱ་གར་ཨ་སམ་ལུ་གཟིགས་སྐོར་གནང་བའི་སྐབས་ཨ་སམ་མངའ་སྡེའི་གཙོ་འཛིན་བློན་པོ་གིས་རེ་ལིའི་ལམ་གྱི་ལས་འགུལ་ལུ་རྒྱབ་སྐྱོར་སྦོམ་ཡོདཔ་སྦེ་གསུངས་ཡི་ཟེར་ཨིན་མས། དེ་ཡང་ལས་འགུལ་དེ་གིས་མི་དང་ཅ་ཆས་དེ་ལས་སྐྱེལ་འདྲེན་གྱི་ཞབས་ཏོག་ལུ་ཁེ་ཕན་སྦོམ་སྦེ་འབྱུང་ནི་གི་འོས་འབབ་ཡོདཔ་ལས་འབྲུག་དང་རྒྱ་གར་ལུང་ཕྱོགས་ཀྱི་བར་ན་དཔལ་འབྱོར་གྱི་མཉམ་འབྲེལ་དེ་ཧེང་སྐལ་ར་ཡར་དྲག་བཏང་ཚུགས་ནི་མས་ཟེར་ཨིན་མས། རེ་ལིའི་ལམ་འདི་ཀི་ལོ་མི་ཊར་69འོང་ནི་ཨིནམ་མ་ཚད་རྒྱ་གར་གྱི་བརྡ་བརྒྱུད་ཚུ་གིས་སྙན་ཞུ་འབད་མི་དང་འཁྲིལ་བ་ཅིན་ལམ་བདའ་སྟེ་ས་གནས་ཁག་དྲུག་ནང་ཞབས་ཏོག་ལྟེ་བ་ཚུ་བཙུགས་ནི་ཨིནམ་སྦེ་བཀོད་ནུག། རེ་ལིའི་ལམ་བདའ་སྟེ་ལམ་ཆས་ཚུ་གི་ཉེན་སྲུང་གི་དོན་ལུ་ད་རེས་ནངས་པ་ཅན་རིག་གི་པར་ཆས་ཚུ་བརྩིས་ཏེ་གཞན་མི་འཕྲུལ་ཆས་ཚུ་ཡང་བཙུགས་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་དངུལ་ཀྲམ་ཐེར་འབུམ་34ལྷགཔ་ཅིག་གནས་ནི་ཨིན་མི་ལས་འགུལ་དེ་གི་དོན་ལུ་མ་དངུལ་ཚུ་རྒྱ་གར་གཞུང་གིས་རྒྱབ་སྐྱོར་འབད་ནི་ཨིན་མས། དགེ་ལེགས་ཕུག་ཏུ་ཀོག་ར་ཇར་གྱི་ཏེ་རེལ་ག་རི་གི་ཏེ་གཞི་རྟེན་མཁོ་ཆས་རྐྱབ་དགོ་མི་ཚུ་ཏེ་འདི་ཚུ་ག་ར་ད་མགྱོགས་པ་ར་རྐྱབ་ནི་སྦེ་ཏེ་ཐག་བཅད་དེ་ཡོད་ཟེར་ཞུ་ནི། ཏེ་དབྱིན་ཟླ་ལྔ་པའི་གི་དབྱིན་ཚེས་22ལུ་ཏེ་ཨ་ནི་གི་ཏེ་ཌི་པི་ཨར་འདི་ཏེ་རྒྱ་གར་གཞུང་གིས་ཏེ་གནང་བ་གནང་ནུག་ཟེར་ཞུ་ནི། རྒྱ་གར་གཞུང་གིས་གནང་བ་གནང་ནུག་ཟེར་སླབ་དགོ་མི་འདི་ཨ་ནི་ཀོག་ར་ཇར་ལས་འགོ་བཙུགས་མི་འདི་དགེ་ལེགས་ཕུག་ཚུན་ཚོད་རྒྱ་གར་གྱི་ས་ཆ་ནང་འབད་དོ་བ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་གི་ཏེ་ཌི་ཊེལ་པྲོ་ཇེཀཊ་རི་པོརཊ་འདི་ཁོང་ར་གིས་ཏེ་བལྟ་དགོཔ་ཨིན། ཏེ་ཨ་ནི་གནང་བ་འདི་གྲུབ་སོ་ནུག་ཟེར་ཞུ་ནི། ཏེ་སྤྱི་ལོ་2024སྤྱི་ཟླ་གསུམ་པའི་ནང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་འབྲུག་ལུ་བྱོན་པའི་སྐབས་དགེ་ལེགས་ཕུག་དང་ཀོག་ར་ཇར་གྱི་བར་ན་དང་བསམ་རྩེ་དང་བ་ན་རཱཐ་ཀྱི་བར་ན་རེ་ལིའི་ལམ་བསལ་ནི་གི་ཆིངས་ཡིག་གུ་མཚན་རྟགས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གཟའ་མིག་དམར་ལུ་ས་ཡོམ་རྐྱབ་མི་ལུ་བརྟེན་རྒྱལ་ཁབ་ནང་འཁོད་ཀྱི་ཁྱིམ་གུང་པ་404དེ་ཅིག་ལུ་གནོད་སྐྱོན་བྱུང་སྟེ་ཡོདཔ་སྦེ་སྙན་ཞུ་འབད་ནུག། ཏེ་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་བཀོད་མི་ནང་ས་ཡོམ་ལས་བརྟེན་སྡོད་ཁྱིམ་དང་སློབ་གྲྭ་གསོ་བའི་གཞི་རྟེན་མཐུན་རྐྱེན་དང་ནང་རྟེན་དེ་ལས་ལྷ་ཁང་དགོན་སྡེ་དང་མི་མང་གཞི་རྟེན་མཐུན་རྐྱེན་ཚུ་ལུ་གནོད་སྐྱོན་རྐྱབ་ནུག་ཟེར་ཨིན་མས། མ་གཞི་ལྷུན་རྩེ་ལུ་བཟོ་སྐྲུན་ས་གོ་ཅིག་ནང་ལཱ་འབད་མི་ཅིག་ལུ་རྨ་སྐྱོན་དུམ་གྲ་ཅིག་བྱུང་ཡོད་རུང་མི་གི་ཚེ་སྲོག་ལུ་བར་ཆད་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ལས་ཁུངས་དེའི་གནོད་སྐྱོན་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་ས་ཡོམ་དེ་ཡང་ཁ་ཙ་ནུབ་མོ་ཆུ་ཚོད་11དང་སྐར་མ་36ལུ་རྐྱབ་ཡོདཔ་ད་ས་ཡོམ་ཤུགས་སྦེ་རྐྱབ་སའི་ལྟེ་བ་དེ་སྤུ་ན་ཁ་རྫོང་ཁག་ཀ་སྦི་ས་རྒེད་འོག་ཧེ་ལུ་སྟོང་ཞ་ནང་སྤྱི་འོག་ནང་ཨིནམ་སྦེ་བཤད་ཅི། ཏེ་ཨ་ནི་བྱུང་ས་དེ་སྤུ་ན་ཁ་རྫོང་གི་འོག་ལུ་མས་ལགས། ཏེ་དེ་ཡང་ཀི་ལོ་མི་ཊར་20གི་འོག་ལུ་མ་ཚད་ཀི་ལོ་མི་ཊར་20། ཨ་ནི་ཀི་ལོ་མི་ཊར་20ལས་ད་ཀི་ལོ་མི་ཊར་50 60འབད་བ་ཅིན་འདི་གནམ་མེད་ས་མེད་ཏེ་བྱེམ་འདི་མི་ཚོརཝ་སྦེ་བརྩིཝ་མས་ཟེར་ཞུ་ནི་ལགས་ཚན་རིག་པ་ཚུ་གིས། ད་ཀི་ལོ་མི་ཊར་30ལས་ཡར་བཏབ་ཨིན་པ་ཅིན་ཀི་ལོ་མི་ཊར་20 ཀི་ལོ་མི་ཊར་15འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་སྦེ་བརྩིཝ་མས་ཟེར་ཞུ་ནི། ཏེ་སྙན་ཞུ་དེ་དང་འཁྲིལ་བ་ཅིན་ས་ཡོམ་ལུ་བརྟེན་གནོད་སྐྱོན་མང་ཤོས་ར་དབང་འདུས་ཕོ་བྲང་དང་སྤུ་ན་ཁ་དེ་བཟུམ་སྦེ་ར་མོང་སྒར་རྫོང་ཁག་ཚུ་ནང་བྱུང་ཡོདཔ་སྦེ་ཨིན་མས། དེ་ཡང་དབང་འདུས་ཕོ་བྲང་ལུ་ཁྱིམ་གུང་པ་88ནང་འགག་འགྲམ་དང་གཞན་མི་གནོད་སྐྱོན་ཚུ་བྱུང་ཡོད་མི་དེ་མཐོ་ཤོས་ཅིག་ཨིན་མས། ཏེ་སྤུ་ན་ཁ་ལུ་འབད་བ་ཅིན་ཁྱིམ་གུང་པ་གཉིས་ལུ་གནོད་སྐྱོན་ཤུགས་སྦེ་ར་བྱུང་ཡོདཔ་ད་ཁྱིམ་གུང་པ་73ལུ་གནོད་སྐྱོན་དུམ་གྲ་རེ་བྱུང་ཡོདཔ་སྦེ་སྙན་ཞུ་འབད་ནུག། ད་རུང་རྫོང་ཁག་དེ་ནང་སློབ་གྲྭ་ཚུ་ནང་ལུ་ཡང་རྐྱེན་བྱུང་སྟེ་ཡོདཔ་ད་གློག་མེའི་ཞབས་ཏོག་ལུ་ཡང་ཐོ་ཕོག་ཡོདཔ་སྦེ་ཨིན་མས། དེ་བཟུམ་སྦེ་ར་མོང་སྒར་རྫོང་ཁག་ནང་ལུ་ཡང་ས་ཡོམ་ལས་བརྟེན་གནོད་སྐྱོན་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། དེ་ཡང་ཁྱིམ་གུང་པ་73ལུ་གནོད་སྐྱོན་ཚུ་བྱུང་ཡོདཔ་ད་སོ་ནམ་ཞིང་ལམ་གཉིས་ཚུད་པའི་སྙན་ཞུ་འབད་ནུག། ཏེ་གཞན་མི་རྫོང་ཁག་དེ་ཚུ་ནང་ཡང་ཏེ་ཁྱིམ་ཚུ་གིས་མ་དོ་བར་སློབ་གྲྭ་དང་གསོ་བའི་མཐུན་རྐྱེན་དེ་ཚུ་ལུ་ཡང་གནོད་སྐྱོན་ཚུ་བྱུང་ཡོདཔ་སྦེ་ཨིན་མས། ད་རུང་སྙན་ཞུ་དེ་ནང་ལྷ་ཁང་དགོན་སྡེ་དང་གཞན་མི་ལམ་སྲོལ་མཐུན་རྐྱེན་ཚུ་ཡང་འགག་འགྲམ་ཕོག་ཡོད་པའི་སྙན་ཞུ་ཚུ་བཀོད་ནུག། འབྲུག་སླར་འབྱུང་གློག་མེ་ལས་འཛིན་འོག་གི་ལས་འགུལ་དེ་ཚུ་ལུ་གནོད་སྐྱོན་ཚུ་ག་ནི་ཡང་བྱུང་སྟེ་མེདཔ་སྦེ་ཨིན་མས། གློག་མེ་ལས་འགུལ་ད་ཨ་ནི་གློག་མེ་ལས་འགུལ་རྐྱབ་ཚར་མི་ཚུ་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། རྐྱབ་མི་གང་ཡོད་མི་ཚུ་ལུ་ཡང་ཏེ་སྐྱོན་ག་ནི་ཡང་མ་རྐྱབ་པས་ཟེར་ཞུ་ནི། གློག་མེ་གི་ཀ་ཆེན་ཚུ་ལགས། ཏེ་ཀ་ཆེན་དང་ཐགཔ་དེ་ཚུ་ཡང་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། བརྒྱུད་འཕྲིན་གྱི་ཀ་ཆེན་ཚུ་ཡང་སྟབས་མ་བདེཝ་ག་ནི་ཡང་མ་བྱུང་པས་ཟེར་ཞུ་ནི། ད་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་འབད་རུང་ཐོར་ཐོར་མི་མཚོ་དང་གཞན་མི་མཚོ་དེ་ཚུ་གི་ཆུའི་ཚད་གཞི་དང་གཞན་མི་གནས་སྟངས་ཚུ་ཡང་ཨ་རྟག་ཧ་ལུགས་སྦེ་ར་ཡོདཔ་སྦེ་ཨིན་མས། ཏེ་མགར་ས་ལུ་ནང་ན་ཡི་ཐོར་ཐོར་མི་ཚུ་འདི་འབད་འོང་ནིའི་ཉེན་ཁ་ཡོད་པའི་མཚོ་17གྱི་ལ་ལས་གཅིག་ཨིནམ་ད་འདས་པའི་ལོ་ཚུ་ནང་འབྲུག་རྒྱལ་ཁབ་ཀྱིས་ཆུའི་ཚད་གཞི་དང་ཉེན་ཁ་མར་ཕབ་འབད་ནི་ཚུ་ནང་མ་རྩ་གཞི་བཙུགས་ཚུ་འབད་དེ་ཡོདཔ་མ་ཚད་དུས་རྒྱུན་ལྟ་རྟོག་དང་ཉེན་བརྡའི་ལམ་ལུགས་ཚུ་ཡང་གཞི་བཙུགས་འབད་དེ་འདུག། ད་རུང་འགོ་དཔོན་ཚུ་གིས་འབད་བ་ཅིན་རྒྱལ་ཁབ་ཀྱི་གནས་གཞན་ཁ་ལས་ཕར་ཡང་ཞིབ་དཔྱད་སྡེ་ཚན་ཚུ་གིས་གནོད་རྐྱེན་འདི་ཚུ་དོན་གཅོད་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་གནས་ཚུལ་སྙན་ཞུ་ཚུ་དང་འཁྲིལ་བ་ཅིན་རྒྱལ་ཁབ་ནང་དེ་བཟུམ་མའི་ས་ཡོམ་སྦོམ་ཤོས་ར་སྤྱི་ལོ་2009ལུ་བཀྲ་ཤིས་སྒང་ལུ་ཤུགས་ཚད་མེག་ནི་ཊིའུཌ་6.1རྐྱབ་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྐྱེད་ཕབ་ཆག་གི་ཤེས་ཡོན་སྐྱིན་འགྲུལ་བྱིན་ནི་འགོ་བཙུགས་ཏེ་ལོ་གཅིག་གི་ནང་འཁོད་ར་མ་དངུལ་བགོ་བཀྲམ་འབད་མི་དེ་གིས་ལང་མ་ཚུགསཔ་ཨིན་མས། དེ་འབདཝ་ལས་ལྷན་རྒྱས་གཞུང་ཚོགས་དང་འཐབ་ཇུས་མཉམ་འབྲེལ་ཡིག་ཚང་གིས་མ་དངུལ་ཐེབས་འཚོལ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་སྦེ་བཤད་ཅི། དེ་བཞིན་འཆར་གཞི་དང་འཁྲིལ་བ་ཅིན་མ་དངུལ་དེ་གིས་སྤྱི་ལོ་2028ཚུན་ལང་ཚུགས་པའི་རྩིས་རྐྱབ་ཡོདཔ་ཨིན་མས། དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྐྱེད་ཕབ་ཆག་གི་ཤེས་ཡོན་གྱི་སྐྱིན་འགྲུལ་བྱིན་ནིའི་ལས་རིམ་དེ་ན་ཧིང་སྤྱི་ཟླ་བདུན་པའི་ནང་འགོ་བཙུགས་ནུག། ཏེ་སྐྱིན་འགྲུལ་ལས་རིམ་དེ་ཡང་གཙོ་བོ་ར་མ་དངུལ་གྱི་དཀའ་ངལ་བྱུང་དོ་ཡོད་མི་སློབ་ཕྲུག་ཚུ་ལུ་རྒྱབ་སྐྱོར་འབད་ཚུགས་པའི་རེ་བ་བསྐྱེད་དེ་འགོ་བཙུགས་ནུག། ཨིན་རུང་ལས་རིམ་དེ་འགོ་བཙུགས་ཏེ་ལོ་གཅིག་ར་མ་ལངམ་ལས་མ་དངུལ་ཧ་ལམ་ཅིག་སྐྱིན་འགྲུལ་བྱིན་ཚར་ཏེ་འདུག། དེ་ཡང་ལས་རིམ་དེ་གི་དོན་ལུ་དངུལ་ཀྲམ་ས་ཡ་600བགོ་བཀྲམ་འབད་ཡོད་ས་ལས་ད་ལྟོ་ཚུན་དངུལ་ཀྲམ་ས་ཡ་431དེ་ཅིག་སྐྱིན་འགྲུལ་བྱིན་ཚར་ཏེ་འདུག། ཏེ་སྐྱིན་འགྲུལ་ཚུ་གོ་རིམ་སྦེ་བྱིན་དོ་ཡོདཔ་ད་ད་ལྟོ་ཚུན་གོ་རིམ་གཉིས་པ་མཇུག་བསྡུ་བའི་ཤུལ་ལུ་སློབ་ཕྲུག་560ལྷགཔ་ཅིག་ལུ་སྐྱིན་འགྲུལ་བྱིན་ཡོདཔ་ཨིན་མས། ད་རེས་ལས་རིམ་དེ་གི་དོན་ལུ་མ་དངུལ་བགོ་བཀྲམ་འབད་མི་དེ་ལས་ཧ་ལུས་དངུལ་ཀྲམ་ས་ཡ་169ལས་བརྒལ་མེདཔ་ཨིན་མས། ཏེ་ཧེ་མའི་བདུན་ཕྲག་ནང་སྐྱིན་འགྲུལ་གྱི་གོ་རིམ་ཐེངས་གསུམ་པ་དེ་སྒོ་ཕྱེ་བའི་ཤུལ་ལུ་ཉིནམ་དེ་ནང་ར་ལོག་སྟེ་སྒོ་བསྡམ་དགོཔ་ཐོན་ནུག། དེ་ཡང་འབྲུག་གི་དངུལ་ཁང་གིས་སླབ་མི་ནང་སྐྱིན་འགྲུལ་གྱི་དོན་ལུ་ཞུ་ཡིག་བཙུགས་མི་གནམ་མེད་ས་མེད་ཐོན་དོ་ཡོདཔ་ལས་མ་དངུལ་བགོ་བཀྲམ་འབད་ཡོད་མི་དེ་གིས་ཞུ་ཡིག་བཙུགས་མི་ག་ར་ལུ་ལང་མི་ཚུགས་ནི་མས་ཟེར་བཤད་ཅི། གཞན་དེ་བཞིན་སྐྱིན་འགྲུལ་ལས་རིམ་ཐེངས་གསུམ་པ་དེ་ད་རེས་ཀྱི་ཟླ་མཇུག་ཚུན་སྒོ་ཕྱེ་བཞག་ནི་སྦེ་འཆར་གཞི་སྒྲིག་ནུག། ཏེ་ལྷན་རྒྱས་གཞུང་ཚོགས་དང་འཐབ་ཇུས་མཉམ་འབྲེལ་ཡིག་ཚང་དང་འཁྲིལཝ་ད་དེ་ཚེ་ཉིནམ་ར་སྐྱིན་འགྲུལ་གྱི་ཞུ་ཡིག་བཙུགས་མི་253ཐོན་ནུག་ཟེར་ཨིན་མས། ཏེ་འབྲུག་གི་དངུལ་ཁང་གིས་སྐྱིན་འགྲུལ་གྱི་ལས་རིམ་ཐེངས་གསུམ་པ་དེ་དེ་ཚེ་ཉིནམ་ར་སྒོ་བསྡམས་པའི་ཤུལ་ལུ་སློབ་ཕྲུག་དང་ཕམ་ཚུ་སེམས་དང་མ་ལྡན་པར་ཡོདཔ་ཨིན་མས། དེ་འབདཝ་ལས་གཞུང་གིས་མ་དངུལ་ཐེབས་འཚོལ་ནི་གི་ཐབས་ལམ་ཚུ་བལྟ་ནི་སྦེ་སླབ་ཡོདཔ་ལས་འབྲུག་གི་དངུལ་ཁང་ལུ་ལས་རིམ་དེ་ད་རེས་ཀྱི་ཟླ་མཇུག་ཚུན་ར་སྒོ་ཕྱེ་བཞག་དགོ་པས་སླབ་ནུག། དེ་གི་ཤུལ་ལས་སྐྱིན་འགྲུལ་གྱི་ལས་རིམ་དེ་གཟའ་པ་སངས་ལུ་ལོག་སྟེ་སྒོ་ཕྱེ་ནུག། ཨིན་རུང་ད་རེས་གཞུང་གིས་མ་དངུལ་ཚུ་ག་ཏེ་ལས་འཚོལ་ནི་ཨིན་ན་དང་ག་དེམ་ཅིག་བགོ་བཀྲམ་འབད་ནི་ཨིན་ན་གཏན་འཁེལ་མེདཔ་ཨིན་མས། ལྷན་རྒྱས་གཞུང་ཚོགས་ཡིག་ཚང་དང་འཁྲིལཝ་ད་ད་རེས་ཀྱི་ཟླ་མཇུག་ལུ་ལས་རིམ་དེ་མཇུག་བསྡུ་བའི་ཤུལ་ལུ་སྐྱིན་འགྲུལ་གྱི་ཞུ་ཡིག་ཆ་འཇོག་གྲུབ་མི་དང་འཁྲིལ་ཏེ་མ་དངུལ་བགོ་བཀྲམ་གྱི་ལཱ་ཚུ་འབད་འོང་ཟེར་བཤད་ཅི། ཏེ་ང་བཅས་རྒྱང་བསྒྲགས་ཀྱི་ཧེ་མའི་སྙན་ཞུ་ཅིག་དང་འཁྲིལཝ་ད་སློབ་ཕྲུག་རེ་ལུ་སྤྱིར་སྙོམས་ལུ་སྐྱིན་འགྲུལ་འབུམ་8དེ་རེ་བྱིན་དོ་ཡོདཔ་ཨིན་མས། སྐྱིན་འགྲུལ་དེ་ལུ་ལོ་རེ་ནང་སྐྱེད་བརྒྱ་ཆ་4ཕོགཔ་ཨིནམ་ད་སློབ་ཕྲུག་ཚུ་གིས་ལོ་10གྱི་ནང་འཁོད་ལོག་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1་ལས་སྟོང་ཕྲག་36་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བཀའ་ཁྲིད་ཚོགས་ཆུང་གིས་གསལ་བསྒྲགས་འབད་མི་ནང་ད་ལྟོ་ཐིམ་ཕུག་ཀུན་གསལ་ཕོ་བྲང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་དང་བཀའ་ཁྲིད་ཟབ་མོའི་དོན་ལུ་བཅའ་སྒྲིག་རྐྱབ་པའི་བསྒང་ཡོདཔ་ལས་མི་ལ་ལུ་ཅིག་གིས་ས་གོ་བཟུང་ནི་དང་སྡེ་ཁྲི་གཉེན་བཟུང་འབད་མི་ལུ་བརྟེན་ཏེ་ལཱ་འབད་མི་ཚུ་ལུ་བར་ཆད་བྱུང་དོ་ཡོདཔ་ཨིན་མས། བཀའ་དབང་དང་བཀའ་ཁྲིད་འདི་རང་ཟླ་བཞི་པའི་གནམ་གང་སྤྱི་ཟླ་དྲུག་པའི་སྤྱི་ཚེས་15་ལས་འགོ་བཙུགས་ནི་ཨིནམ་ད་ཚོགས་ཆུང་གི་ཁ་ཐུག་ལས་དད་ཅན་ཡོངས་ཀྱི་དོན་ལུ་སྡེ་ཁྲི་ལམ་སྦེ་གྲ་སྒྲིག་འབད་བའི་བསྒང་ཡོདཔ་ལས་བཅའ་སྒྲིག་འདི་གི་ལཱ་ཚུ་མཇུག་བསྡུ་སྟེ་ས་གནས་འདི་གཞུང་འབྲེལ་དུ་སྒོ་མ་ཕྱེ་ཚུན་དད་ཅན་ག་ར་གིས་ས་གོ་བཟུང་ནི་དང་སྡེ་ཁྲི་གཉེན་བཟུང་འབད་ནི་ཚུ་ལས་འཛེམ་གནང་ཟེར་ཞུ་བ་ཕུལཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31་གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623་དང་337-624་གི་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་དྲུག་པའི་གི་སྤྱི་ཚེས་18་ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་ཨོ་ནར་600་སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་ཨོ་ནར་600་སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་སྟོང་ཕྲག་བདུན་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་ཨོ་ནར་ཨེག་སེ་སོ་རིསི་དང་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་ཇི་བི་7་ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཨོ་ནར་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་23་ཕྱི་རུ་ཆུ་ཚོད་4་གི་ནང་འགོ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལུང་རྟོགས་ཕུག་རྒྱལ་གཞུང་འབྲུག་གི་བསྟན་སྲུང་དམག་སྡེ་ལྟེ་བ་གིས་གསལ་བསྒྲགས་འབད་མི་ནང་དམག་སར་སྡེ་ཚན་82པའི་ནང་ལུ་ཕོ་སྐྱེས་225དང་ཨམ་སྲུ་ཤོག་ཐེངས་དྲུག་པའི་དོན་ལུ་མི་ངོམ་75ཡོངས་བསྡོམས་མི་གྲངས་300གསར་བཙུགས་ཀྱི་ས་སྟོང་ཡོད་ཟེར་ཨིན་མས། དུས་ཅི་སྤྱི་ལོ་2026ལུ་རྒྱལ་གཞུང་འབྲུག་གི་དམག་སྡེ་ནང་ཡོངས་བསྡོམས་མི་གྲངས་300གསར་བཙུགས་འབད་དེ་འཕྲལ་ར་དམག་སྦྱོང་འགོ་བཙུགས་ནི་ཟེར་ཨིན་མས། ཁ་གསལ་དང་འདྲི་དཔྱད་ཀྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17799227གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་གཡག་ས་ལུ་ཅེན་ལིང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25ཉིན་མ་ཆུ་ཚོད་12ཀྱི་ནང་འགོ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772818་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, welcome to the English service of BBS News. I'm Sonam Pem and these are the headlines. Their Majesties and royal family members offer prayers and butter lamps for late Thai princess. His Holiness the Je Khenpo confers Tashi Lekdar on seven new senior monastic members of Central Monastic Body. And all set at Kuensel Phodrang for month-long sacred empowerment beginning next week. Now the details. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, Her Majesty Queen Mother Tshering Pem Wangchuck, and members of the royal family offered prayers and lit 1,000 butter lamps at Tashichho today for Her Royal Highness Princess Bajrakitiyabha Narendira Divyabhati of Thailand, who passed away on Thursday. The ceremony was attended by government officials, the Thai community in Bhutan, and officials from the Royal Thai Consulate Office. Special prayers and rituals were held across the country for Her Royal Highness. Her Royal Highness Princess Bajrakitiyabha was the eldest daughter of His Majesty King Maha Vajiralongkorn of Thailand. She had been in King Chulalongkorn Memorial Hospital in Bangkok since December 2022. The late princess was widely admired and respected for her remarkable achievements and her service to the people of Thailand. Her passing is deeply mourned. Bhutan holds its close friendship with Thailand in the highest regard and expresses its deepest condolences to the royal family and people of Thailand. Sonam Wangdi for BBS News. His Holiness the Je Khenpo conferred Tashi Lekdar on the seven newly appointed senior monastic members of the Central Monastic Body at Tashichho today. The appointments include Dratshang Umze, Lamnete of Jakar and Dagana Rabdes, personal tutor to Vairocana Rinpoche, Talo Shedar's principal, and Dechung and Zhung Lampe of Zhung Dratshang. 60-year-old Damche from Gangtey Goenpa was appointed as the Dratshang Umze, the highest-ranking chant master of the Central Monastic Body. He joined the monastic body at the age of 10 and underwent extensive studies in the father and son tantra traditions of the Drukpa lineage. Prior to the appointment, he served as Lop Dechen at Pungthim Dratshang. Likewise, 46-year-old Ngedrup from Paro has been appointed as the Lamnete of Dagana Rabde. He entered monastic life at the age of 12 and pursued higher Buddhist studies at Dodedra Shedra, Sanchekhor Shedra, and Tango Buddhist University. He was serving as the Umze of Tsingy Division at the Pungthim Dratshang for 10 years. Meanwhile, Chimi Ngedrup from Dagana has been appointed as the Lamnete of Jakar Rabde. He joined the central monastic body at the age of 8 and pursued monastic education at Pungthim Dratshang, Nalanda Buddhist Institute, and Tango Buddhist University. He previously served as the principal of Jiji Samten Choeling Monastery for 14 years. Similarly, 53-year-old Khenpo Tenzin Chodra from Trongsa has been appointed as the personal tutor to Vairocana Rinpoche. He pursued advanced Buddhist studies in India and later served as principal of Rinchenling Shedra. Likewise, 43-year-old Pema Namgyal from Thimphu is the new principal of Talo Shedra in Punakha. He joined the central monastic body at the age of 10 and later completed advanced studies at Dodedra Shedra and Tango Buddhist University. Before his appointment, he served as a senior lecturer at Dodedra Shedra. 41-year-old Kencho Dorji from Wangdue Phodrang has been appointed as a Drechung of the central monastic body. He started his monastic education at a young age and later pursued higher Buddhist studies at Lekshe Jungni Chedra. Prior to his current appointment, he served as Zhung Lampe within the central monastic body. And 40-year-old Pema Wangdi from Wangdue Phodrang has been appointed as the Zhung Lampe of the Central Monastic Body. He started his monastic education at the age of 11 and pursued advanced Buddhist studies at Ledrjung Shedra. Before his appointment, he served as the second Lopen of the Zhung Budre under the Central Monastic Body. All new appointees have completed the 3-year meditation retreat at various religious centers. This is Deki Lhazom for BBS News. Road blockages and flooding at Bhawani Jhora may soon be a thing of the past for residents of Pasakha and Sampheling Gewog in Chhukha. The newly constructed reinforced cement concrete RCC culvert underpass is expected to improve transport efficiency, strengthen regional connectivity, and provide a more reliable route during the monsoon season. The Infrastructure and Transport Minister and the Asian Development Bank's country director inaugurated the much-awaited underpass yesterday. Bhawani Jhora is one of the most flood-prone and geologically challenging areas along the route. During the monsoon, rising water levels often submerge the bridge, disrupting the traffic and posing safety risks to commuters. Ministry officials said the site required extensive planning, engineering expertise, and careful execution of stabilization and flood protection measures due to its complex terrain. ཧེ་མ་ཟམ་ཅིག་རྐྱབ་ཅི་པ་ལགས། ཨ་ནི་ཡར་སྤུབ་བཞག་སྦེ་དེ་ལས་མ་པ་ལས་ There used to be a bridge, but it got covered, so it was challenging. Constructing a bridge would be expensive, so we decided to make an underpass. It was designed in collaboration with officials from Nepal. It has been properly designed and planned, so there is no risk. It is safe. ཌི་ཛའིན་ལེགས་ཤོམ་ཨིན། སེཕ་ཡང་ཡོད་ཟེར་མས་ལགས་ང་བཅས་ར། The underpass, spanning 110 meters, is designed to safely channel flood waters and debris during heavy rainfalls. The structure is equipped with 3-meter-high gabion walls above the culvert to prevent debris flows from being diverted towards nearby settlements. The underpass also includes dedicated pedestrians walkways. The structure was constructed at a cost of more than 200 million ngultrum. Construction began in September 2024 and was completed in April this year. For Kinley Dema in Phuentsholing, Namgyal Wangdi, BBS News. For most of us, heavy rain in the monsoon means landslides and blocked roads. But for the people of Yongkola and Tridangbi in Mongar's Saling Gewog, rain has become a lifeline. Heavy rainfall recently damaged their main water source and pipeline, and for now, the rainwater they collect is all that many households have for daily use, including drinking. In Upper Tridangbi and Yongkola, residents now watch the sky each morning, waiting for rain to fill their empty barrels and containers. This has been a routine since their water supply was cut off about a week ago. More than 50 households depend on the supply. Residents try to repair the damage themselves, but without success. We have no other alternatives than to rely on rainwater. There is a spring water nearby, but it is not enough to meet everyone's needs. We tried using old pipes to replace the damaged ones, but they are useless. The rainfall disrupted our water system and caused us difficulties, including our cattle. Access to clean drinking water is our main concern. In some areas, the rain washed away all walking trails. As a result, our cattle can no longer roam freely in search of water. Everyone here is affected and aware of the water scarcity these days. That's why our tenants are not complaining. Nevertheless, it is our responsibility to provide them with basic needs such as water and fetch it in barrels from nearby streams. The community's water management committee has also been searching for an alternative source, but so far has found none. The existing source is quite far and located on a steep terrain. Our water management committee members went to assess the source but could not do it because the area was still eroding with huge rocks covering the site. The reservoir tanks have been washed away as well. We tried to dig a pit to store water near the source, but because of continuous falling boulders and swollen stream, it was not possible. In a community this small, everyone shares the strain, including those renting houses who now have to haul water for their tenants. Everyone here is affected and aware of the water scarcity these days. That's why our tenants are not complaining. Nevertheless, it is our responsibility to provide them with basic needs such as water and fetch it in barrels from nearby streams. The Gewog administration is aware of the situation. However, the main repair is beyond what it can fund alone. We have been doing everything possible within the Gewog's capacity. Replacing the pipes is the main challenge. We need bigger pipes and cannot afford them. We will have to request the ministry for replacement, and it should be processed through the district's disaster office. This could take time, but we are trying to expedite the procurement. As a temporary intervention, the Gewog office has laid smaller pipes for Thidangbi Primary School and nearby households to draw water from a closer spring water. Since yesterday, water supply to some households have also been restored, although not completely. Meanwhile, for many households, the ordeal of depending on rain and fetching water from nearby sources continues. This dependence has also left them in a quiet contradiction. The same monsoon rain that severed their water supply is now what's keeping their barrels full. For Namgay Wangchuk in Mongar, this is Sonam Yuden for BBS News. With preparations complete, Kuenselphodrang in Thimphu stands ready to host the month-long Kathi Empowerment and Kelchok Dorji Thengwa. His Holiness the Je Khenpo will administer the sacred empowerment beginning Monday, while the organizers are ensuring a smooth experience for thousands of devotees expected to attend. They are also requesting the public to plan ahead, especially for the journey to the site. Preparatory works began a week ago, with authorities focusing on improving facilities and accessibility at the venue. The grounds have been laid out to accommodate around 30,000 devotees. Among the additions are 13 large LED screens placed across the venue for people to follow the proceedings clearly from wherever they are seated. མི་སེར་ཆ་ཁྱབ་ཀྱིས་ཏེ་ད་ང་བཅས་སྐྱབས་རྗེ་རིན་པོ་ཆེ་གི་ཏེ་ཞལ་མཇལ་ཚུགསཔ་སྦེ་ཏེ་དེ་ལས་སྐྱབས་རྗེ་རིན་པོ་ཆེ་གི་ཞལ་མཇལ་ཚུགས་པའི་ས་གོ་ནང་ར་སྡོད་ནི་ཟེར་ཏེ་ས་གོ་ཡང་ཨ་ནི་སྦེ་གདམ་ཁ་རྐྱབ་ཨིན་པས་ཟེར་ཞུ་ནི་སྦེ་ཨིན། ཏེ་ཐུགས་ས་ཆ་བཞེས་མི་དགོ་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་མི་སེར་ག་ར་སྐྱབས་རྗེ་རིན་པོ་ཆེ་རེ་རེ་མི་སེར་རང་རེ་རེ་གི་གདོང་ཁར་ཡོད་དོ་བཟུམ་སྦེ་ང་བཅས་ར་གི་ད་LED་TV་ཟེར་ཞུ་སླབ་ཨིན་པས། ཏེ་ང་བཅས་ར་གི་སི་ཀི་རིན་ཚུ་ཏེ་དེ་ལས་གྱངས་ཁ་ཏེ་དེ་ལས་16་ལྷག་ཙམ་ཅིག་ཨ་ནི་སྦེ་ཏེ་ས་གོ་ཐེམ་ཐེ་ཁ་ལས་བཙུགས་ཏེ་གི་སྦེ་གྲ་སྒྲིག་སྦེ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། Sanitation facilities have also been expanded and improved. More than 100 additional toilets have been built, bringing the total to around 160. Toilets located closer to the venue have been prioritized for elderly devotees to ensure easier and convenient access. བཀའ་དབང་ཞུ་མི་ཆ་ཁྱབ་ཏེ་ཨ་ཙི་རེ་ཏེ་གཟུགས་ལུ་སྟབས་མ་བདེཝ་རེ་ཐོན་ན་ཚ་རེ་ཕོག་སྦེ་འབད་བ་ཅིན་ཏེ་ཨ་ནི་གི་དོན་ལས་ང་བཅས་གསོ་བའི་སྨན་ཁང་གི་ཞབས་ཏོག་ཏེ་ཕྱི་པ་ནང་པ་གཉིས་ཆ་ར་གིས་ཏེ་དེ་ལས་དབུ་སྒོར་ཚུ་ནང་བསྐྱལ་ཏེ་བསྐྱལ་བ་མ་ཚད་དོ་རུང་ཤུལ་སྦེ་ར་ཏེ་སྟབས་མ་བདེཝ་བྱུང་པ་ཅིན་ཏེ་དེ་གི་དོན་ལུ་ཏེ་སྣུམ་འཁོར་ག་རི་ཚུ་ཏེ་ཨེམ་བུ་ལེནསི་ཚུ་ག་ར་གྲ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། Temporary shops and stalls are also being set up around the ground for daily needs of those attending the ceremony. Officials are asking the public to plan their travel. Private vehicles will not be allowed up to the venue. However, they may drop devotees off before 5 a.m. After that, the public is asked to use the designated taxi and bus services to and from Kuenselphodrang. Prime Minister Tshering Tobgay, on behalf of the people of Bhutan, requested His Holiness to bestow the empowerments. According to the central monastic body, the ceremony includes teachings on impermanence, karma, the importance of practicing the Dharma, and other core Buddhist principles. This is Deki Lhazom for BBS News. Bhutan's mountainous regions are feeling the effects of climate change and a growing waste problem. To help protect the fragile environments, a team of volunteers carried out a cleaning campaign along the Snowman Trek route from Taksimakha in Gasa to Bumthang. With financial support from the Department of Tourism, the team completed the campaign on Wednesday, collecting over 180 sacks of waste. The initiative is part of preparations for the upcoming Snowman Race. Gembo Dorji, founder of Clean Wave, led the campaign with 17 volunteers from various agencies. The team began the 19-day campaign on the 24th of last month. According to Gembo, much of the waste collected consisted of empty beverage bottles and other non-biodegradable items left along the trail. The team also found large amounts of wastes in villages along the route. Transporting the waste was another challenge. The volunteers used around 30 horses to carry supplies and wastes. The waste was then transported to Punakha for proper disposal. ང་བཅས་རྐྱངམ་ཅིག་མེན་པར་སྦེ་ཡར་གཡུས་ཁ་གི་མི་ཚུ་ཡང་རྫོང་ཁག་ཅིག་སྦེ་དགའ་སོང་རྫོང་ཁག་སྨོ་ལགས། དྲག་ཤོས་རྫོང་བདག་ལུ་ཡར་ལས་སྦེ། We should engage local residents and clean together, as they are the ones living here and using these areas. We can continue conducting cleaning campaigns in the future, but that may create the impression that others will always clean up after them. By involving the community, it helps instill a greater sense of responsibility and ownership towards keeping their environment clean. ཏེ་ང་བཅས་ཁོང་ལུ་བསྟུན་གྲོས་རྐྱབ་ཡར་མར་ཨིནམ་མེནམ་གུ་སླབ་པ་ཅིན་ཏེ་ཨ་ནི་དྲང་ལེགས་ཤོམ་འོང་ནི་མས་མནོ་ཡི་ལགས། He added that Bhutan's reputation as a clean and environmentally conscious country could be at risk if the growing waste problem is not addressed. གཡུས་ཀྱི་ས་ལུ་ཆུ་ཆུང་ཀུ་རེ་འདུག་ལགས། ཆུ་གི་ནང་ཆུ་ཅིག་འབད་ནི་ཡང་ལུ་ན་ན་གི། There's a lot of waste in the villages, even in small streams nearby. For example, there's a stream filled with waste, but we could not clean it this time. However, if we get funding or support from the government, I want to go back and clean it. It was not the same in the past. Now, waste is everywhere. The water is polluted and we have to consume the same water downstream. ཆུ་ཨ་ནཱ་ལས་ལྟག་ལས་ག་ར་རག་རུག་བཀོ་སྦེ་མར་ལས་ཆུ་འཐུང་དགོ་པས་ལགས། The Department of Tourism said it is increasing its focus on the Snowman Trek this year. The department has supported similar cleaning campaigns along the Drukpa Trek route, Dagala Thousand Lake Trek, and several other trekking routes across the country. This financial year, we are focusing and spending more fund along the Snowman Trek. This year, we are organizing the Snowman race as a part of preparatory for the race. We are organizing as well as we are also conducting the awareness for the people living along the trek routes. Meanwhile, the Lunana Gewog administration says it regularly conducts awareness programs on proper waste management and discourages littering. According to the Gup, residents either burn their waste or bury it to keep the area clean. With additional information from Changa Dorji, this is Devika Pradhan for BBS News. A recap of our main stories. Their Majesties and royal family members offer prayers and butter lamps for late Thai princess. His Holiness the Je Khenpo confers Tashi Lekdor on seven new senior monastic members of Central Monastic Body. And all set at Kuenselphodrang for month-long sacred empowerment beginning next week. In the weather forecast from the National Center for Hydrology and Meteorology, the next three days are expected to be mostly cloudy to cloudy across the country. There is also a possibility of light rainfall in the evening and at night. Isolated places could experience moderate rainfall along the thunderstorms and lightning. That wraps up this bulletin. Keep following bbs.bt or our social media handles for more updates. Thank you for watching. The Bhutan Telecom Limited announces vacancy for the post of a driver. Interested applicants may submit their applications online via https://erecruit.bt.bt within 23rd of June 2026 before 4 p.m. For details, please contact Human Resource and Admin Section, Corporate Support Service Division at 02343434 or 4033 during office hours. The Royal Bhutan Army announces the availability of 225 male and 50 female vacancy for recruitment into RBA for 82nd batch male recruits and 6th batch female recruits. Interested candidates should report to the following recruitment center for preliminary selection. The details of the recruitment center, catchment areas, reporting time and contact person is tabulated as under. This recruitment center will ensure and inform all the selected candidates to move to military training center on own arrangement. The date report will be intimated by the recruitment center committee. Final selection and medical tests at military training center will be carried out. For further clarification or queries, contact focal officer of the respective recruitment center or AHQ RSO office at 17799227. The Samtse College of Education announces vacancy for the post of one Senior ICT Officer, ICT Officer or Assistant ICT Officer, one Counsellor and one Assistant Liaison Officer. Interested candidates fulfilling the required eligibility criteria may apply via the online portal ims.rub.edu.bt within 28th of June 2026 before 5 p.m. For further information, please log on to www.sce.edu.bt or call 05365274. The Bhutan Telecom Limited invites e-tenders for the construction of chain link at Yaksa RCP under Paro PC. Interested bidders are requested to submit their tenders online on June 25th, 2026 before 12 noon, and it will be opened on the same day at 2:30 p.m. For further details, please visit www.tender.bt or call 17728180. The Ministry of Agriculture and Livestock notifies the general public of a confirmed outbreak of highly pathogenic avian influenza H5N1, commonly known as bird flu, at Tashpoktor in Rabdüling village under Dewathang Gewog, Samdrup Jongkhar. The HPAI outbreak was detected in a poultry farm and was confirmed through RT-PCR on 12th June 2026 at the National Center for Animal Health. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. Although HPAI is primarily a disease of birds, it can also infect mammals, including humans, producing a range of mild to severe respiratory and gastrointestinal symptoms. The general public is requested to refrain from illegal import of live chickens, chicken products, and table eggs. All poultry farmers across the country are also advised to step up their farm biosecurity to prevent HPAI infection in their farms and immediately report any sickness or deaths in poultry, birds, as well as sightings of dead waterfowls or wild birds to the nearest office of the Department of Livestock or Bhutan Food and Drug Authority or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The Kati committee informs all devotees that preparation and seating arrangement works are currently underway at Kuensel Phodrang. It is observed that some individuals are occupying or reserving seats while the setup is still in progress, which is causing inconvenience to the workers and disrupting the preparation. They assure everyone that adequate seating arrangements are being made to accommodate all attendees. Therefore, reserving, marking, or pre-occupying seats in advance is kindly not permitted. They respectfully request all devotees to refrain from occupying seats until the preparation works has been completed and the venue is officially open for seating. Please also note that the Kathi and Kawang will commence on 15th of June 2026, corresponding to the 30th day of the fourth lunar month. They sincerely appreciate your understanding, patience, and cooperation, and thank you for your continued support in ensuring the smooth and ordinary conduct of this sacred event. The Druk Air Corporation Limited announces vacancy for one Associate HR Officer. Interested Bhutanese candidates who have the required eligibility criteria may apply through the HR and Administration section, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th June 2026 before 5 p.m. For further information on eligibility criteria, required documents, and other important details of the position, please see Druk Air website www.drukair.com.bt. The Jigme Namgyel Engineering College announces the graduation of the first cohort of the Diploma in Multimedia and Animation on 20th June 2026. DMA graduates are equipped with industry-relevant skills in graphic design, animation, visual effects, photography, videography, and digital media production. They are well prepared to contribute to the creative media, marketing, communication, and digital content industries. Employers seeking talented and creative professionals are invited to participate in the campus recruitment. For further information, please call 17824195 during office hours. Kuzuzangpo, you're watching Bhutan This Week, our weekly news magazine program with me, Dikil Hasom. Our top stories this week. His Majesty the King confers honors upon Tit Tharting. Her Majesty the Gyaltsuen graces opening of art exhibition, Her Expression Volume 9. And over 400 households damaged by earthquake, no fatalities reported. His Majesty the King conferred honors upon a team of 21 traditional Tit Tar practitioners from Malaysia, Hong Kong, Indonesia, and Singapore in recognition of their compassionate and selfless service to the people of Bhutan. Master Chris Leong and Master Eric Leong led the team. The team volunteered their time and expertise to provide Tit Tar treatment during the Global Peace Prayers in November 2024 and in commemoration of Her Majesty the Gyaltsuen's 36th birthday, bringing relief and healing to over 1,000 individuals across the two programs. Beyond direct treatment, the team partnered with the Desuung Skilling Program to train Desuups in Tit Tar practice, building lasting capability within Bhutan to continue this healing work. Motivated by genuine friendship and deep affection for Bhutan, the team has pledged to sustain their support into the future. Their service reflects their compassion and selfless giving and has contributed enormously towards strengthening bonds of goodwill between Bhutan and their home nations. Master Chris Leong and Master Eric Leong were conferred the National Order of Merit Gold in recognition of their outstanding leadership in bringing a team of dedicated Tit Tar practitioners to serve the people of Bhutan with skill, compassion, and generosity of spirit. Ko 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 and Mohammed Asrul were awarded the Desuung Pin Bronze in recognition of their dedicated service as instructors under the Desuung Skilling Program. This is Sonam Wangdi for BBS News. Her Majesty the Gyaltsuen graced the inauguration of her Expression Volume 9 at Vast Bhutan Gallery in Thimphu on 4th June. Her Expression is an annual art exhibition by women dedicated to Her Majesty and celebrates the creativity, voices and stories of Bhutanese women artists. Her Majesty officially opened the exhibition and viewed the artworks. 73 artists, as young as 6 years old, from across the country contributed their creations. Her Expression was established in 2014 as a platform for women artists to showcase their work. In honor of Her Majesty's 36th birth anniversary, this year's edition has expanded into a month-long festival featuring workshops, talks, demonstrations, and collaborations led by women. Among the many artworks on display is Liberation by Srijan Giri. The artwork uses 106 horseshoes collected from old trade routes in Haa. When moved, the horseshoe creates sounds similar to cargo pony bells. It is dedicated to the many horses that we use as ponies to climb up in the mountains and we've been using for centuries. But somehow they have been neglected because of modernization. I have managed to collect these horseshoes from this village called Talung in Haa. So it's kinda like a prayer to the lost ones, the ones who have lost their lives and ones who have been domesticated and who have helped us throughout our life. Another artwork by Singye Wangmo from Mongar features four horses of different colors. She says it represents protection from disasters linked to land, water, fire, and wind, and reflects this year's Fire Male Horse Year. འདི་ག་ར་ང་བཅས་བཅའ་མར་གཏོགས་མི་བུམོ་ཙང་ཙང་ཡོད་པ་ལགས། ཏེ་ཧ་ནི་འབད་ནི་འདི་གིས་ཏེ་དམིགས་ཡུལ་འདི་ང་གིས་ཁག་གསུམ་སྦེ་བཞག་སྟེ་ཡོད་ལགས། Today, all the participants are only women. It is mainly because the current government's logo is a horse. Secondly, it is the male horse year. Lastly, I have made it to ward off the disasters related to land, water, fire and wind. ད་ལུ་ང་བཅས་ཀྱིས་ཨ་ནི་ཁོང་གིས་ཨ་ནི་ས་ཆུ་མེ་རླུང་གི་ག་ར་འབད་སྦེ་རླུང་རྟ་གི་ཨ་ནི་བཅང་སྟེ་ཡོད་པ་ལགས། ཏེ་ཨ་ནི་འདི་ཚུ་གིས་སྦེ་ང་བཅས་ར་རླུང་རྟ་འདི་གནམ་མེད་ས་མེད་ང་བཅས་ར་གི་མི་ཚེ་ནང་ལུ་ཁག་ཆེ་བ། Meanwhile, artist Tshering Yuden from Trashigang showcased Five Winds Rising, a handcrafted artwork featuring five horses representing the Lungta or wind horse, an important symbol in Bhutanese culture. Created during the female horse year, the artwork reflects the artist's personal connection and devotion while conveying wishes for peace, happiness, and prosperity for all beings. འདི་ཅིག་ཏེ་ལོ་རྟགས་ཀྱི་ལོ་རྟགས་འབད་ནི་འདི་གིས་དེ་རིང་ངེ་གི་ལོ་ནང་ཡང་ This year is the fire male horse year, and the horse is my birth animal. It took some time, but knowing that this was a good platform for the artists, especially us women, I made it with excitement and joy. དེ་ནི་གོ་སྐབས་བཟངམ་ཅིག་མས་ཟེར་མནོ་སྟེ་དེ་རྩ་འགེངས་ཏེ་དེ་སེམས་དགའ་སྦེ་གོ་སྐབས་བཟངམ་ཅིག་མས་ཟེར་མནོ་སྟེ་ཞུ་སོ་ཟེར་ཞུ་ནི་ལགས། The festival also includes art stalls and craft demonstrations at Tarayana Park, where women artists, artisans, and creative entrepreneurs are showcasing their creations. Her Expression is all women artists ki and is the main highlight of the Lungta Art Festival. And Her Expression, the artists were given the theme Untangled. And so how we, you know, our human emotions, we are all tangled up as we grow up. We are cluttered with sensations, emotions, and this was something that we wanted the women to bring out, how to untangle it and how to bring out our pure goodness. At the end of the day, it's about the pure goodness that we all have inside. According to the organizers, the festival aims to promote women's participation in the arts and creative industries. Her Expression Volume 9 is a part of the year-long Lungta Art Festival 2026 by Vast Bhutan, dedicated to Lungta or wind horse, coinciding with the year of the horse. The exhibition will remain open to public until 4th July. For Namgay Wangdi, this is Deki Lhazom for BBS News. The government launched the Third Child Plus program to mark the birthday of Her Majesty the Gyaltsuen. Under the program, families will receive 10,000 ngultrum monthly for each third and subsequent child until the child reaches the age of 3. Children born before today who are the third or subsequent child in the family and have not yet turned 3 will also be eligible for the support. According to a news release, an eligible child is any living biological child who is the third or later child and holds Bhutanese citizenship. A child's birth order will remain unchanged in cases of remarriage, separation, or divorce. According to the Prime Minister's office, the initiative aims to address the country's declining birth rate and aging population. As anticipation builds for the historic raising of 108 Jangchub Chortens on 1st November at GMC, the public can also take part by offering inner relics or zung to be placed within the stupas. In Buddhist tradition, stupa is much more than a monument. Its spiritual power comes from the sacred contents within, inner relics or zung. The Central Monastic Body is currently preparing the inner relics for the 108 Jangchub Chortens, a sacred project initiated by His Majesty the King. Inner relics or zung are sacred texts, mantras, and symbolic items placed inside stupas, statues, and amulet boxes. Only then a stupa is believed to be bestowed the power. According to the Central Monastic Body, zung are considered the life force of the religious object, transforming it from a mere piece of art into a living entity that radiates spiritual blessings. Regarding the inner relics or zung, there is a long-standing tradition of enshrining sacred relics, including the Yeshe Sempa. For the 108 project, we are likewise preparing 108 Yeshe Sempas and 108 sets of relics to be enshrined, enhancing the sacredness and spiritual significance. ཏེ་ང་བཅས་གྲ་སྒྲིག་འདི་ཨ་ནི་སྦེ་འབད་དོ་ལགས། The Central Monastic Body has entrusted the preparation of zung to the Zung གི་སློབ་དཔོན་and the consecration of zung to Drupde སློབ་དཔོན། The Central Monastic Body will soon launch a project to coordinate the collection of zung from the public. For people as well, this will be an opportunity, as some may wish to offer their family heirlooms as prayers for their deceased parents. To facilitate this, we will develop a project to provide guidance on whom to contact and what kinds of zungs may be offered. We will soon make an announcement. As preparations continue, the invitation to offer sacred relics provides another meaningful opportunity for the public to participate in a project that seeks to create enduring monuments of peace and compassion for the world. For Sangay Chezom, this is Kinley Bidha for BBS News. The government is exploring ways to reduce lending rates and make credit more affordable for borrowers. Although the Royal Monetary Authority lowered the minimum lending rate, or MLR, from 6.11% to 5.7% in March, banks continued to lend at an average rate of around 11%. Finance Minister Leki Dorji shared the update during the question hour session in the National Assembly. The Radhi Sakteng MP asked whether the government has begun reviewing lending rates in consultation with the Royal Monetary Authority and financial institutions. According to the MP, the average lending rate in Bhutan is about 11%, while savings deposits earn an average interest rate of 4.55%, leaving a spread of 6.45 percentage points. ད་ལྟོ་གི་གནས་ཚད་བཟུམ་ཅིག་འབད་བ་ཅིན་བརྒྱ་ཆ་ཏེ་51་དེ་ཅིག་གིས་སོ་ནམ་པ་གི་ཏེ་སྐྱིན་འགྲུལ་དེ་ལོག་བཏབ་མ་ཚུགས་པའི་ཨེན་པི་ཨེལ་ཟེརཝ་མས་ལགས། ད་ཨ་ནི་བཟུམ་གྱི་གནས་སྟངས་ཡང་འདུག་ཟེར་ཞུ་ནི་སྦེ། དེ་ལས་གནས་སྟངས་ཅིག་ང་བཅས་ར་ག་ཅི་འདུག་ཟེར་བ་ཅིན་ད་ཁྱིམ་གྱི་ཁང་གླ་ལས་ད་ཅིག་སོང་པ་ཅིན་ཏེ་ཁྱིམ་གྱི་ཁང་གླ་གནམ་མེད་ས་མེད་ཡར་མཐོ་དྲགས་སྦེ་རྒྱལ་ཁབ་ནང་ལུ། ཏེ་འདི་འགྱོ་དགོ་མི་གི་རྒྱུ་མཚན་འདི་ར་ཅིག་ཏེ་ང་བཅས་ར་གི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཡར་ཡོད་པ་ལས་བརྟེན་ཏེ་སྦེ་ཏེ་ཁྱིམ་གྱི་ཁང་གླ་འདི་ཡར་འགྱོཝ་མས་ཟེར། Responding to the concern, Finance Minister Leki Dorji said the government is working with the Royal Monetary Authority and financial institutions to understand why loan interest rates remain high. He said banks and lenders charge higher rates to cover their operating expenses, the risks of borrowers failing to repay loans, and other business costs. འཕྲལ་ཁམས་ཅིག་ཁར་ལུ་ང་བཅས་ཚད་གཞི་དམའ་ཤོས་བསྐྱར་ཞིབ་ཀྱི་སྐབས་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ལག་ལེན་གྱི་རིན་གོང་ཟེར་ཨོ་པ་རེ་ཊིང་ཀོསཊ་དང་སྐྱིན་འགྲུལ་གྱི་དུས་ཐོབ་ཟེར་ ཉེན་ཁ་ཁེ་སྤོགས་ཀྱི་ཚད་གཞི་ཟེར་Credit and Tenor Risk Premium ཨ་ནི་འདི་ཚུ་ཨ་ཙི་དུས་མཐུན་སྦེ་བཟོ་དགོ་པས། ཨ་ནི་འདི་ཚུ་རེ་ཤ་ན་ལའིཛ་འབད་དགོ་པས་ཟེར་ཏེ་ཁོང་གིས་དངུལ་འབྲེལ་ཚོགས་སྡེ་འདི་ཚུ་གཅིག་ཁར་ཁོང་གིས་བསྟུན་གྲོས་འབད་དེ་གིས་སྦེ་ཨ་ནི་འདི་ཚུ་ཡང་ད་ལྟོ་ག་དེ་སྦེ་ཨ་ནི་ཕབ་ཚུགས་ག་རེ་ཤ་ནཱལ་སྦེ་ག་དེ་སྦེ་བཟོ་ཚུགས་ག་ཨ་ནི་འདི་ཚུ་ལཱ་འདི་ཚུ་ཏེ་ཁོང་གིས་འབད་དེ་ཡོད། Currently, commercial lending rates across banks range between 8 and 14%. The central bank sets a minimum lending rate, which acts as the floor rate for lending in the financial sector. The central bank reviews the minimum lending rate, or MLR, every 6 months. It was first introduced in 2016 to promote greater competition among the financial institutions. It serves as a minimum benchmark rate to determine loan interest rates. Following the recent review in March, the authority set the minimum lending rate at 5.7%. The minister said any proposals that could benefit the economy would be further discussed with the central bank. ཨ་ནི་གིས་ཕན་ཐོགས་ནི་མས་ཟེར་བ་ཅིན་འདི་ང་བཅས་མི་རྗེ་ཚོགས་དཔོན་དང་མི་རྗེ་ལྡོག་ཕྱོགས་འགོ་ཁྲིདཔ་ཕྱི་མི་འཐུས་མི་འདི་ཚུ་ག་ར་ཚར་གཅིག་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་དང་དངུལ་རྩིས་ལྷན་ཁག་གིས་སྦེ་གཅིག་ཁར་སྡོད་དེ་གིས་སྦེ་གསལ་ཞུ་འདི་ཚུ་ལེགས་ཤོམ་སྦེ་འབད། ཨ་ནི་གི་ཏེ་ནཱ་བུ་གི་ཏེ་ཀོ་མེན་ཊ་རི་ཏེ་གྲོས་འདུན་ཡོད་རུང་ཡང་ཨ་ནི་ལུ་ཕུལ་སྦེ་ཨ་ནི་འབད་ནི་གི་ད་ལྟོ་ང་བཅས་ཀྱིས་ཨ་ནི་སྦེ་ཞུ་དོ་ཞུ་ནི་ལགས། According to the economist, lower lending rates can stimulate economic growth by making borrowing cheaper for businesses and households. This can encourage investment, increase consumer spending, support private sector growth, and create jobs. However, they say lower rates also carry risks. Increased borrowing can lead to higher inflation, rising household debt, pressure on banks' profitability, and higher imports, which may strain foreign currency reserves. This is Passah, BBS News. As the ongoing Middle East conflict remains highly unpredictable, a national level committee has been formed to monitor the safety and welfare of Bhutanese residing in the Middle East. The Foreign and External Trade Minister shared this at the National Assembly's question hour session. The minister also said contingency and evacuation plans are in place and will be activated if the security situation deteriorates further. The Foreign and External Trade Minister shared that a national coordination committee comprising all relevant agencies is closely monitoring the evolving situation in the Middle East. འབྲེལ་ཡོད་ལས་སྡེ་འདི་ཚུ་ཁག་དྲུག་ནང་ལུ་དབྱེ་སྟེ་གི་ཡོད། ཨ་ནི་འདི་ཚུ་ག་ར་རོགས་ནེ་ཤ་ནཱལ་ཀོ་ཨོར་ཌི་ནེ་ཤཱན་ཀོ་མི་ཊི་ཅིག་འགྱོ་ཞིནམ་ལས་ད་ག་དེམ་ཅིག་སྦེ་འདི་གནས་སྟངས་འདི་སྐྱོ་དྲགས་ཅན་ཅིག་སྦེ་དེ་སྦེ་ལོག་སྟེ་གི་འགྱོ་བ་ཅིན་ད་འབྲུག་པའི་ན་གཞོན་བུཚ་དང་བུམོ་འདི་ཚུ་ལུ་ལོག་སྟེ་གི་འཁྱིད་འོང་ནི་གི་དོན་ལུ་ད་ག་གི་འགན་ཁུར་ག་ཅི་ཨིན་ན་འགན་འཁྲི་ག་ཅི་འབག་ནི་ཨིན་ན་ཨ་ནི་འདི་ཚུ་གསལ་རི་རི་སྦེ་འཁྱིད་དེ་གི། The minister also informed the House that over the past 3 months, 180 Bhutanese from the Middle East have permanently returned to the country. He added that more than 120 are currently on vacation in the country, while 123 others have returned to the Middle East. He further noted that about half of the returnees have already been successfully reintegrated into the job market. 180 གི་ནང་འཁོད་ནང་ལས་ཧ་ལམ་90དེ་ཅིག་འདི་ལ་ལུ་ཁོང་འདི་ཚུ་གཏན་འཇགས་ཀྱི་གཡོག་ནང་ལུ་ནཱ་འཛུལ་ཏེ་གི་ཡོད། ལ་ལུ་ཁག་འབག་གི་གཡོག་ནང་ལུ་འཛུལ་ཏེ་གི་ཡོད་ཟེར་ཞུ་ནི། ལ་ལུ་འདི་སྦྱོང་བརྡར་སི་ཀི་ལིང་པོརོ་གརམ་ནང་ལས་ཕར་ང་བཅས་ཀྱིས་རྒྱབ་སྐྱོར་འབད་དེ་གི་ཡོད་ཟེར་ཞུ་ནི། ལ་ལུ་འདི་ལུ་འདི་ཚོང་ལཱ་དང་གྲོས་སྡེ་འགོ་འདྲེན་འཐབ་ནི་གི་ཚོང་གི་ལཱ་འགོ་འདྲེན་འཐབ་ནི་གི་དོན་ལུ་ཁོང་འདི་ཚུ་ལུ་ལས་རིམ་ནང་ལས་ཕར་བཅའ་མར་གཏོགས་ནི་གི་གོ་སྐབས་འགྱོ་སྟེ་གི་ང་བཅས་ཀྱིས་རྒྱབ་སྐྱོར་འབད་དོ་ཟེར་ཞུ་ནི། He added that the remaining returnees are still exploring job opportunities abroad. Meanwhile, the Radhi Sakteng MP Tashi Tenzin asked if the government is considering halting the overseas employment program amid rising tensions in the Middle East. ནཱ་ལས་ཕར་ད་ལྟོ་མི་ཌལ་ཨིསཊ་ནང་འགྱོ་ནི་གི་ཏེ་ན་གཞོན་འདི་ཚུ་ལུ་ཏེ་ད་གཞུང་གི་ཁ་ཐུག་ལས་ཡང་ཅིན་ད་ལྟོ་ཡང་ཅིན་བཀག་འཛིན་འབད་དེ་ཡོདཔ་ཨིན་ན་གནས་སྐབས་ཅིག་གི་ཏེ་ཡང་ཅིན་བཀག་འཛིན་མ་འབད་བ་ཅིན་ཏེ་འདི་འགྱོ་མི་ཚུ་ལུ་ཏེ་ཉེན་སྲུང་དང་དེ་ལས་ཁོང་ལུ་ཏེ་སྟབས་མ་བདེཝ་ཏེ་མི་ཐོན་ནི་གི་དོན་ལས་གཞུང་གི་ཁ་ཐུག་ལས་ཏེ་སྲིད་བྱུས་དང་ཐབས་ལམ་འདི་ཚུ་ག་ཅི་ར་སྒྲིག་སྟེ་ཡོད་ག་ཟེར། In response, the Industry, Commerce and Employment Minister clarified that the government has not withheld the program. He added that Bhutanese traveling through the scheme continue to receive pre-departure briefings along with guidance on return pathways. ང་བཅས་ར་ཏེ་ད་ཨེམ་པོལོའི་མེནཊ་པོ་ལི་སི་ཏེ་ད་ལཱ་གཡོག་གི་སྲིད་བྱུས་2013ཅན་མ་ཅིག་ཡོད། དེ་དང་ལུ་Regulation on Employment of Bhutanese Overseas ཟེར་ཏེ་ད་ང་བཅས་ཀྱི་ད་རེས་ལེ་ཊེསཊ་འདི་ད་རེས་ང་བཅས་ཀྱིས་སྔོན་མ་2021འདི་ཏེ་ད་བསྐྱར་བཟོ་འབད་དེ་གིས་2026གི་ཅིག་ཏེ་ད་ཆ་འཇོག་གྲུབ་ནི་འབད་དོ། ཨ་ནི་ནང་ལུ་ཁ་གསལ་སྦེ་འབྲུག་མི་ཚུ་གི་ཉེན་སྲུང་ཕྱི་ཁར་བཏང་མི་འདི་ཚུ་གི་ཨེ་ཇེནཊ་ཚུ་ཁོང་གི་འགན་ཁུར་ག་དེ་སྦེ་ཨིན་ན། Currently, more than 7,700 Bhutanese are currently living in Middle East countries, with the majority in Kuwait. The rest are spread across Qatar, the UAE, Bahrain, and Oman. For Tashi Dekar, this is Deki Lhazom for BBS News. In the latest development on the Gelephu-Kokrajhar railway project, the construction works are set to commence early next year. The Prime Minister shared this during the recent Meet the Press session. The Indian government approved the detailed project report, or DPR, last month. The Prime Minister said that during his recent visit to Assam, the state's Chief Minister expressed strong support for the railway link, which has the potential to significantly enhance the movement of people, goods and services, and deepen economic integration between Bhutan and the region. The railway link will be 69 kilometers long. According to Indian media reports, it will include six stations along the route. The rail corridor is expected to be equipped with advanced technology, including artificial intelligence thermal cameras, to ensure the safety of elephants passing through wildlife corridors. The project, estimated to cost around 34.5 billion ngultrum, will be fully funded by the Indian government. Gelephu to Kokrajhar གི་ཏེ་རེལ་ག་རི་གི་ཏེ་གཞི་རྟེན། The construction of the Gelephu-Kokrajhar railway link is set to begin soon. The Government of India approved the detailed project report for the railway link last month. Since the stretch from Kokrajhar to Gelephu lies within the Indian territory, the Indian government was responsible for preparing and approving the DPR. སླབ་དགོ་མི་འདི་ཨ་ནི་ཀོཀ་ར་ཇར་ལས་འགོ་བཙུགས་མི་འདི་དགེ་ལེགས་ཕུག་ཚུན་ཚོད་རྒྱ་གར་གྱི་ས་ཆ་ནང་འབད་དོ་བ། In March 2024, the Memoranda of Understanding for railway links connecting Gelephu with Kokrajhar and Samtse with Banaras in West Bengal were exchanged during India's Prime Minister Narendra Modi's state visit to Bhutan. Tashi Dekar, BBS News. A magnitude 5.5 earthquake that struck near Punakha on 8th June damaged 404 households across Bhutan. According to the Department of Local Governance and Disaster Management, the earthquake damaged homes, schools, health facilities, religious monuments, and public infrastructure. No fatalities were reported, although one person was injured at the construction site in Lhuentse. According to the department's damage assessment report, the earthquake struck at 11:36 PM yesterday, with its epicenter located in Helo Tongjuna Chiwog in Kabisa Gewog. ཏེ་ཨ་ནི་བྱུངམ་འདི་སྤུ་ན་ཁ་རྫོང་གི་འོག་ལུ་མས་ལགས། ཏེ་དེ་ཡང་ཀི་ལོ་མི་ཊར་20གི་འོག་ལུ་མ་ཚད་ཀི་ལོ་མི་ཊར་20། ཨ་ནི་ཀི་ལོ་མི་ཊར་20ལས་ད་ཀི་ལོ་མི་ཊར་50 60འབད་བ་ཅིན་འདི་གནམ་མེད་ས་མེད་ཏེ་བྱེམ་འདི་མི་ཚོརཝ་སྦེ་བརྩིཝ་མས་ཟེར་ཞུ་ནི་ལགས་ཚན་རིག་པ་ཚུ་གིས། ད་ཀི་ལོ་མི་ཊར་30ལས་ཡར་བཏབ་ཨིན་པ་ཅིན་ཀི་ལོ་མི་ཊར་20 ཀི་ལོ་མི་ཊར་15འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་སྦེ་བརྩིཝ་མས་ཟེར་ཞུ་ནི། The report identified Wangdue Phodrang, Punakha and Mongar as the worst affected districts. Wangdue Phodrang recorded the highest number of damaged households, with 88 households reporting minor cracks and other damage. In Punakha, two households sustained major damage, while 73 others reported minor damage. The district also recorded damage to schools and experienced localized power disruptions in some areas. Mongar was another heavily affected district, with 73 households reporting damage. Two farm roads were blocked, while three rural water supply schemes sustained structural damage, disrupting water services in affected communities. Besides residential properties, schools and health facilities in several districts also reported damage. The report further stated that monasteries, lhakhangs and other cultural and religious structures suffered varying degrees of damage. The report also stated that none of the hydropower projects operated by Druk Green Power Corporation, including those under construction, reported any damage from the earthquake. གློག་མེ་ལས་འགུལ། ད་ཨ་ནི་གློག་མེ་ལས་འགུལ་རྐྱབ་ཚར་མི་ཚུ་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། རྐྱབ་མི་གང་ཡོད་མི་ཚུ་ལུ་ཡང་ཏེ་སྐྱོན་ག་ནི་ཡང་མ་རྐྱབ་པས་ཟེར་ཞུ་ནི། གློག་མེ་གི་ཀ་ཆེན་ཚུ་ལགས། ཏེ་ཀ་ཆེན་དང་ཐགཔ་ དེ་ཚུ་ཡང་ཏེ་སྟབས་མ་བདེཝ་ག་ནི་ཡང་མ་བྱུང་པས། བརྒྱུད་འཕྲིན་གྱི་ཀ་ཆེན་ཚུ་ཡང་སྟབས་མ་བདེཝ་ག་ནི་ཡང་མ་བྱུང་པས་ཟེར་ཞུ་ནི། Meanwhile, the National Centre for Hydrology and Meteorology reported no abnormal changes in water levels at Thorthormi Lake or any other glacial lakes in Lunana. Thorthormi Lake in Gasa is one of 17 potentially dangerous glacial lakes. Over the years, Bhutan has invested in lake lowering and risk reduction measures supported by continuous monitoring and early warning systems to safeguard downstream communities. Officials say assessments are continuing as inspection teams verify damage reports from affected areas across the country. News reports show the last major earthquake within the country was a magnitude 6.1 event that struck near Trashigang in 2009. This is Deki Lhazom for BBS News. As the fund for the concessional education loan scheme almost runs out within the first year of its launch, the government is exploring additional funding. The Office of Cabinet Affairs and Strategic Coordination confirmed this with the BBS. Initiated under the Economic Stimulus Program, the scheme is planned to run until 2028. The ESP concessional education loan was launched in July last year, promising 3 years of affordable financing for economically disadvantaged students. Less than 12 months in, it is under strain. Of the 600 million ngultrum allocated for the scheme, around 431 million has already been disbursed. Through two intakes, it covered more than 560 students. Today, only about 169 million ngultrum remains. And if the applications for the third intake are any indication, the demand is not slowing down. Earlier this week, the third intake opened and closed on the same day. The Bank of Bhutan cited an overwhelming response and exhaustion of available funds under the current allocation as the reasons. The application period was originally scheduled to remain open until the end of this month. According to the Office of Cabinet Affairs and Strategic Coordination, the bank received 253 applications on the opening day. The government stepped in after the sudden closure drew public outcry, with students and parents venting frustrations on the bank's social media pages. The application window reopened on Thursday evening, and the bank is now expected to receive more applications. While the government assured additional funding, how much and when is yet to be confirmed. The Cabinet Office says such details will be worked out after the 30th June, once the bank finalizes how much of the remaining fund has actually been approved and sanctioned. As per an earlier BBS report, the average loan disbursed under the scheme so far stands at around 800,000 ngultrum per student. It comes with an annual interest of 4%, and students will have 10 years to repay the loan. The scheme was designed specifically for students from families earning under 500,000 ngultrum. This is Devika Pradhan for BBS News. That is all we have for you this week. Thank you for watching. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Regional Office of Department of Surface Transport in Sarpang informs that the improvement of Darachu Rilongthang along Sarpang Tsirang Primary National Highway will be commenced with commencement of the second package of works from 18 June. Two traffic control points will be in operation. Package 1, blockade Darachu, Package 2, blockade Rilongthang Nunpaning. The travel time between the two blockade location has been planned to be less than 1 hour throughout the construction period. Commuters are therefore carefully plan your travel and ensure that you reach the designated blockade or exit point within the stipulated exit time to avoid being delayed at the subsequent blockade as tabulated below. The Regional Office of Department of Surface Transport in Sarpang appreciates the understanding and cooperation of all road users and regrets any inconvenience caused. Have you pre-booked your Honor 600 series yet? Honor 600 series pre-bookings are still open, giving you the chance to secure your device before the official launch and enjoy exclusive pre-booking benefits. Get cashback of up to Ngultrum 7,000, free Honor accessories, free eSIM activation and 7 GB data every month for 12 months. Visit any TashiCell customer care center, authorized Honor retailer nationwide to reserve yours today. For more information, call 7700 or visit link given below. The Ministry of Agriculture and Livestock informs all individuals holding valid trade license and interested to participate as buyer in Cordyceps Auction 2026 to register themselves with the Department of Agricultural Marketing Cooperatives, Ministry of Agriculture and Livestock, Thimphu. The registration will open from 7 June 2026 to 7 July 2026. The registration forms can be accessed from www.moal.gov.bt and www.damc.gov.bt. For registration and any clarifications, kindly contact the department at 77678959 or 77321957 during office hours. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Department of Industry, Ministry of Industry, Commerce and Employment invites interested promoters, entrepreneurs and businesses to submit project proposals for consideration and promotion through upcoming investment promotion initiatives. Selected proposals will be showcased to potential investors and strategic partners through various investment roadshows, forums, networking events, and investors engagement platforms organized or facilitated by the Department of Industry. These initiatives aims to identify promising and investment-ready projects across sectors and provide project proponents with opportunities to connect with potential investors and business partners. Proponents are encouraged to submit your application online to investbhutan@moice.gov.bt before 31st July 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. The department will review submitted proposals and may shortlist projects based on their viability, investment potentials, readiness, and alignment with national development priorities. For further inquiries, please contact us at 02337623 or 02337624. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, welcome to the English service of BBS News. I'm Sonam Pem and these are the headlines. Their Majesties and royal family members offer prayers and butter lamps for late Thai princess. His Holiness the Je Khenpo confers Tashi Lekdar on seven new senior monastic members of Central Monastic Body. And all set at Kuenselphodrang for month-long sacred empowerment beginning next week. Now the details. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, Her Majesty Queen Mother Tshering Pem Wangchuck, and members of the royal family offered prayers and lit 1,000 butter lamps at Tashi Chozong today for Her Royal Highness Princess Bajrakitiyabha Narendiradevi Bharati of Thailand, who passed away on Thursday. The ceremony was attended by government officials, the Thai community in Bhutan, and officials from the Royal Thai Consulate Office. Special prayers and rituals were held across the country for Her Royal Highness. Her Royal Highness Princess Bajrakitiyabha was the eldest daughter of His Majesty King Maha Vajiralongkorn of Thailand. She had been in King Chulalongkorn Memorial Hospital in Bangkok since December 2022. The late princess was widely admired and respected for her remarkable achievements and her service to the people of Thailand. Her passing is deeply mourned. Bhutan holds its close friendship with Thailand in the highest regard and expresses its deepest condolences to the royal family and people of Thailand. Sonam Wangdi for BBS News. His Holiness the Je Khenpo conferred Tashi Lekdar on the seven newly appointed senior monastic members of the Central Monastic Body at Tashi Chozong today. The appointments include Dratshang Umze, Lamnete of Jakar and Dagana Rabdes, personal tutor to Vairocana Rinpoche, Talo Shedar's principal, and Dechung and Zhung Lampe of Zhung Dratshang. 60-year-old Damche from Gangtey Goenpa was appointed as the Dratshang Umze, the highest-ranking chant master of the Central Monastic Body. He joined the monastic body at the age of 10 and underwent extensive studies in the father and son tantra traditions of the Drukpa lineage. Prior to the appointment, he served as Lop Dechen at Pungthim Dratshang. Likewise, 46-year-old Ngedrup from Paro has been appointed as the Lamnete of Dagana Rabde. He entered monastic life at the age of 12 and pursued higher Buddhist studies at Dodedra Shedra, Sanchekhor Shedra, and Tango Buddhist University. He was serving as the Umze of Tsingy Division at the Pungthim Dratshang for 10 years. Meanwhile, Chimi Ngedrup from Dagana has been appointed as the Lamnete of Jakar Rabde. He joined the central monastic body at the age of 8 and pursued monastic education at Pungthim Dratshang, Nalanda Buddhist Institute, and Tango Buddhist University. He previously served as the principal of Jiji Samten Choling Monastery for 14 years. Similarly, 53-year-old Khenpo Tenzin Chodra from Trongsa has been appointed as the personal tutor to Berotsana Rinpoche. He pursued advanced Buddhist studies in India and later served as principal of Rinchenling Shedra. Likewise, 43-year-old Pema Namgyal from Thimphu is the new principal of Talo Shedra in Punakha. He joined the central monastic body at the age of 10 and later completed advanced studies at Dodedra Shedra and Tango Buddhist University. Before his appointment, he served as a senior lecturer at Dodedra Shedra. 41-year-old Kencho Dorji from Wangdue Phodrang has been appointed as a Drechung of the central monastic body. He started his monastic education at a young age and later pursued higher Buddhist studies at Lekshe Jungni Chedra. Prior to his current appointment, he served as Zhung Lampe within the central monastic body. And 40-year-old Pema Wangdi from Wangdue Phodrang has been appointed as the Zhung Lampe of the central monastic body. He started his monastic education at the age of 11 and pursued advanced Buddhist studies at Lekjung Shedra. Before his appointment, he served as the second Lewe of the Zhung Budre under the central monastic body. All new appointees have completed the 3-year meditation retreat at various religious centers. This is Deki Lhazom for BBS News. Road blockages and flooding at Bhawani Jhora may soon be a thing of the past for residents of Pasakha and Sampheling Gewog in Chhukha. The newly constructed reinforced cement concrete RCC culvert underpass is expected to improve transport efficiency, strengthen regional connectivity, and provide a more reliable route during the monsoon season. The Infrastructure and Transport Minister and the Asian Development Bank's country director inaugurated the much-awaited underpass yesterday. Bhawani Jhora is one of the most flood-prone and geologically challenging areas along the route. During the monsoon, rising water levels often submerge the bridge, disrupting the traffic and posing safety risks to commuters. Ministry officials said the site required extensive planning, engineering expertise, and careful execution of stabilization and flood protection measures due to its complex terrain. There used to be a bridge, but it got covered, so it was challenging. Constructing a bridge would be expensive, so we decided to make an underpass. It was designed in collaboration with officials from Nepal. It has been properly designed and planned, so there is no risk. It is safe. The underpass, spanning 110 meters, is designed to safely channel flood waters and debris during heavy rainfalls. The structure is equipped with 3-meter-high gabion walls above the culvert to prevent debris flows from being diverted towards nearby settlements. The underpass also includes dedicated pedestrians walkways. The structure was constructed at a cost of more than 200 million ngultrum. Construction began in September 2024 and was completed in April this year. For Kinley Dema in Phuentsholing, Namgyal Wangdi, BBS News. For most of us, heavy rain in the monsoon means landslides and blocked roads. But for the people of Yongkola and Tridangbi in Mongar's Saling Gewog, rain has become a lifeline. Heavy rainfall recently damaged their main water source and pipeline, and for now, the rainwater they collect is all that many households have for daily use, including drinking. In Upper Tridangbi and Yongkola, residents now watch the sky each morning, waiting for rain to fill their empty barrels and containers. This has been a routine since their water supply was cut off about a week ago. More than 50 households depend on the supply. Residents try to repair the damage themselves, but without success. We have no other alternatives than to rely on rainwater. There is a spring water nearby, but it is not enough to meet everyone's needs. We tried using old pipes to replace the damaged ones, but they are useless. The rainfall disrupted our water system and caused us difficulties, including our cattle. Access to clean drinking water is our main concern. In some areas, the rain washed away all walking trails. As a result, our cattle can no longer roam freely in search of water. Everyone here is affected and aware of the water scarcity these days. That's why our tenants are not complaining. Nevertheless, it is our responsibility to provide them with basic needs such as water and fetch it in barrels from nearby streams. The community's water management committee has also been searching for an alternative source, but so far has found none. The existing source is quite far and located on a steep terrain. Our water management committee members went to assess the source but could not do it because the area was still eroding with huge rocks covering the site. The reservoir tanks have been washed away as well. We tried to dig a pit to store water near the source, but because of continuous falling boulders and swollen stream, it was not possible. In a community this small, everyone shares the strain, including those renting houses, who now have to haul water for their tenants. Everyone here is affected and aware of the water scarcity these days. That's why our tenants are not complaining. Nevertheless, it is our responsibility to provide them with basic needs such as water and fetch it in barrels from nearby streams. The Gewog administration is aware of the situation. However, the main repair is beyond what it can fund alone. We have been doing everything possible within the Gewog's capacity. Replacing the pipes is the main challenge. We need bigger pipes and cannot afford them. We will have to request the ministry for replacement, and it should be processed through the district's disaster office. This could take time, but we are trying to expedite the procurement. As a temporary intervention, the Gewog office has laid smaller pipes for Thridangbi Primary School and nearby households to draw water from a closer spring water. Since yesterday, water supply to some households have also been restored, although not completely. Meanwhile, for many households, the ordeal of depending on rain and fetching water from nearby sources continues. This dependence has also left them in a quiet contradiction. The same monsoon rain that severed their water supply is now what's keeping their barrels full. For Namgay Wangchuk in Mongar, this is Sonam Yuden for BBS News. With preparations complete, Kuenselphodrang in Thimphu stands ready to host the month-long Kathim Empowerment and Kilchok Dorji Thengwa. His Holiness the Je Khenpo will administer the sacred empowerment beginning Monday. While the organizers are ensuring a smooth experience for thousands of devotees expected to attend, they are also requesting the public to plan ahead, especially for the journey to the site. Preparatory works began a week ago, with authorities focusing on improving facilities and accessibility at the venue. The grounds have been laid out to accommodate around 30,000 devotees. Among the additions are 13 large LED screens placed across the venue for people to follow the proceedings clearly from wherever they are seated. མི་སེར་ཆ་ཁྱབ་ཀྱིས་ཏེ་ད་ང་བཅས་སྐྱབས་རྗེ་རིན་པོ་ཆེ་གི་ཏེ་ཞལ་མཇལ་ཚུགསཔ་སྦེ་ཏེ་དེ་ལས་སྐྱབས་རྗེ་རིན་པོ་ཆེ་གི་ཞལ་མཇལ་ཚུགས་པའི་ས་གོ་ནང་ར་སྡོད་ནི་ཟེར་ཏེ་ས་གོ་ཡང་ཨ་ནི་སྦེ་གདམ་ཁ་རྐྱབ་ཨིན་པས་ཟེར་ཞུ་ནི་སྦེ་ཨིན། ཏེ་ཐུགས་ས་ཆ་བཞེས་མི་དགོ་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་མི་སེར་ག་ར་སྐྱབས་རྗེ་རིན་པོ་ཆེ་རེ་རེ་མི་སེར་རང་རེ་རེ་གི་གདོང་ཁར་ཡོད་དོ་བཟུམ་སྦེ་ང་བཅས་ར་གི་ད་LED་TV་ཟེར་ཞུ་སླབ་ཨིན་པས། ཏེ་ང་བཅས་ར་གི་སི་ཀི་རིན་ཚུ་ཏེ་དེ་ལས་གྱངས་ཁ་ཏེ་དེ་ལས་16་ལྷག་ཙམ་ཅིག་ཨ་ནི་སྦེ་ཏེ་ས་གོ་ཐེམ་ཐེ་ཁ་ལས་བཙུགས་ཏེ་གི་སྦེ་གྲ་སྒྲིག་སྦེ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། Sanitation facilities have also been expanded and improved. More than 100 additional toilets have been built, bringing the total to around 160. Toilets located closer to the venue have been prioritized for elderly devotees to ensure easier and convenient access. བཀའ་དབང་ཞུ་མི་ཆ་ཁྱབ་ཏེ་ཨ་ཙི་རེ་ཏེ་གཟུགས་ལུ་སྟབས་མ་བདེཝ་རེ་ཐོན་ན་ཚ་རེ་ཕོག་སྦེ་འབད་བ་ཅིན་ཏེ་ཨ་ནི་གི་དོན་ལས་ང་བཅས་གསོ་བའི་སྨན་ཁང་གི་ཞབས་ཏོག་ཏེ་ཕྱི་པ་ནང་པ་གཉིས་ཆ་ར་གིས་ཏེ་དེ་ལས་དབུ་སྒོར་ཚུ་ནང་བསྐྱལ་ཏེ་བསྐྱལ་བ་མ་ཚད་དོ་རུང་ཤུལ་སྦེ་ར་ཏེ་སྟབས་མ་བདེཝ་བྱུང་པ་ཅིན་ཏེ་དེ་གི་དོན་ལུ་ཏེ་སྣུམ་འཁོར་ག་རི་ཚུ་ཏེ་ཨེམ་བུ་ལེནསི་ཚུ་ག་ར་གྲ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། Temporary shops and stalls are also being set up around the ground for daily needs of those attending the ceremony. Officials are asking the public to plan their travel. Private vehicles will not be allowed up to the venue. However, they may drop devotees off before 5 a.m. After that, the public is asked to use the designated taxi and bus services to and from Kuensel Phodrang. Prime Minister Tshering Tobgay, on behalf of the people of Bhutan, requested His Holiness to bestow the empowerments. According to the central monastic body, the ceremony includes teachings on impermanence, karma, the importance of practicing the Dharma, and other core Buddhist principles. This is Deki Lhazom for BBS News. Bhutan's mountainous regions are feeling the effects of climate change and a growing waste problem. To help protect the fragile environments, a team of volunteers carried out a cleaning campaign along the Snowman Trek route from Taksimakha in Gasa to Bumthang. With financial support from the Department of Tourism, the team completed the campaign on Wednesday, collecting over 180 sacks of waste. The initiative is part of preparations for the upcoming Snowman Race. Gembo Dorji, founder of Clean Wave, led the campaign with 17 volunteers from various agencies. The team began the 19-day campaign on the 24th of last month. According to Gembo, much of the waste collected consisted of empty beverage bottles and other non-biodegradable items left along the trail. The team also found large amounts of wastes in villages along the route. Transporting the waste was another challenge. The volunteers used around 30 horses to carry supplies and wastes. The waste was then transported to Punakha for proper disposal. ང་བཅས་རྐྱངམ་ཅིག་མེན་པར་སྦེ་ཡར་གཡུས་ཁ་གི་མི་ཚུ་ཡང་རྫོང་ཁག་ཅིག་སྦེ་མགར་ས་རྫོང་ཁག་སྨོ་ལགས། དྲག་ཤོས་རྫོང་བདག་ལུ་ཡར་ལས་སྦེ། We should engage local residents and clean together, as they are the ones living here and using these areas. We can continue conducting cleaning campaigns in the future, but that may create the impression that others will always clean up after them. By involving the community, it helps instill a greater sense of responsibility and ownership towards keeping their environment clean. ཏེ་ང་བཅས་ཁོང་ལུ་བསྟུན་གྲོས་རྐྱབ་ཡར་མར་ཨིནམ་མེནམ་གུ་སླབ་པ་ཅིན་ཏེ་ཨ་ནི་དྲང་ལེགས་ཤོམ་འོང་ནི་མས་མནོ་ཡི་ལགས། He added that Bhutan's reputation as a clean and environmentally conscious country could be at risk if the growing waste problem is not addressed. གཡུས་ཀྱི་ས་ལུ་ཆུ་ཆུང་ཀུ་རེ་འདུག་ལགས། ཆུ་གི་ནང་ཆུ་ཅིག་འབད་ནི་ཡང་ལུ་ན་ན་གི། There's a lot of waste in the villages, even in small streams nearby. For example, there's a stream filled with waste, but we could not clean it this time. However, if we get funding or support from the government, I want to go back and clean it. It was not the same in the past. Now, waste is everywhere. The water is polluted and we have to consume the same water downstream. ཆུ་ཨ་ནཱ་ལས་ལྟག་ལས་ག་ར་རག་རུག་བཀོ་སྦེ་མར་ལས་ཆུ་འཐུང་དགོ་པས་ལགས། The Department of Tourism said it is increasing its focus on the Snowman Trek this year. The department has supported similar cleaning campaigns along the Drukpa Trek route, Dagala Thousand Lake Trek, and several other trekking routes across the country. This financial year, we are focusing and spending more fund along the Snowman Trek. This year, we are organizing the Snowman Race as a part of preparatory for the race. We are organizing as well as we are also conducting the awareness for the people living along the trek routes. Meanwhile, the Lunana Gewog administration says it regularly conducts awareness programs on proper waste management and discourages littering. According to the Gup, residents either burn their waste or bury it to keep the area clean. With additional information from Changa Dorji, this is Devika Pradhan for BBS News. A recap of our main stories. Their Majesties and royal family members offer prayers and butter lamps for late Thai princess. His Holiness the Je Khenpo confers Tashi Lekdor on seven new senior monastic members of Central Monastic Body. And all set at Kuenselphodrang for month-long sacred empowerment beginning next week. In the weather forecast from the National Center for Hydrology and Meteorology, the next three days are expected to be mostly cloudy to cloudy across the country. There is also a possibility of light rainfall in the evening and at night. Isolated places could experience moderate rainfall along the thunderstorms and lightning. That wraps up this bulletin. Keep following bbs.bt or our social media handles for more updates. Thank you for watching. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Regional Office of Department of Surface Transport in Sarpang informs that the improvement of Darachu Rilongthang along Sarpang Tsirang Primary National Highway will be commenced with the commencement of the second package of works from 18 June. Two traffic control points will be in operation. Package 1, blockade Darachu, Package 2, blockade Rilongthang Nunpaning. The travel time between the two blockade locations has been planned to be less than 1 hour throughout the construction period. Commuters are therefore carefully plan your travel and ensure that you reach the designated blockade or exit point within the stipulated exit time to avoid being delayed at the subsequent blockade as stipulated below. The Regional Office of Department of Surface Transport in Sarpang appreciates the understanding and cooperation of all road users and regrets any inconvenience caused. Have you pre-booked your Honor 600 series yet? Honor 600 series pre-bookings are still open, giving you the chance to secure your device before the official launch and enjoy exclusive pre-booking benefits. Get cashback of up to Ngultrum 7,000, free Honor accessories, free eSIM activation and 7 GB data every month for 12 months. Visit any TashiCell customer care center, authorized Honor retailer nationwide to reserve yours today. For more information, call 7700 or visit link given below. The Ministry of Agriculture and Livestock informs all individuals holding valid trade license and interested to participate as buyer in Cordyceps Auction 2026 to register themselves with the Department of Agricultural Marketing Cooperatives, Ministry of Agriculture and Livestock, Thimphu. The registration will open from 7 June 2026 to 7 July 2026. The registration forms can be accessed from www.moal.gov.bt and www.damc.gov.bt. For registration and any clarifications, kindly contact the department at 77678959 or 77321957 during office hours. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Department of Industry, Ministry of Industry, Commerce and Employment invites interested promoters, entrepreneurs and businesses to submit project proposals for consideration and promotion through upcoming investment promotion initiatives. Selected proposals will be showcased to potential investors and strategic partners through various investment roadshows, forums, networking events, and investors engagement platforms organized or facilitated by the Department of Industry. These initiatives aims to identify promising and investment-ready projects across sectors and provide project proponents with opportunities to connect with potential investors and business partners. Proponents are encouraged to submit your application online to investbhutan@moice.gov.bt before 31st July 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. The department will review submitted proposals and may shortlist projects based on their viability, investment potentials, readiness, and alignment with national development priorities. For further inquiries, please contact us at 02337623 or 02337624. Kuzuzang po, you're watching Bhutan This Week, our weekly news magazine program with me, Dikil Hasum. Our top stories this week. His Majesty the King confers honors upon Tit Tar team. Her Majesty the Gyaltsuen graces opening of art exhibition, Her Expression Volume 9. And over 400 households damaged by earthquake, no fatalities reported. His Majesty the King conferred honors upon a team of 21 traditional Tit Tar practitioners from Malaysia, Hong Kong, Indonesia, and Singapore in recognition of their compassionate and selfless service to the people of Bhutan. Master Chris Leong and Master Eric Leong led the team. The team volunteered their time and expertise to provide Tit Tar treatment during the Global Peace Prayers in November 2024 and in commemoration of Her Majesty the Gyaltsuen's 36th birthday, bringing relief and healing to over 1,000 individuals across the two programs. Beyond direct treatment, the team partnered with the Desuung Skilling Program to train Desuups in Tit Tar practice, building lasting capability within Bhutan to continue this healing work. Motivated by genuine friendship and deep affection for Bhutan, the team has pledged to sustain their support into the future. Their service reflects their compassion and selfless giving and has contributed enormously towards strengthening bonds of goodwill between Bhutan and their home nations. Master Chris Leong and Master Eric Leong were conferred the National Order of Merit Gold in recognition of their outstanding leadership in bringing a team of dedicated Tit Tar practitioners to serve the people of Bhutan with skill, compassion, and generosity of spirit. Ko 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 and Mohammed Asrul were awarded the Desuung Pin Bronze in recognition of their dedicated service as instructors under the Desuung Skilling Program. This is Sonam Wangdi for BBS News. Her Majesty the Gyaltsuen graced the inauguration of Her Expression Volume 9 at Vast Bhutan Gallery in Thimphu on 4th June. Her Expression is an annual art exhibition by women dedicated to Her Majesty and celebrates the creativity, voices, and stories of Bhutanese women artists. Her Majesty officially opened the exhibition and viewed the artworks. 73 artists, as young as 6 years old, from across the country contributed their creations. Her Expression was established in 2014 as a platform for women artists to showcase their work. In honor of Her Majesty's 36th birth anniversary, this year's edition has expanded into a month-long festival featuring workshops, talks, demonstrations, and collaborations led by women. Among the many artworks on display is Liberation by Srijan Giri. The artwork uses 106 horseshoes collected from old trade routes in Haa. When moved, the horseshoe creates sounds similar to cargo pony bells. It is dedicated to the many horses that we use as ponies to climb up in the mountains, and we've been using for centuries. But somehow they have been neglected because of modernization. I have managed to collect these horseshoes from this village called Talung in Haa. So it's kind of like a prayer to the lost ones, the ones who have lost their lives and ones who have been domesticated and who have helped us throughout our life. Another artwork by Singye Wangmo from Mongar features four horses of different colors. She says it represents protection from disasters linked to land, water, fire, and wind, and reflects this year's Fire Male Horse Year. འདི་ག་ར་ང་བཅས་བཅའ་མར་གཏོགས་མི་བུམོ་ཙང་ཙང་ཡོད་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་དམིགས་ཡུལ་འདི་ང་གིས་ཁག་གསུམ་སྦེ་བཞག་སྟེ་ཡོད་ལགས། Today, all the participants are only women. It is mainly because the current government's logo is a horse. Secondly, it is the male horse year. Lastly, I have made it to ward off the disasters related to land, water, fire, and wind. ཟེརཝ་ད་ལུ་ང་བཅས་ཀྱིས་ཨ་ནི་ཁོང་གིས་ཨ་ནི་ས་ཆུ་མེ་རླུང་གི་ག་ར་འབད་སྦེ་རླུང་རྟ་གི་ཨ་ནི་བཅང་སྟེ་ཡོད་པ་ལགས། ཏེ་ཨ་ནི་འདི་ཚུ་གིས་སྦེ་ང་བཅས་ར་རླུང་རྟ་འདི་གནམ་མེད་ས་མེད་ང་བཅས་ར་གི་མི་ཚེ་ནང་ལུ་ཁག་ཆེ་བ། Meanwhile, artist Tshering Yuden from Trashigang showcased Five Winds Rising, a handcrafted artwork featuring five horses representing the Lungta or wind horse, an important symbol in Bhutanese culture. Created during the female horse year, the artwork reflects the artist's personal connection and devotion while conveying wishes for peace, happiness, and prosperity for all beings. འདི་ཅིག་ཏེ་ལོ་རྟགས་ཀྱི་ལོ་རྟགས་འབད་ནི་འདི་གིས་དེ་ལས་ངེ་གི་ལོ་ནང་ཡང་ This year is the fire male horse year, and the horse is my birth animal. It took some time, but knowing that this was a good platform for the artists, especially us women, I made it with excitement and joy. དེ་ལས་གོ་སྐབས་བཟངམ་ཅིག་མེད་ཟེར་མནོ་སྟེ་དེ་རྩ་འགེངས་ཏེ་དེ་སེམས་དགའ་སྦེ་གོ་སྐབས་བཟངམ་ཅིག་མེད་ཟེར་མནོ་སྟེ་ཞུ་སོ་ཟེར་ཞུ་ནི་ལགས། The festival also includes art stalls and craft demonstrations at Tarayana Park, where women artists, artisans, and creative entrepreneurs are showcasing their creations. Her expression is all women artists ki and is the main highlight of the Lungta Art Festival. And her expression, the artists were given the theme Untangled. And so how we, you know, our human emotions, we are all tangled up as we grow up. We are cluttered with sensations, emotions, and this was something that we wanted the women to bring out, how to untangle it and how to bring out our pure goodness. At the end of the day, it's about the pure goodness that we all have inside. According to the organizers, the festival aims to promote women's participation in the arts and creative industries. Her Expression, Volume 9, is a part of the year-long Lungta Art Festival 2026 by VAST Bhutan, dedicated to Lungta or wind horse, coinciding with the Year of the Horse. The exhibition will remain open to public until 4th July. For Namgay Wangdi, this is Deki Lhazom for BBS News. The government launched the Third Child Plus program to mark the birthday of Her Majesty the Gyaltsuen. Under the program, families will receive 10,000 ngultrum monthly for each third and subsequent child until the child reaches the age of 3. Children born before today who are the third or subsequent child in the family and have not yet turned 3 will also be eligible for the support. According to a news release, an eligible child is any living biological child who is the third or later child and holds Bhutanese citizenship. A child's birth order will remain unchanged in cases of remarriage, separation, or divorce. According to the Prime Minister's office, the initiative aims to address the country's declining birth rate and aging population. As anticipation builds for the historic raising of 108 Jangchub Chortens on 1st November at GMC, the public can also take part by offering inner relics or zung to be placed within the stupas. In Buddhist tradition, stupa is much more than a monument. Its spiritual power comes from the sacred contents within, inner relics or zung. The Central Monastic Body is currently preparing the inner relics for the 108 Jangchub Chortens, a sacred project initiated by His Majesty the King. Inner relics or zung are sacred texts, mantras, and symbolic items placed inside stupas, statues, and amulet boxes. Only then a stupa is believed to be bestowed the power. According to the central monastic body, zung are considered the life force of the religious object, transforming it from a mere piece of art into a living entity that radiates spiritual blessings. Regarding the inner relics or zung, there is a long-standing tradition of enshrining sacred relics, including the Yeshe Sempa. For the 108 project, we are likewise preparing 108 Yeshe Sempas and 108 sets of relics to be enshrined, enhancing the sacredness and spiritual significance. The central monastic body has entrusted the preparation of zung to the zung གི་སློབ་དཔོན་and the consecration of zung to Drupde སློབ་དཔོན། The central monastic body will soon launch a project to coordinate the collection of zung from the public. For people as well, this will be an opportunity, as some may wish to offer their family heirlooms as prayers for their deceased parents. To facilitate this, we will develop a project to provide guidance on whom to contact and what kinds of zungs may be offered. We will soon make an announcement. As preparations continue, the invitation to offer sacred relics provides another meaningful opportunity for the public to participate in a project that seeks to create enduring monuments of peace and compassion for the world. For Sangay Chezom, this is Kinley Bidha for BBS News. The government is exploring ways to reduce lending rates and make credit more affordable for borrowers. Although the Royal Monetary Authority lowered the minimum lending rate, or MLR, from 6.11% to 5.7% in March, banks continued to lend at an average rate of around 11%. Finance Minister Leki Dorji shared the update during the question hour session in the National Assembly. The Radhi Sakteng MP asked whether the government has begun reviewing lending rates in consultation with the Royal Monetary Authority and financial institutions. According to the MP, the average lending rate in Bhutan is about 11%, while savings deposits earn an average interest rate of 4.55%, leaving a spread of 6.45 percentage points. ད་ལྟོ་གི་གནས་ཚད་བཟུམ་ཅིག་འབད་བ་ཅིན་བརྒྱ་ཆ་ཏེ་51་དེ་ཅིག་གིས་སོ་ནམ་པ་གི་ཏེ་སྐྱིན་འགྲུལ་དེ་ལོག་བཏབ་མ་ཚུགས་པའི་ཨེན་པི་ཨེལ་ཟེརཝ་མས་ལགས། ད་ཨ་ནི་བཟུམ་གྱི་གནས་སྟངས་ཡང་འདུག་ཟེར་ཞུ་ནི་སྦེ། དེ་ལས་གནས་སྟངས་ཅིག་ང་བཅས་ར་ག་ཅི་འདུག་ཟེར་བ་ཅིན་ད་ཁྱིམ་གྱི་ཁང་གླ་ལས་ད་ཅིག་སོང་པ་ཅིན་ཏེ་ཁྱིམ་གྱི་ཁང་གླ་གནམ་མེད་ས་མེད་ཡར་མཐོ་དྲགས་སྦེ་རྒྱལ་ཁབ་ནང་ལུ། ཏེ་འདི་འགྱོ་དགོ་མི་གི་རྒྱུ་མཚན་འདི་ར་ཅིག་ཏེ་ང་བཅས་ར་གི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཡར་ཡོད་པ་ལས་བརྟེན་ཏེ་སྦེ་ཏེ་ཁྱིམ་གྱི་ཁང་གླ་འདི་ཡར་འགྱོཝ་མས་ཟེར། Responding to the concern, Finance Minister Leki Dorji said the government is working with the Royal Monetary Authority and financial institutions to understand why loan interest rates remain high. He said banks and lenders charge higher rates to cover their operating expenses, the risks of borrowers failing to repay loans, and other business costs. འཕྲལ་ཁམས་ཅིག་ཁར་ལུ་ང་བཅས་ཚད་གཞི་དམའ་ཤོས་བསྐྱར་ཞིབ་ཀྱི་སྐབས་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ལག་ལེན་གྱི་རིན་གོང་ཟེར་ཨོ་པ་རེ་ཊིང་ཀོསཊ་དང་སྐྱིན་འགྲུལ་གྱི་དུས་ཐོབ་ཟེར་ཉེན་ཁ་ཁེ་སྤོགས་ཀྱི་ཚད་གཞི་ཟེར་ credit and tenor risk premium ཨ་ནི་འདི་ཚུ་ཨ་ཙི་དུས་མཐུན་སྦེ་བཟོ་དགོ་པས། ཨ་ནི་འདི་ཚུ་རེ་ཤ་ན་ལའིཛ་འབད་དགོ་པས་ཟེར་ཏེ་ཁོང་གིས་དངུལ་འབྲེལ་ཚོགས་སྡེ་འདི་ཚུ་གཅིག་ཁར་ཁོང་གིས་བསྟུན་གྲོས་འབད་དེ་གིས་སྦེ་ཨ་ནི་འདི་ཚུ་ཡང་ད་ལྟོ་ག་དེ་སྦེ་ཨ་ནི་ཕབ་ཚུགས་ག་རེ་ཤ་ནཱལ་སྦེ་ག་དེ་སྦེ་བཟོ་ཚུགས་ག་ཨ་ནི་འདི་ཚུ་ལཱ་འདི་ཚུ་ཏེ་ཁོང་གིས་འབད་དེ་ཡོད། Currently, commercial lending rates across banks range between 8 and 14%. The central bank sets a minimum lending rate, which acts as the floor rate for lending in the financial sector. The central bank reviews the minimum lending rate, or MLR, every 6 months. It was first introduced in 2016 to promote greater competition among the financial institutions. It serves as a minimum benchmark rate to determine loan interest rates. Following the recent review in March, the authority set the minimum lending rate at 5.7%. The minister said any proposals that could benefit the economy would be further discussed with the central bank. ཨ་ནི་གིས་ཕན་ཐོགས་ནི་མས་ཟེར་བ་ཅིན་འདི་ང་བཅས་མི་རྗེ་ཚོགས་དཔོན་དང་མི་རྗེ་ལྡོག་ཕྱོགས་འགོ་ཁྲིདཔ་ཕྱི་མི་འཐུས་མི་འདི་ཚུ་ག་ར་ཚར་གཅིག་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་དང་དངུལ་རྩིས་ལྷན་ཁག་གིས་སྦེ་གཅིག་ཁར་འདུས་ཏེ་གིས་སྦེ་གསལ་ཞུ་འདི་ཚུ་ལེགས་ཤོམ་སྦེ་འབད། ཨ་ནི་གི་ཏེ་ནཱ་བུ་གི་ཏེ་ཀོ་མེན་ཊ་རི་ཏེ་གྲོས་འདུན་ཡོད་རུང་ཡང་ཨ་ནི་ལུ་ཕུལ་སྦེ་ཨ་ནི་འབད་ནི་གི་ད་ལྟོ་ང་བཅས་ཀྱིས་ཨ་ནི་སྦེ་ཞུ་དོ་ཞུ་ནི་ལགས། According to the economist, lower lending rates can stimulate economic growth by making borrowing cheaper for businesses and households. This can encourage investment, increase consumer spending, support private sector growth, and create jobs. However, they say lower rates also carry risks. Increased borrowing can lead to higher inflation, rising household debt, pressure on banks' profitability, and higher imports, which may strain foreign currency reserves. This is Passah, BBS News. As the ongoing Middle East conflict remains highly unpredictable, a national level committee has been formed to monitor the safety and welfare of Bhutanese residing in the Middle East. The Foreign and External Trade Minister shared this at the National Assembly's question hour session. The minister also said contingency and evacuation plans are in place and will be activated if the security situation deteriorates further. The Foreign and External Trade Minister shared that a national coordination committee comprising all relevant agencies is closely monitoring the evolving situation in the Middle East. འབྲེལ་ཡོད་ལས་སྡེ་འདི་ཚུ་ཁག་དྲུག་ནང་ལུ་དབྱེ་སྟེ་གི་ཡོད། ཨ་ནི་འདི་ཚུ་ག་ར་རོགས་ནེ་ཤ་ནཱལ་ཀོ་ཨོརޑི་ནེ་ཤཱན་ཀོ་མི་ཊི་ཅིག་འགྱོ་ཞིནམ་ལས་ད་ག་དེམ་ཅིག་སྦེ་འདི་གནས་སྟངས་འདི་སྐྱོ་དྲགས་ཅན་ཅིག་སྦེ་དེ་སྦེ་ལོག་སྟེ་གི་འགྱོ་བ་ཅིན་ད་འབྲུག་པའི་ན་གཞོན་བུཚ་དང་བུམོ་འདི་ཚུ་ལུ་ལོག་སྟེ་གི་འཁྱིད་འོང་ནི་གི་དོན་ལུ་ད་ག་གིས་འགན་ཁུར་ག་ཅི་ཨིན་ན་འགན་འཁྲི་ག་ཅི་འབག་ནི་ཨིན་ན་ཨ་ནི་འདི་ཚུ་གསལ་རི་རི་སྦེ་འཁྱིད་དེ་གི། The minister also informed the House that over the past 3 months, 180 Bhutanese from the Middle East have permanently returned to the country. He added that more than 120 are currently on vacation in the country, while 123 others have returned to the Middle East. He further noted that about half of the returnees have already been successfully reintegrated into the job market. 180 གི་ནང་འཁོད་ནང་ལས་ཧ་ལམ་90་དེ་ཅིག་འདི་ལ་ལུ་ཁོང་འདི་ཚུ་གཏན་འཇགས་ཀྱི་གཡོག་ནང་ལུ་ནཱ་འཛུལ་ཏེ་གི་ཡོད། ལ་ལུ་ཁག་འབག་གི་གཡོག་ནང་ལུ་འཛུལ་ཏེ་གི་ཡོད་ཟེར་ཞུ་ནི། ལ་ལུ་འདི་སྦྱོང་བརྡར་སི་ཀི་ལིང་པོརོ་གརམ་ནང་ལས་ཕར་ང་བཅས་ཀྱིས་རྒྱབ་སྐྱོར་འབད་དེ་གི་ཡོད་ཟེར་ཞུ་ནི། ལ་ལུ་འདི་ལུ་འདི་ཚོང་ལཱ་དང་གྲོས་སྡེ་འགོ་འདྲེན་འཐབ་ནི་གི་ཚོང་གི་ལཱ་འགོ་འདྲེན་འཐབ་ནི་གི་དོན་ལུ་ཁོང་འདི་ཚུ་ལུ་ལས་རིམ་ནང་ལས་ཕར་བཅའ་མར་གཏོགས་ནི་གི་གོ་སྐབས་འགྱོ་སྟེ་གི་ང་བཅས་ཀྱིས་རྒྱབ་སྐྱོར་འབད་དོ་ཟེར་ཞུ་ནི། He added that the remaining returnees are still exploring job opportunities abroad. Meanwhile, the Radhi Sakteng MP Tashi Tenzin asked if the government is considering halting the overseas employment program amid rising tensions in the Middle East. ནཱ་ལས་ཕར་ད་ལྟོ་མི་ཌལ་ཨིསཊ་ནང་འགྱོ་ནི་གི་ཏེ་ན་གཞོན་འདི་ཚུ་ལུ་ཏེ་ད་གཞུང་གི་ཁ་ཐུག་ལས་ཡང་ཅིན་ད་ལྟོ་ཡང་ཅིན་བཀག་འཛིན་འབད་དེ་ཡོདཔ་ཨིན་ན་གནས་སྐབས་ཅིག་གི་ཏེ་ཡང་ཅིན་བཀག་འཛིན་མ་འབད་བ་ཅིན་ཏེ་འདི་འགྱོ་མི་ཚུ་ལུ་ཏེ་ཉེན་སྲུང་དང་དེ་ལས་ཁོང་ལུ་ཏེ་སྟབས་མ་བདེཝ་ཏེ་མི་ཐོན་ནི་གི་དོན་ལས་གཞུང་གི་ཁ་ཐུག་ལས་ཏེ་སྲིད་བྱུས་དང་ཐབས་ལམ་འདི་ཚུ་ག་ཅི་ར་སྒྲིག་སྟེ་ཡོད་ག་ཟེར། In response, the Industry, Commerce and Employment Minister clarified that the government has not withheld the program. He added that Bhutanese traveling through the scheme continue to receive pre-departure briefings along with guidance on return pathways. ང་བཅས་ར་ཏེ་ད་ཨེམ་པོལོའི་མེནཊ་པོ་ལི་སི་ཏེ་ད་ལཱ་གཡོག་གི་སྲིད་བྱུས་2013་ཅན་མ་ཅིག་ཡོད། དེ་དང་ལུ་Regulation on Employment of Bhutanese Overseas ཟེར་ཏེ་ད་ང་བཅས་ཀྱི་ད་རེས་ལེ་ཊེསཊ་འདི་ད་རེས་ང་བཅས་ཀྱིས་སྔོན་མ་2021་འདི་ཏེ་ད་བསྐྱར་བཟོ་འབད་དེ་གིས་2026་གི་ཅིག་ཏེ་ད་ཆ་འཇོག་གྲུབ་ནི་འབད་དོ། ཨ་ནི་ནང་ལུ་ཁ་གསལ་སྦེ་འབྲུག་མི་ཚུ་གི་ཉེན་སྲུང་ཕྱི་ཁར་བཏང་མི་འདི་ཚུ་གི་ཨེ་ཇེནཊ་ཚུ་ཁོང་གི་འགན་ཁུར་ག་དེ་སྦེ་ཨིན་ན། Currently, more than 7,700 Bhutanese are currently living in Middle East countries, with the majority in Kuwait. The rest are spread across Qatar, the UAE, Bahrain, and Oman. For Tashi Dekar, this is Deki Lhazom for BBS News. In the latest development on the Gelephu-Kokrajhar railway project, the construction works are set to commence early next year. The Prime Minister shared this during the recent Meet the Press session. The Indian government approved the detailed project report, or DPR, last month. The Prime Minister said that during his recent visit to Assam, the state's Chief Minister expressed strong support for the railway link, which has the potential to significantly enhance the movement of people, goods and services, and deepen economic integration between Bhutan and the region. The railway link will be 69 kilometers long. According to Indian media reports, it will include six stations along the route. The rail corridor is expected to be equipped with advanced technology, including artificial intelligence thermal cameras, to ensure the safety of elephants passing through wildlife corridors. The project, estimated to cost around 34.5 billion ngultrum, will be fully funded by the Indian government. Gelephu to Kokrajhar གི་ཏེ་རེལ་ག་རི་གི་ཏེ་གཞི་རྟེན། The construction of the Gelephu-Kokrajhar railway link is set to begin soon. The Government of India approved the detailed project report for the railway link last month. Since the stretch from Kokrajhar to Gelephu lies within the Indian territory, the Indian government was responsible for preparing and approving the DPR. སླབ་དགོ་མི་འདི་ཨ་ནི་ཀོ་ཀྲ་ཇར་ལས་འགོ་བཙུགས་མི་འདི་དགེ་ལེགས་ཕུག་ཚུན་ཚོད་རྒྱ་གར་གྱི་ས་ཆ་ནང་འབད་དོ་བ། In March 2024, the Memoranda of Understanding for railway links connecting Gelephu with Kokrajhar and Samtse with Banaras in West Bengal were exchanged during India's Prime Minister Narendra Modi's state visit to Bhutan. Tashi Dekar, BBS News. A magnitude 5.5 earthquake that struck near Punakha on 8th June damaged 404 households across Bhutan. According to the Department of Local Governance and Disaster Management, the earthquake damaged homes, schools, health facilities, religious monuments, and public infrastructure. No fatalities were reported, although one person was injured at the construction site in Lhuentse. According to the department's damage assessment report, the earthquake struck at 11:36 PM yesterday, with its epicenter located in Helu Tongjuna Gewog in Kabisa Gewog. ཏེ་ཨ་ནི་བྱུང་ས་འདི་སྤུ་ན་ཁ་རྫོང་གི་འོག་ལུ་མས་ལགས། ཏེ་དེ་ཡང་ཀི་ལོ་མི་ཊར་20གི་འོག་ལུ་མ་ཚད་ཀི་ལོ་མི་ཊར་20། ཨ་ནི་ཀི་ལོ་མི་ཊར་20ལས་ད་ཀི་ལོ་མི་ཊར་50 60འབད་བ་ཅིན་འདི་གནམ་མེད་ས་མེད་ཏེ་བྱེམ་འདི་མི་ཚོརཝ་སྦེ་བརྩིཝ་མས་ཟེར་ཞུ་ནི་ལགས་ཚན་རིག་པ་ཚུ་གིས། ད་ཀི་ལོ་མི་ཊར་30ལས་ཡར་བཏབ་ཨིན་པ་ཅིན་ཀི་ལོ་མི་ཊར་20 ཀི་ལོ་མི་ཊར་15འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་སྦེ་བརྩིཝ་མས་ཟེར་ཞུ་ནི། The report identified Wangdue Phodrang, Punakha and Mongar as the worst affected districts. Wangdue Phodrang recorded the highest number of damaged households, with 88 households reporting minor cracks and other damage. In Punakha, two households sustained major damage, while 73 others reported minor damage. The district also recorded damage to schools and experienced localized power disruptions in some areas. Mongar was another heavily affected district, with 73 households reporting damage. Two farm roads were blocked, while three rural water supply schemes sustained structural damage, disrupting water services in affected communities. Besides residential properties, schools and health facilities in several districts also reported damage. The report further stated that monasteries, lhakhangs and other cultural and religious structures suffered varying degrees of damage. The report also stated that none of the hydropower projects operated by Druk Green Power Corporation, including those under construction, reported any damage from the earthquake. གློག་མེ་ལས་འགུལ། ད་ཨ་ནི་གློག་མེ་ལས་འགུལ་རྐྱབ་ཚར་མི་ཚུ་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། རྐྱབ་མི་གང་ཡོད་མི་ཚུ་ལུ་ཡང་ཏེ་སྐྱོན་ག་ནི་ཡང་མ་རྐྱབ་པས་ཟེར་ཞུ་ནི། གློག་མེ་གི་ཀ་ཆེན་ཚུ་ལགས། ཏེ་ཀ་ཆེན་དང་ཐགཔ་འདི་ཚུ་ཡང་ཏེ་སྟབས་མ་བདེཝ་ག་ནི་ཡང་མ་བྱུང་མས། བརྒྱུད་འཕྲིན་གྱི་ཀ་ཆེན་ཚུ་ཡང་སྟབས་མ་བདེཝ་ག་ནི་ཡང་མ་བྱུང་པས་ཟེར་ཞུ་ནི། Meanwhile, the National Centre for Hydrology and Meteorology reported no abnormal changes in water levels at Thorthormi Lake or any other glacial lakes in Lunana. Thorthormi Lake in Gasa is one of 17 potentially dangerous glacial lakes. Over the years, Bhutan has invested in lake lowering and risk reduction measures, supported by continuous monitoring and early warning systems to safeguard downstream communities. Officials say assessments are continuing as inspection teams verify damage reports from affected areas across the country. News reports show the last major earthquake within the country was a magnitude 6.1 event that struck near Trashigang in 2009. This is Deki Lhazom for BBS News. As the fund for the concessional education loan scheme almost runs out within the first year of its launch, the government is exploring additional funding. The Office of Cabinet Affairs and Strategic Coordination confirmed this with the BBS. Initiated under the Economic Stimulus Program, the scheme is planned to run until 2028. The ESP concessional education loan was launched in July last year, promising 3 years of affordable financing for economically disadvantaged students. Less than 12 months in, it is under strain. Of the 600 million ngultrum allocated for the scheme, around 431 million has already been disbursed. Through two intakes, it covered more than 560 students. Today, only about 169 million ngultrum remains. And if the applications for the third intake are any indication, the demand is not slowing down. Earlier this week, the third intake opened and closed on the same day. The Bank of Bhutan cited an overwhelming response and exhaustion of available funds under the current allocation as the reasons. The application period was originally scheduled to remain open until the end of this month. According to the Office of Cabinet Affairs and Strategic Coordination, the bank received 253 applications on the opening day. The government stepped in after the sudden closure drew public outcry, with students and parents venting frustrations on the bank's social media pages. The application window reopened on Thursday evening, and the bank is now expected to receive more applications. While the government assured additional funding, how much and when is yet to be confirmed. The Cabinet Office says such details will be worked out after the 30th June, once the bank finalizes how much of the remaining fund has actually been approved and sanctioned. As per an earlier BBS report, the average loan disbursed under the scheme so far stands at around 800,000 ngultrum per student. It comes with an annual interest of 4%, and students will have 10 years to repay the loan. The scheme was designed specifically for students from families earning under 500,000 ngultrum. This is Devika Pradhan for BBS News. That is all we have for you this week. Thank you for watching. The Bhutan Telecom Limited announces vacancy for the post of a driver. Interested applicants may submit their applications online via https://erecruit.bt.bt within 23rd of June 2026 before 4 p.m. For details, please contact Human Resource and Admin Section, Corporate Support Service Division at 02343434 or 4033 during office hours. The Royal Bhutan Army announces the availability of 225 male and 50 female vacancy for recruitment into RBA for 82nd batch male recruits and 6th batch female recruits. Interested candidates should report to the following recruitment center for preliminary selection. The details of the recruitment center, catchment areas, reporting time and contact person is tabulated as under. This recruitment center will ensure and inform all the selected candidates to move to military training center on own arrangement. The date report will be intimated by the recruitment center committee. Final selection and medical tests at military training center will be carried out. For further clarification or queries, contact focal officer of the respective recruitment center or AHQ RSO office at 17799227. The Samtse College of Education announces vacancy for the post of one Senior ICT Officer, ICT Officer or Assistant ICT Officer, one Counsellor and one Assistant Liaison Officer. Interested candidates fulfilling the required eligibility criteria may apply via the online portal ims.rub.edu.bt within 28th of June 2026 before 5 PM. For further information, please log on to www.sce.edu.bt or call 05365274. The Bhutan Telecom Limited invites e-tenders for the construction of chain link at Yaksa RCP under Paro PC. Interested bidders are requested to submit their tenders online on June 25th, 2026, before 12 noon, and it will be opened on the same day at 2:30 PM. For further details, please visit www.tender.bt or call 17728180. The Ministry of Agriculture and Livestock notifies the general public of a confirmed outbreak of highly pathogenic avian influenza H5N1, commonly known as bird flu, at Tashpoktor in Rabdolling village under Dewathang Gewog, Samdrup Jongkhar. The HPAI outbreak was detected in a poultry farm and was confirmed through RT-PCR on 12th June 2026 at the National Center for Animal Health. HPAI is a highly contagious viral disease in domestic poultry as well as wild birds. The disease causes high mortality in domestic poultry. Although HPAI is primarily a disease of birds, it can also infect mammals, including humans, producing a range of mild to severe respiratory and gastrointestinal symptoms. The general public is requested to refrain from illegal import of live chickens, chicken products, and table eggs. All poultry farmers across the country are also advised to step up their farm biosecurity to prevent HPAI infection in their farms and immediately report any sickness or deaths in poultry birds, as well as sightings of dead waterfowls or wild birds, to the nearest office of the Department of Livestock or Bhutan Food and Drug Authority, or through the hotline numbers 1224 and 1555. Any person found not adhering to this notification shall be firmly dealt in accordance with the relevant laws of the country. The Kathi Committee informs all devotees that preparation and seating arrangement works are currently underway at Kuensel Phodang. It is observed that some individuals are occupying or reserving seats while the setup is still in progress, which is causing inconvenience to the workers and disrupting the preparation. They assure everyone that adequate seating arrangements are being made to accommodate all attendees. Therefore, reserving, marking, or pre-occupying seats in advance is kindly not permitted. They respectfully request all devotees to refrain from occupying seats until the preparation works has been completed and the venue is officially open for seating. Please also note that the Kathi and Kawang will commence on 15th of June 2026, corresponding to the 30th day of the fourth lunar month. They sincerely appreciate your understanding, patience, and cooperation, and thank you for your continued support in ensuring the smooth and orderly conduct of this sacred event. The Druk Air Corporation Limited announces vacancy for one Associate HR Officer. Interested Bhutanese candidates who have the required eligibility criteria may apply through the HR and Administration section, Druk Air Corporation Limited, Paro Town, with duly filled Druk Air employment application form along with relevant documents within 26th June 2026 before 5 PM. For further information on eligibility criteria, required documents and other important details of the position, please see Druk Air website www.drukair.com.bt. The Jigme Namgyel Engineering College announces the graduation of the first cohort of the Diploma in Multimedia and Animation on 20th June 2026. DMA graduates are equipped with industry-relevant skills in graphic design, animation, visual effects, photography, videography, and digital media production. They are well prepared to contribute to the creative media, marketing, communication, and digital content industries. Employers seeking talented and creative professionals are invited to participate in the campus recruitment For further information, please call 17824195 during office hours. Address the misuse of closed work accounts. Finance Minister Lekey Dorji shared this during the joint sitting of Parliament yesterday. According to the Royal Audit Authority's annual audit report 2024 to 2025, some agencies have been placing funds for incomplete or unstarted projects under closed work accounts, which are meant only for completed projects. This practice allows agencies to avoid returning unspent funds to the government at the end of the fiscal year. Members of Parliament raised concerns about delayed fund disbursement, project implementation, and staff shortages, especially in gewogs, which contribute to the problem. The Public Accounts Committee recommended a comprehensive review of the existing rules on closed work accounts and stronger monitoring to prevent misuse. The House directed the Finance Ministry to submit an action taken report on regulating closed work accounts during the winter session of Parliament. The Public Accounts Committee has said that the Bhutan Integrated Taxation System, or BITS 1.0, led to wasteful and avoidable public spending due to weaknesses in planning, procurement, and implementation. Presenting findings during yesterday's joint sitting of Parliament, the committee referred to the Royal Audit Authority's special audit, which found serious lapses in how the project was managed. The Finance Ministry has launched BITS to modernize tax administration and support the goods and services